པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ནང་ལུ་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་དེ་སྦེ་ཡིག་ཚང་བཙུགས་དགོ་མི་འདི་ཡང་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་རྒྱལ་ཁབ་ནང་ལུ་གོ་སྐབས་ག་ཅི་བཟུམ་ར་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་ཐབས་ལུ་ཨིན་ཟེར་གསུངས་ཡི། བློན་ཆེན་གྱིས་གསུངས་མི་ནང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡོད་པའི་ཡིག་ཚང་འདི་གིས་རྒྱལ་ཁབ་ནང་མ་རྩ་གཞི་བཙུགས་དང་ཚོང་ལས་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་བྱིན་ནི་ཨིནམ་མ་ཚད་གཡོག་གི་གོ་སྐབས་ཚུ་གི་སྐོར་ལས་ཡང་ཁ་གསལ་ཚུ་བྱིན་འོང་ཟེར་ཨིན་མས། ཏེ་ལག་གཡོག་དང་ཚོང་འབྲེལ་ལས་ཁུངས་ཀྱི་འོག་ལུ་ཨིན་མི་ལག་གཡོག་ཞབས་ཏོག་ལས་ཚན་ནང་ Reintegration Program Desk ཟེར་སླབ་མི་ཡིག་ཚང་འདི་གིས་ད་རེས་རྒྱལ་ཁབ་ནང་ལོག་ནི་དང་འདོད་ཡོད་མི་ཚུ་ཐོ་བཀོད་འབད་སའི་ཡོངས་འབྲེལ་གྱི་བརྒྱུད་ལམ་ཅིག་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ཡིག་ཚང་འདི་གིས་ཚོང་ལས་གོ་སྐབས་ཚུ་གི་སྐོར་ལས་བརྡ་དོན་དང་ཁ་གསལ་ཚུ་བྱིན་ནི་ཨིནམ་མ་ཚད་ཧེ་མ་ཁོང་ར་ནཱ་ལས་འགྱོ་བའི་སྒང་གི་གཡོག་ནང་ལོག་གཟིགས་དགོ་མནོ་རུང་ཆ་རོགས་འབད་འོང་ཟེར་ཨིན་མས། ད་རུང་བློན་ཆེན་གྱིས་ཡིག་ཚང་འདི་གིས་ཕྱི་རྒྱལ་ལས་ལོག་མི་ཚུ་ལུ་ཆ་རོགས་འབད་ནི་ཨིན་རུང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ར་སྡོད་མི་ཚུ་ལུ་གཙོ་རིམ་བཟུང་འོང་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་ནང་ན་གཞོན་གཡོག་མེད་མི་ལེ་ཤ་ར་ཡོདཔ་ལས་དེ་ཚུ་ལུ་སྦྱོང་བརྡར་བྱིན་ཞིནམ་ལས་གཡོག་གི་གོ་སྐབས་དང་ཡང་ཅིན་ཁོང་རའི་ཚོང་ལཱ་འགོ་བཙུགས་ནིའི་དོན་ལུ་སྐྱིན་འགྲུལ་དང་བསླབ་སྟོན་གྱི་རྒྱབ་སྐྱོར་ཚུ་བྱིན་དགོ་ཟེར་ཨིན་མས། བློན་ཆེན་གྱིས་རྒྱལ་ཁབ་ནང་ལོག་འོང་ནི་དང་འདོད་ཡོད་མི་ཚུ་གི་དོན་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ནི་ཨིན་པའི་སྐོར་ལས་ཧེ་མའི་ཟླཝ་ནང་གནས་ཚུལ་ཞལ་འཛོམས་ཐེངས་གསུམ་པ་ཚོགས་པའི་སྐབས་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མགྱོགས་པ་ར་ཕྱི་རྒྱལ་གྱི་ལྟ་བཤལཔ་ཚུ་རྒྱ་གར་ཨ་སམ་གྱི་དྷ་རང་ག་རྒྱལ་སྲུང་བརྒྱུད་དེ་བསམ་གྲུབ་ལྗོངས་མཁར་ལུ་འོང་ཚུགས་ནི་ཨིན་མས། ཏེ་རྒྱ་གར་གཞུང་གིས་དྷ་རང་ག་གི་རྒྱལ་སྲུང་འདི་ཕྱི་རྒྱལ་གྱི་མི་ཚུ་གི་དོན་ལུ་ཡང་ལག་ལེན་འཐབ་ནི་ཨིན་པའི་ཆ་འཇོག་གནང་ནུག། དེ་ཡང་ཁ་ཙ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་གྱིས་གནས་ཚུལ་ཞལ་འཛོམས་ཐེངས་བཞི་པའི་སྐབས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་ལུ་ད་རེས་ལཱ་ཚུ་འབད་བའི་སྒང་ར་ཡོདཔ་ལས་ཐག་ཆོད་མ་ཚར་ཟེར་ཨིན་མས། དེ་དང་གཅིག་ཁར་ལོ་ལྔ་འཆར་གཞི་13པའི་ནང་ལུ་བསམ་གྲུབ་ལྗོངས་མཁར་གྱི་ས་མཚམས་སྒོ་ར་དེ་ཡང་གཅིག་བསྡོམས་སྒོ་ར་སྦེ་བཟོ་ནི་ཨིན་མས། བློན་པོ་ཌི་ཨེན་གདུང་རྒྱལ་གྱིས་གསུངས་མི་ནང་ལུ་གཞུང་གིས་རྒྱལ་ཁབ་ནང་འཁོད་ལུ་ས་གནས་ཁག་ཚུ་ནང་ལུ་གཅིག་བསྡོམས་སྒོ་ར་ཚུ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་300བཞག་སྟེ་ཡོད་ཟེར་ཨིནམ་ད་སྒོ་ར་རྐྱབ་ནི་གི་ལཱ་ཚུ་ནང་སྲིད་ལྷན་ཁག་གི་འོག་ལུ་ཨིན་མི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བལྟ་ནི་ཨིན་མས། ང་བཅས་ཀྱི་བསམ་གྲུབ་ལྗོངས་མཁར་ལུ་ཡོད་པའི་གི་ད་ལྟོ་གི་སྟབས་མ་བདེཝ་ཆུང་ཀུ་ཅིག་ག་ཅི་ཡོད་ཟེར་བ་ཅིན་ད་ལྟ་བཤལ་ཕྱི་རྒྱལ་ཁབ་ལས་ལྟ་བཤལ་འདི་ཚུ་ནང་ན་འོང་ཆོགཔ་འགྱོ་ནི་གི་དོན་ལུ་ཡང་ད་ལྟོ་མ་པ་འགོ་མ་བཙུགས་ཟེར་ཞུ་ནི་ལགས། རྒྱ་གར་གཞུང་གི་ཁ་ཐུག་ལས་ཁ་བཞེས་ཏེ་གིས་ དྷ་རང་ག་གེཊ་འདི་ཕོ་རེ་ནར་ཅེཀ་པོསཊ་སྦེ་ངོས་འཛིན་འབད་ནི་སྦེ་དེ་སྦེ་ཐག་བཅད་སྦེ་འབད་དེ་གི་ཡོད་ཟེར་ཞུ་ནི། ཨ་ནི་ད་ལྟོ་རོགས་རྒྱ་གར་གཞུང་གི་ཁ་ཐུག་ལས་ལཱ་འབད་འཕྲོ་སྦེ་ཡོདཔ་ཨིན་པས། དེ་མཇུག་བསྡུ་ཞིནམ་ལས་དེ་ལས་འབདན་ང་བཅས་ཀྱི་ས་ཕྱོགས་རྫོང་ཁག་འདི་ཚུ་ནང་ལས་ཕར་ལྟ་བཤལ་འདི་ཚུ་འགྱོ་ནི་གི་དོན་ལུ་སྟབས་བདེ་ཨིན་ཟེར་ཞུ་ནི་མས་ཟེར་ཞུ་ནི། ཧེ་མའི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་གི་སྟབས་མ་བདེཝ་ཐོན་མི་དེ་གནད་དོན་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་དེ་ཡང་རིགས་རྒྱུད་དང་ཆ་རོགས་ཀྱིས་ཨུ་ཚུགས་བཀལ་མི་དེ་ལས་མི་སྡེ་ནང་ལས་ཕར་ཆང་འཇམ་ཏོག་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་ཟེར་བཤད་ཅི། སྤྱི་ལོ་2018ལས་རྒྱལ་ཁབ་ནང་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་སྟོང་ཕྲག་ལྷགཔ་ཅིག་དང་2019ལུ་1300ལྷགཔ་ཅིག་ཡོདཔ་ཨིན་མས། དེ་ལས་ཚུར་ལོ་ལྟར་བཞིན་དུ་ར་གྱངས་ཁ་དེ་300དེ་རེ་གིས་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སྟོང་ཕྲག་གཉིས་ལས་ལྷག་སྟེ་སོང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་དེ་སྦེ་གྱངས་ཁ་ཡར་སེང་འགྱོ་མི་གི་ཐད་ཁར་ཞིབ་འཇུག་རྒྱས་ཤིང་རྒྱསཔ་སྦེ་འབད་འབདཝ་ཅིག་མེད་རུང་དེ་བཟུམ་གྱི་སྟབས་མ་བདེཝ་དེ་ཁྲོམ་ཁ་ལས་ཆང་ཚུ་འཇམ་ཏོག་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་སྨྱོ་རྫས་སྤྱོད་མི་མང་ཤོས་ཅིག་ར་སྨྱོ་རྫས་ཀྱི་ལྟ་རྟོག་དང་ཁྲིམས་ལུགས་དམ་དམ་སྦེ་ཡོད་མི་ལུ་བརྟེན་ཆང་འཐུང་ནི་འགོ་བཙུགསཔ་མས་ཟེར་ཨིན་མས། ཏེ་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མི་ནང་འབྲུག་པའི་ལམ་སྲོལ་ནང་ཆང་འདི་མེད་ཐབས་མེདཔ་ཅིག་ཨིན་པའི་ཁར་ཆང་ཡང་ག་ཏེ་ལས་འབད་རུང་འཇམ་ཏོག་ཏོ་སྦེ་ཐོབ་ཚུགས་པས་ཟེར་བཤད་ཅི། ད་རུང་དྲུང་འཚོ་གིས་སླབ་མི་ནང་ཁོང་ཆང་ལུ་བརྟེན་ཏེ་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་དང་ཆང་བཅད་ནི་གི་དོན་ལས་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་ཁ་ཙ་གཞུང་གི་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་ཆང་དང་འབྲེལ་བའི་སྟབས་མ་བདེཝ་འདི་བལྟ་ནི་གི་དོན་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད་དགོཔ་འདུག་ཟེར་གསུངས་ཡི། ན་ཧིང་གཞེས་ཧིང་གཅིག་ཁར་ཏེ་སྲིད་བྱུས་སོར་ཏེ་གིས་སྦེ་གཟའ་ལྷག་པའི་ཚེ་འབད་རུང་ཏེ་ཌའི་ཌེ་ཡངས་ཆག་བཏང་སྟེ་གིས་སྦེ་སྲིད་བྱུས་འདི་ཡངས་ཆག་བཏང་སྟེ་གིས་སྦེ་ཆང་བཙོང་ཆོགཔ་སྦེ་ཏེ་བཟོ་དོ་ནུག། དེ་བཟུམ་སྦེ་ཆང་བཙོང་ཆོག་པའི་གི་ཆོག་ཐམ་ཡང་ཏེ་སྲིད་བྱུས་བཟོ་སྟེ་གིས་སྦེ་ཐོབ་སྦེ་བཟོ་དོ་ནུག་ཟེར་ཞུ་ནི། ཨ་ནི་སྲིད་བྱུས་གཉིས་ལས་བརྟེན་ཏེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ཆང་འཐུང་ནི་འདི་མངམ་སྦེ་ཐལ་སོ་ནུག་ག་ཟེར་བ་ཅིན་མི་ཤེས་ཟེར་ཞུ་ནི། ཨིན་རུང་ཧེ་མའི་ལོ་ཚུ་ནང་རྒྱལ་ཁབ་ནང་ཆང་ལུ་བརྟེན་ཏེ་མཆིན་པའི་ནད་གཞི་ཐོབ་མི་དེ་མར་ཕབ་སོང་སྟེ་ཡོད་རུང་མི་ཤི་མི་མང་ཤོས་ར་ཆང་འཐུང་མི་ཚུ་ར་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2022ལུ་རྒྱལ་ཁབ་ནང་ཆང་ལུ་བརྟེན་མི་146གྱོངས་སོཔ་ཨིན་མས། ཏེ་ཆང་དང་འབྲེལ་བའི་གསོ་བའི་སྟབས་མ་བདེཝ་འདི་བཀག་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་གིས་ཡང་སྲིད་བྱུས་བརྩམ་མི་ཚུ་ལུ་ཁྲོམ་ཁ་ལས་ཕར་ཆང་གི་རིགས་ཚུ་ཡང་ཁྲིམས་ལུགས་དང་མཐུནམ་སྦེ་བཟོ་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཐིམ་ཕུག་སྤམ་མཚོ་གི་ས་གོ་ནང་ལུ་སྐྱེས་ལོ་13ལང་མི་བུམོ་ཆུང་ཅིག་བསད་དེ་ཡོད་མི་ནང་ལུ་དོགས་པ་ཡོད་མི་སྐྱེས་ལོ་26ལང་མི་ཕོ་སྐྱེས་ཅིག་འགག་སྡེ་གིས་བཟུང་སྟེ་ཡོདཔ་ཨིན་མས། ཏེ་དོགས་པ་ཅན་ཕོ་སྐྱེས་དེ་ཐིམ་ཕུག་བདེ་ཆེན་ཆོས་གླིང་ལུ་སྡོད་མི་ཅིག་ཨིནམ་ད་ཁོ་ར་ཁ་ཙ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་སྤ་རོ་རམ་ཐང་ཁ་ལས་བཟུང་ཡོདཔ་ཨིན་མས། འགག་སྡེ་གིས་ཕོ་སྐྱེས་དེ་ཡང་སི་སི་ཊི་བི་པར་ཆས་ཀྱི་པར་ཚུ་བལྟ་བའི་གི་ཤུལ་བཟུང་ཚུགས་ཏེ་ཡོདཔ་ད་འགག་སྡེ་དང་འཁྲིལཝ་ད་དོགས་པ་ཅན་དེ་གིས་བྱ་ངན་དེ་འབད་ཡོད་པའི་ཁ་བཟེད་དེ་ཡོད་ཟེར་བཤད་ཅི། ཏེ་འགག་སྡེ་གིས་བཀོད་མི་ནང་ལུ་དོགས་པ་ཅན་དེ་གིས་བྱ་ངན་དེ་འབད་བའི་གི་སྐབས་ཁོ་ར་ཆང་དང་སྨྱོ་རྫས་སྤྱོད་དེ་ཡོདཔ་སྦེ་བཤད་དེ་ཟེར་ཨིན་མས། གནས་ཚུལ་ཞུ་ཚར་ཡི། ད་གནམ་གཟའ་ཉིན་གྱི་སྐོར་ལས་ཞུ་བ་ཅིན་ཏེ་ཉིནམ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཡང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་4པའི་24། གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་གྱི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་25ཆད་པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་མནའམ་ལེན་ནི་དེ་ལས་སྨན་སྦྱོར་ནི་ཚུ་མི་བཏུབ་པས། ཨིན་རུང་ཁང་འབད་བཏུབ་པས། ཨིན་རུང་ཁང་བཟའ་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་སྦྱིན་སྲེག་འབད་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། གནས་སྤོ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་དྲུག་པའི་སྤྱི་ཚེས་1ལས་6 ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེ་སྐབས་རིན་པོ་ཆེ་གིས་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིན་མ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1711363དང་77768915དེ་ལས་17111284གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འགུལ་ཅན་དང་འགུལ་མེད་རྒྱུ་ནོར་དེ་ཡང་སྣུམ་འཁོར་དང་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30ལུ་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་བཙོང་ནི་ཟེར་མས། དང་འདོད་ཅན་གྱི་རིན་བསྡུར་པ་ཚུ་གིས་ཅ་ཆས་ཚུ་དབྱེ་ཞིབ་འབད་ཚུགས་ནི་དང་རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་དྲོ་པ་ཆུ་ཚོད་9ལས་10ཚུན་སྒོ་ཕྱེ་བཞག་འོང་ཟེར་མས། ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་ཆོས་འཕེལ་ཁྲིམས་དོན་སྡེ་ཚན་དང་གཅིག་ཁར་17922043དང་ཡང་ན་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་ཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་བཞི་པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་ཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་དཔང་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་དཔང་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཁུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སིམ་འཚོལ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པརའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒས་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཁྱད་མེད་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུགས་དང་ཏི་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ། ཨེ་རྟ་པ། ཡ་ཨ་ཙི་འགྱོ་ན་མེ་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གི་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གི་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ལྟ་གེ། ཡ་ཡ། ཨ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་འགྱོ་གེ་ཤོག། ཡ། ཡ་ཧེ་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཆེ་ཧེ་ཤོག། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། ཤིག། ད་ཙི་ཙི། མ་འབད་མེ། མ་འབད་ཤིག། ཀྱེ་མ་འགྱོ། མ་འབད་ཤིག། ཙི་ཙི། ཨའུ། མ་འབད། མ་འབད། ཙི་ཙི། མ་འབད། ད་ང་ ཤུ་དུཤ། ཚུ་ཨ་དུཤ། དུཤ། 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 ཤུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་བཟི་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚའོ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རུང་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོ་འདི་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ཏེ་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་རེ་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་སྒོ་ནང་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་འབད་དེ། མོ། ཤོག་འདི་གི། འདི་གི་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝའེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོག་པས་གོ། མི་དཀྲོག་པས་ཝའེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་བཅས་གཉིས་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བཅུག་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཕྱི་ནང་འོང་ནི་མི་ཤེས་པས་པ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝའེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་ཝའེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལུ་འདི་ དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱི་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་པ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཚོ་ས་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ཁ་ཅིག་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་མེན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་གསོལ་བ་འདེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུངས་ཅིག་ད་ཨ་ཆུ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི། ཝ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་དཀར་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་འགྲུལ་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་ རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 17115890ཀླད་ཀོར་དང་ 77175890 175100 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྤྱི་ལོ་54 ཁྲག་དྭངས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཐོག་ལུ་དུས་མཐུན་བཟོ་ཡོད་པའི་གཤམ་འཁོད་གནད་དོན་ཚུ་གི་སྐོར་ལས་དྲན་སྐུལ་འབདཝ་ཨིན་མས། དེ་ཡང་ད་ལས་ཕར་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གསརཔ་སྤྲོད་ནི་འདི་མཚམས་འཇོག་འབད་ཡོད་རུང་ཧེ་མ་ལུ་ཡོད་པའི་ཨའི་ཨེན་ཨར་པི་རི་པེཌ་ཀཱཌ་ཚུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ལག་ལེན་འཐབ་ཚུགས་ནི་ཨིནམ་ལས་གོང་འཁོད་དུས་ཚོད་ཀྱི་ནང་འཁོད་འཕྲོ་མཐུད་དེ་ར་ལག་ལེན་འཐབ་གནང་ཟེར་ཨིན་མས། ཨའི་ཨེན་ཨར་པི་རི་པེཌ་ཀཱཌ་དང་འདི་དང་འབྲེལ་བའི་གནད་དོན་ཐོག་དངུལ་ལོག་སྤྲོད་དགོཔ་དང་གཞན་སྟབས་མ་བདེ་བའི་གནད་དོན་རེ་ཐོན་པ་ཅིན་དངུལ་ཁང་གི་ཧོངས་ལས་རྒྱབ་སྐྱོར་གང་དྲག་ཕུལ་ནི་ཟེར་ཨིན་མས། དེ་མ་ཚད་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཚབ་སྦེ་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་ལག་ལེན་འཐབ་གནང་ཟེར་ཨིནམ་ད་ལག་ལེན་ཞབས་ཏོག་ཚུ་ག་ར་ཨའི་ཨེན་ཨར་པི་རི་པེཌ་ཀཱཌ་དང་ཆ་འདྲ་བའི་ཁར་གཞན་ལྷན་ཐབས་ཞབས་ཏོག་ཨེམ་བོབ་རིམ་ལུགས་ཐོག་ལས་ངོས་འཛིན་གསང་ཨང་ཚུ་སོར་ཚུགས་པའི་ཁེ་ཕན་ཚུ་ཡོད་པའི་ཁར་གཞན་ཡང་སྟབས་བདེ་ཏོག་ཏོ་དང་ཉེན་སྲུང་ཅན་གྱི་ཞབས་ཏོག་མ་འདྲཝ་ལེ་ཤ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་བཅོལ་ཁྲལ་དགོངས་ཡངས་ཨང་ 10955ནང་ལུ་འབྲེལ་བ་འཐབ་ནི་དང་ཨའི་ཨེན་ཨར་པི་རི་པེཌ་ཀཱཌ་གི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་གློག་འཕྲིན་ཁ་བྱང་ prepaidcards@bob.bt དང་དེ་བཟུམ་སྦེ་ར་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་གི་སྐོར་ལས་ debitcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་15དེ་ཅིག་གི་ས་གནས་བོགསི་ཀ་ཊིང་ཟེར་ས་ལས་ད་རེས་ཆར་ཆུ་འབབ་པའི་དུས་ཚོད་ཁར་གནམ་ནུབ་མོ་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཆེ་སུ་ཡོདཔ་ལས་འགྲུལ་ཡོད་ཡོངས་ཀྱིས་རྒྱུན་འགྲུལ་འཐབ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་རྒྱུན་འགྲུལ་འཐབ་དགོ་པའི་གནད་དོན་ཁག་ཆེཝ་སྦེ་ར་ཐོན་པ་ཅིན་གསེར་གཞོང་དང་གསེར་སྐྱེམས་ས་ཁོངས་ནང་ལས་འགྲུལ་འཁོར་ལམ་གྱི་ཁ་གསལ་ཚུ་ལེན་ཐོག་ལས་ཉེན་ཁ་ཚུ་རང་གིས་འབག་ཐོག་ལས་འགྲོ་འགྲུལ་འབད་དགོ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1གཟའ་ཉིམ་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་དཀར་སྦི་ས་དང་ཆུ་བ་ཆུ་གི་འཕྲུལ་ཨམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་དཀར་སྦི་ས་དང་ཀུ་ཤུག་ཅན་ཆ་མི་ནང་དབང་ཕྱུག་རི་སོརཊ་ཁྲོམ་སྡེའི་འཐུང་ཆུ་སྨན་དཔྱད་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ལུ་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཧེ་མ་གི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་གི་གནད་དོན་འདི་ཡར་སེང་འགྱོ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཁ་ཙ་ཟླ་གི་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བློན་ཆེན་གྱིས་དེ་སྦེ་ཡིག་ཚང་བཙུགས་དགོ་མི་འདི་ཡང་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་རྒྱལ་ཁབ་ནང་ལུ་གོ་སྐབས་ག་ཅི་བཟུམ་ར་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་ཐབས་ལུ་ཨིན་ཟེར་གསུངས་ཡི། བློན་ཆེན་གྱིས་གསུངས་མི་ནང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡོད་པའི་ཡིག་ཚང་འདི་གིས་རྒྱལ་ཁབ་ནང་མ་རྩ་གཞི་བཙུགས་དང་ཚོང་ལས་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་བྱིན་ནི་ཨིནམ་མ་ཚད་གཡོག་གི་གོ་སྐབས་ཚུ་གི་སྐོར་ལས་ཡང་ཁ་གསལ་ཚུ་བྱིན་འོང་ཟེར་ཨིན་མས། ཏེ་ལག་གཡོག་དང་ཚོང་འབྲེལ་ལས་ཁུངས་ཀྱི་འོག་ལུ་ཨིན་མི་ལག་གཡོག་ཞབས་ཏོག་ལས་ཚན་ནང་Reintegration Program Desk ཟེར་སླབ་མི་ཡིག་ཚང་འདི་གིས་ད་རེས་རྒྱལ་ཁབ་ནང་ལོག་ནི་དང་འདོད་ཡོད་མི་ཚུ་ཐོ་བཀོད་འབད་སའི་ཡོངས་འབྲེལ་གྱི་བྱིན་ལམ་ཅིག་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ཡིག་ཚང་འདི་གིས་ཚོང་ལས་གོ་སྐབས་ཚུ་གི་སྐོར་ལས་བརྡ་དོན་དང་ཁ་གསལ་ཚུ་བྱིན་ནི་ཨིནམ་མ་ཚད་ཧེ་མ་ཁོང་ར་ནཱ་ལས་འགྱོ་བའི་སྒང་གི་གཡོག་ནང་ལོག་གཟིགས་དགོ་མནོ་རུང་ཆ་རོགས་འབད་འོང་ཟེར་ཨིན་མས། ད་རུང་བློན་ཆེན་གྱིས་ཡིག་ཚང་འདི་གིས་ཕྱི་རྒྱལ་ལས་ལོག་མི་ཚུ་ལུ་ཆ་རོགས་འབད་ནི་ཨིན་རུང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ར་སྡོད་མི་ཚུ་ལུ་གཙོ་རིམ་བཟུང་འོང་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་ནང་ན་གཞོན་གཡོག་མེད་མི་ལེ་ཤ་ར་ཡོདཔ་ལས་དེ་ཚུ་ལུ་སྦྱོང་བརྡར་བྱིན་ཞིནམ་ལས་གཡོག་གི་གོ་སྐབས་དང་ཡང་ཅིན་ཁོང་རའི་ཚོང་ལཱ་འགོ་བཙུགས་ནིའི་དོན་ལུ་སྐྱིན་འགྲུལ་དང་བསླབ་སྟོན་གྱི་རྒྱབ་སྐྱོར་ཚུ་བྱིན་དགོ་ཟེར་ཨིན་མས། བློན་ཆེན་གྱིས་རྒྱལ་ཁབ་ནང་ལོག་འོང་ནི་དང་འདོད་ཡོད་མི་ཚུ་གི་དོན་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ནི་ཨིན་པའི་སྐོར་ལས་ཧེ་མའི་ཟླཝ་ནང་གནས་ཚུལ་ཞལ་འཛོམས་ཐེངས་གསུམ་པ་ཚོགས་པའི་སྐབས་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མགྱོགས་པ་ར་ཕྱི་རྒྱལ་གྱི་ལྟ་བཤལཔ་ཚུ་རྒྱ་གར་ཨ་སམ་གྱི་དྷ་རང་ག་རྒྱལ་སྲུང་བརྒྱུད་དེ་བསམ་གྲུབ་ལྗོངས་མཁར་ལུ་འོང་ཚུགས་ནི་ཨིན་མས། ཏེ་རྒྱ་གར་གཞུང་གིས་ད་རང་ག་གི་རྒྱལ་སྲུང་འདི་ཕྱི་རྒྱལ་གྱི་མི་ཚུ་གི་དོན་ལུ་ཡང་ལག་ལེན་འཐབ་ནི་ཨིནམ་སྦེ་ཆ་འཇོག་གནང་ནུག། དེ་ཡང་ཁ་ཙ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་གྱིས་གནས་ཚུལ་ཞལ་འཛོམས་ཐེངས་བཞི་པའི་སྐབས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་ལུ་ད་རེས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཐག་ཆོད་མ་ཚར་ཟེར་ཨིན་མས། དེ་དང་གཅིག་ཁར་ལོ་ལྔ་འཆར་གཞི་13པའི་ནང་ལུ་བསམ་གྲུབ་ལྗོངས་མཁར་གྱི་ས་མཚམས་སྒོ་ར་དེ་ཡང་གཅིག་བསྡོམས་སྒོ་ར་སྦེ་བཟོ་ནི་ཨིན་མས། བློན་པོ་ཌི་ཨེན་གདུང་རྒྱལ་གྱིས་གསུངས་མི་ནང་ལུ་གཞུང་གིས་རྒྱལ་ཁབ་ནང་འཁོད་ལུ་ས་གནས་ཁག་ཚུ་ནང་ལུ་གཅིག་བསྡོམས་སྒོ་ར་ཚུ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་300བཞག་སྟེ་ཡོད་ཟེར་ཨིནམ་ད་སྒོ་ར་རྐྱབ་ནི་གི་ལཱ་ཚུ་ནང་སྲིད་ལྷན་ཁག་གི་འོག་ལུ་ཡོད་མི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བལྟ་ནི་ཨིན་མས། ང་བཅས་ཀྱི་བསམ་གྲུབ་ལྗོངས་མཁར་ལུ་ཡོད་པའི་གི་ད་ལྟོ་གི་སྟབས་མ་བདེཝ་ཆུང་ཀུ་ཅིག་ག་ཅི་ཡོད་ཟེར་བ་ཅིན་ད་ལྟ་བཤལ་ཕྱི་རྒྱལ་ཁབ་ལས་ལྟ་བཤལ་འདི་ཚུ་ནང་ན་འོང་ཆོགཔ་འགྱོ་ནི་གི་དོན་ལུ་ཡང་ད་ལྟོ་མ་པ་འགོ་མ་བཙུགས་ཟེར་ཞུ་ནི་ལགས། རྒྱ་གར་གཞུང་གི་ཁ་ཐུག་ལས་ཁ་བཞེས་ཏེ་གིས་ད་རང་ག་གི་འདི་ཕོ་རེ་ནར་ཅེག་པོསཊ་སྦེ་ངོས་འཛིན་འབད་ནི་སྦེ་དེ་སྦེ་ཐག་བཅད་སྦེ་འབད་དེ་གིས་ཡོད་ཟེར་ཞུ་ནི། ཨ་ནི་ད་ལྟོ་རོགས་རྒྱ་གར་གཞུང་གི་ཁ་ཐུག་ལས་ལཱ་འབད་འཕྲོ་སྦེ་ཡོདཔ་ཨིན་པས། དེ་མཇུག་བསྡུ་ཞིནམ་ལས་དེ་ལས་འབདན་ང་བཅས་ཀྱི་ས་ཕྱོགས་ལྗོངས་མཁར་འདི་ཚུ་ནང་ལས་ཕར་ལྟ་བཤལ་འདི་ཚུ་འགྱོ་ནི་གི་དོན་ལུ་སྟབས་བདེ་ཧིང་ཅིག་འགྱོ་ནི་མས་ཟེར་ཞུ་ནི། ཁ་ཙ་ཁ་ཉིནམ་ཐིམ་ཕུག་སྤམ་མཚོ་གི་ས་གོ་ནང་ལུ་སྐྱེས་ལོ་13ལང་མི་བུམོ་ཆུང་ཅིག་བསད་དེ་ཡོད་མི་ནང་ལུ་དོགས་པ་ཡོད་མི་སྐྱེས་ལོ་26ལང་མི་ཕོ་སྐྱེས་ཅིག་འགག་སྡེ་གིས་བཟུང་སྟེ་ཡོདཔ་ཨིན་མས། ཏེ་དོགས་པ་ཅན་ཕོ་སྐྱེས་དེ་ཐིམ་ཕུག་བདེ་ཆེན་ཆོས་གླིང་ལུ་སྡོད་མི་ཅིག་ཨིནམ་ད་ཁོ་ར་ཁ་ཙ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་སྤ་རོ་རམ་ཐང་ཁ་ལས་བཟུང་ཡོདཔ་ཨིན་མས། འགག་སྡེ་གིས་ཕོ་སྐྱེས་དེ་ཡང་སི་སི་ཊི་བི་གི་པར་ཆས་ཀྱི་པར་ཚུ་བལྟ་བའི་གི་ཤུལ་བཟུང་ཚུགས་ཏེ་ཡོདཔ་ད་འགག་སྡེ་དང་འཁྲིལཝ་ད་དོགས་པ་ཅན་དེ་གིས་བྱ་ངན་དེ་འབད་ཡོདཔ་སྦེ་ཁ་གསལ་ཏེ་ཡོད་ཟེར་བཤད་ཅི། ཏེ་འགག་སྡེ་གིས་བཀོད་མི་ནང་ལུ་དོགས་པ་ཅན་དེ་གིས་བྱ་ངན་དེ་འབད་བའི་སྐབས་ལུ་ཁོ་ར་ཆང་དང་སྨྱོ་རྫས་སྤྱོད་དེ་ཡོདཔ་སྦེ་བཤད་དེ་འདུག། གཟའ་ཟླཝ་གི་ཚེ་དབང་འདུས་ཕོ་བྲང་བ་སོ་ཆུ་གི་ས་གོ་ནང་ལུ་སྣུམ་འཁོར་ཅིག་འབོག་རིལ་ཏེ་སྤུ་ན་གཙང་ཆུ་གི་མཐའ་མར་བུད་ཡོད་མི་ནང་ལུ་སྐྱེས་ལོ་41ལང་མི་རྒྱ་གར་གྱི་ཕོ་སྐྱེས་ཅིག་གར་སོང་མེད་པའི་གི་ཕུངམ་དེ་ད་ཅི་ཐོབ་ནུག། ཕུངམ་དེ་ཡང་སྣུམ་འཁོར་འབོག་རིལ་ས་གི་ས་གོ་ལས་ཀི་ལོ་མི་ཊར་6དེ་ཅིག་གི་ས་ཁར་ལུ་ཕྱགས་འབག་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཕུངམ་དེ་ཁོ་ར་གི་སྤུན་ཆ་ཚུ་ལུ་རྩིས་སྤྲོད་དེ་ཡོདཔ་ཨིན་མས། རྐྱེན་ངན་དེ་བྱུང་བའི་སྐབས་ལུ་སྣུམ་འཁོར་དེ་ནང་ལུ་ཕོ་སྐྱེས་གསུམ་ཡོདཔ་ད་སྣུམ་འཁོར་དེ་མི་ཊར་100དེ་ཅིག་གི་ས་ཁར་ལུ་འབོག་རིལ་ཏེ་ཕོ་སྐྱེས་ཅིག་ཁ་ཐུག་མར་བསད་དཔ་ཨིན་མས། དེ་ལས་སྐྱེས་ལོ་36ལང་མི་ཕོ་སྐྱེས་གཞན་མི་དེ་སྨན་ཁང་ནང་ལུ་བསྐྱལ་ཏེ་སྨན་བཅོས་འབད་བའི་གི་ཤུལ་དེ་ཚེ་ར་ལོག་བཏང་ནུག། ཧེ་མའི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་གི་སྟབས་མ་བདེཝ་ཐོན་མི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་གི་སྟབས་མ་བདེཝ་དེ་ཡང་ཕ་མའི་རིགས་དང་ཆ་རོགས་ཚུ་གིས་ཨུ་ཚུགས་བཀལ་མི་དེ་ལས་མི་སྡེ་ནང་ལས་ཕར་ཆང་འཇམ་ཏོག་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་ཟེར་བཤད་ཅི། སྤྱི་ལོ་2018ལས་རྒྱལ་ཁབ་ནང་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་སྟོང་ཕྲག་ལྷགཔ་ཅིག་དང་2019ལུ་1300ལྷགཔ་ཅིག་ཡོདཔ་ཨིན་མས། དེ་ལས་ཚུར་ལོ་ལྟར་བཞིན་དུ་ར་གྱངས་ཁ་དེ་300དེ་རེ་གིས་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སྟོང་ཕྲག་གཉིས་ལས་ལྷག་སྟེ་སོང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་དེ་སྦེ་གྱངས་ཁ་ཡར་སེང་འགྱོ་མི་གི་ཐད་ཁར་ཞིབ་འཇུག་རྒྱས་ཤིང་རྒྱསཔ་སྦེ་འབད་འབདཝ་ཅིག་མེད་རུང་དེ་བཟུམ་གྱི་སྟབས་མ་བདེཝ་དེ་ཁྲོམ་ཁ་ལས་ཆང་ཚུ་འཇམ་ཏོག་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་སྨྱོ་རྫས་སྤྱོད་མི་མང་ཤོས་ཅིག་ར་སྨྱོ་རྫས་ཀྱི་ལྟ་རྟོག་དང་ཁྲིམས་ལུགས་དམ་དམ་སྦེ་ཡོད་མི་ལུ་བརྟེན་ཆང་འཐུང་ནི་འགོ་བཙུགསཔ་མས་ཟེར་ཨིན་མས། ཏེ་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་འབྲུག་པའི་ལམ་སྲོལ་ནང་ཆང་འདི་མེད་ཐབས་མེདཔ་ཅིག་ཨིན་པའི་ཁར་ཆང་ཡང་ག་ཏེ་ལས་འབད་རུང་འཇམ་ཏོག་ཏོ་སྦེ་ཐོབ་ཚུགས་པས་ཟེར་བཤད་ཅི། ད་རུང་དྲུང་འཚོ་གིས་སླབ་མིའི་ནང་ཁོང་ཆང་ལུ་བརྟེན་ཏེ་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་དང་ཆང་བཅད་ནི་གི་དོན་ལས་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་ཁ་ཙ་གཞུང་གི་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་ཆང་དང་འབྲེལ་བའི་སྟབས་མ་བདེཝ་འདི་བལྟ་ནི་གི་དོན་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད་དགོཔ་འདུག་ཟེར་གསུངས་ཡི། ན་ཧིང་གཞེས་ཧིང་ཅིག་ཁར་ཏེ་སྲིད་བྱུས་སོར་ཏེ་གིས་སྦེ་གཟའ་ལྷག་པའི་ཚེ་འབད་རུང་ཏེ་ཌ་རའི་ཌེ་ཡངས་ཆག་བཏང་སྟེ་གིས་སྦེ་སྲིད་བྱུས་འདི་ཡངས་ཆག་བཏང་སྟེ་གིས་སྦེ་ཆང་བཙོང་ཆོགཔ་སྦེ་ཏེ་བཟོ་དོ་ནུག། དེ་བཟུམ་སྦེ་ཆང་བཙོང་ཆོག་པའི་གི་ཆོག་ཐམ་ཡང་ཏེ་སྲིད་བྱུས་བཟོ་སྟེ་གིས་སྦེ་ཐོབ་སྦེ་བཟོ་དོ་ནུག་ཟེར་ཞུ་ནི། ཨ་ནི་སྲིད་བྱུས་གཉིས་ལས་བརྟེན་ཏེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ཆང་འཐུང་ནི་འདི་མངམ་སྦེ་ཐལ་སོ་ནུག་ག་ཟེར་བ་ཅིན་མི་ཤེས་ཟེར་ཞུ་ནི། ཨིན་རུང་ཧེ་མའི་ལོ་ཚུ་ནང་རྒྱལ་ཁབ་ནང་ཆང་ལུ་བརྟེན་ཏེ་མཆིན་པའི་ནད་གཞི་ཐོབ་མི་དེ་མར་ཕབ་སོང་སྟེ་ཡོད་རུང་མི་ཤི་མི་མང་ཤོས་ར་ཆང་འཐུང་མི་ཚུ་ར་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2022ལུ་རྒྱལ་ཁབ་ནང་ཆང་ལུ་བརྟེན་མི་146གྱོངས་སོཔ་ཨིན་མས། ཏེ་ཆང་དང་འབྲེལ་བའི་གསོ་བའི་སྟབས་མ་བདེཝ་འདི་བཀག་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་གིས་ཡང་སྲིད་བྱུས་བརྩམ་མི་ཚུ་ལུ་ཁྲོམ་ཁ་ལས་ཕར་ཆང་གི་རིགས་ཚུ་ཡང་ཁྲིམས་ལུགས་དང་མཐུནམ་སྦེ་བཟོ་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ལཱ་ཚུ་འབད་དོ་ཡོད་མི་དང་བསྟུན་ཏེ་ཨེ་ཤེ་ཡ་ལུ་ཕུལ་རི་ཛརབ་བེངཀ་ཟེར་མི་དང་པ་ཨོ་རོད་དངུལ་ཁང་ཡང་འགོ་བཙུགས་ཏེ་འདུག། ཏེ་ཨོ་རོད་དངུལ་ཁང་འདི་སྤྱིར་བཏང་གི་དངུལ་ཁང་ཚུ་དང་མི་འདྲ་དོ་ཡོདཔ་ད་དེ་ཡང་དངུལ་ཁང་གི་ཞབས་ཏོག་ལེན་མི་ཚུའི་ཉེན་སྲུང་ལུ་གཙོ་རིམ་བཟུང་སྟེ་ཡོདཔ་ཨིན་མས། ད་རེས་འཛམ་གླིང་ནང་གི་དངུལ་ཁང་ཧ་ལམ་ག་ར་ཕེ་རེག་ཤ་ནཱལ་རི་ཛརབ་ཟེར་མི་ཚུ་གིས་བཙུགས་མི་ཏི་རུ་གུ་ལས་ཚད་གཞི་ཅིག་བཏོག་བཞག་ཞིནམ་ལས་ལྷག་མཇུག་འདི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན། དེ་འབདཝ་ལས་ཏི་རུ་བཙུགས་མི་ཚུ་གིས་ཁོང་རའི་ཏི་རུ་ཆ་མཉམ་སྟོན་མི་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་ཡོད་མི་དངུལ་ཁང་ཆ་མཉམ་ཕེ་རེག་ཤ་ནཱལ་རི་ཛརབ་ཟེར་མི་འདི་ཨིན་མས། ཨོ་རོད་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཕེ་རེག་ཤ་ནཱལ་རི་ཛརབ་ཀྱི་ལམ་ལུགས་ནང་དངུལ་འབྲེལ་གྱི་ཉེན་ཁ་ཆེ་སུ་ཡོད་ཟེར་ཨིནམ་ད་དེ་ཡང་དཔལ་འབྱོར་གྱི་སྟབས་མ་བདེཝ་རེ་ཐོན་ཏེ་མི་ལེ་ཤ་ཅིག་གིས་ཁོང་གི་ཏི་རུ་ཚུ་ལོག་སྟེ་དགོཔ་སྦེ་སླབ་པ་ཅིན་དངུལ་ཁང་ནང་ཏི་རུ་ལངམ་སྦེ་མི་འོང་ཟེར་ཨིན་མས། ཏེ་ཨོ་རོད་དངུལ་ཁང་ནང་མི་ཚུའི་ཏི་རུ་གི་ཉེན་སྲུང་ལུ་གཙོ་བོ་བཟུང་སྟེ་ཡོད་ཟེར་ཨིནམ་ད་དེ་ཡང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཤད་མི་ནང་དངུལ་ཁང་འདི་ནང་མི་ཚུ་གིས་ཁོང་རའི་ཏི་རུ་འདི་ནམ་དགོ་རུང་འབག་ཆོག་ཆོག་སྦེ་བཞག་འོང་ཟེར་ཨིན་མས། As a full reserve bank, we keep, or Oro Bank keeps 100% of the customer's deposit. ང་བཅས་ཨོ་རོད་དངུལ་ཁང་ནང་མི་གཅིག་གིས་ཌོ་ལར་100བཙུགས་པ་ཅིན་དེ་ཧིལ་བུ་སྦེ་དངུལ་ཁང་ནང་ར་བཞག་འོང་། ཨོ་རོད་དངུལ་ཁང་གིས་ཏི་རུ་འདི་སྐྱིན་འགྲུལ་བྱིན་ནི་དང་མ་རྩ་བཙུགས་ནིའི་དོན་ལུ་ལག་ལེན་མི་འཐབ། ཏེ་མི་ག་ར་གིས་ཁོང་རའི་ཏི་རུ་ཚུ་བཏོན་འབག་རུང་དངུལ་ཁང་འདི་ལུ་ག་ནི་ཡང་མི་འབད། མ་གཞི་ཚོང་མགྲོན་པ་ཚུ་འབྱང་ནི་ཨིན་རུང་དངུལ་ཁང་ལུ་སྟབས་མ་བདེཝ་མི་ཐོན། All of the bank's customers withdraw 100% of their deposits, the bank will still be okay. ཨོ་རོད་དངུལ་ཁང་ཟེར་བའི་མིང་འདི་ཡང་ང་བཅས་རའི་རྒྱལ་ཡོངས་ཀྱི་བྱ་ཨོ་རོད་གུ་ལས་ལྟ་དྲངས་ཏེ་བཏགས་ཡོདཔ་ད་སི་པེ་ནིཤ་གི་ཁ་སྐད་ནང་ཨོ་རོ་ཟེར་མི་འདི་གསེར་ལུ་སླབ་ཨིན་མས། དངུལ་ཁང་འདི་གི་ཞབས་ཏོག་ཚུ་ཡང་རྒྱལ་ཁབ་ཀྱི་མི་སེར་ཚུ་གི་དོན་ལུ་མེན་པར་རྒྱལ་སྤྱིའི་མི་ཁུངས་ཚུ་གི་དོན་ལུ་ཨིན་མས། Oro has two mandates. One mandate is to serve the ཨོ་རོད་དངུལ་ཁང་ལུ་འགན་དབང་གཉིས་ཡོད། དང་པ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ཕྱག་ཞུ་ནི་འདི་ཨིན། དེ་ཁར་གྱི་མི་དང་བཟོ་གྲྭ་འཕྲུལ་ཁང་དེ་ལས་ལས་འགུལ་ཚུ་ལུ་ཕྱག་ཞུ་དགོ། ད་རེས་ཁྲོམ་གྱི་དོན་ལུ་གནམ་གྲུ་ཐང་དང་གཞི་རྟེན་མཐུན་རྐྱེན་ཚུ་རྐྱབ་པའི་སྒང་འབདཝ་ལས་དུས་ཚོད་ཨ་ཙི་འགོར་འོང་། དེ་ལས་འགན་དབང་གཞན་མི་འདི་རྒྱལ་སྤྱིའི་ཚོང་མགྲོན་པ་ཚུ་དང་དེ་གི་ནང་ལས་ཡང་གསར་གཏོད་ཀྱི་ལཱ་འབད་མི་ཚུ་དང་ཚོང་པ་ཚུ་ལུ་ཞབས་ཏོག་བྱིན་ནི་འདི་ཨིན། Serve international customers, especially innovators, entrepreneurs, global citizens. ཨོ་རོད་དངུལ་ཁང་གིས་རྒྱལ་སྤྱིའི་དངུལ་འབྲེལ་གྱི་ཉེན་སྲུང་ལས་སྡེ་ Financial Action Task Force དང་ Office of Foreign Asset Control ཟེར་མི་གཉིས་ཀྱི་ལམ་ལུགས་ལུ་གནས་དོ་ཡོདཔ་ཨིན་མས། དེ་ཡང་ཨོ་རོད་དངུལ་ཁང་གིས་སྟབས་མ་བདེཝ་ཡོད་པའི་རྒྱལ་ཁབ་ཚུ་ལས་མི་ཚུ་ངོས་ལེན་མི་འབད་ནི་ཨིན་མས། ད་རེས་དངུལ་ཁང་འདི་གིས་ US dollar དང་ Euro, British Pound དང་ Singapore dollar ཚུ་ངོས་ལེན་འབད་དོ་ཡོདཔ་ཨིན་མས། ཨིན་རུང་དེ་གིས་སྦེ་ Hong Kong dollar དང་ Australian dollar དེ་ལས་ Japanese yen ཚུ་ཡང་ངོས་ལེན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཧེ་མའི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སྐྱེམས་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་4པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་གྱི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་25ཆད་པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་ལེན་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དེ་ལས་མནའམ་ལེན་ནི་དང་སྨན་འཇོག་ནི་ཚུད་དོ་སྦེ། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་སྦྱིན་སྲེག་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། གནས་སྤོ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་དྲུག་པའི་སྤྱི་ཚེས་1ལས་6ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེ་སྐབས་རིན་པོ་ཆེ་གིས་སྤྱི་ཟླ་དྲུག་པའི་སྤྱི་ཚེས་1ཉིནམ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིནམ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལཝ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་171363དང་7763དང་77768915དེ་ལས་17111284གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འགུལ་ཅན་དང་འགུལ་མེད་རྒྱུ་ནོར་དེ་ཡང་སྣུམ་འཁོར་དང་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30ལུ་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་བཙོང་ནི་ཟེར་མས། དང་འདོད་ཅན་གྱི་རིན་བསྡུར་པ་ཚུ་གིས་ཅ་ཆས་ཚུ་དབྱེ་ཞིབ་འབད་ཚུགས་ནི་དང་རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་དྲོ་པ་ཆུ་ཚོད་9ལས་10ཚུན་སྒོ་ཕྱེ་བཞག་འོང་ཟེར་མས། ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་ཆོས་འཕེལ་ཁྲིམས་དོན་སྡེ་ཚན་དང་གཅིག་ཁར་17922043དང་ཡང་ན་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་ཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་ཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ་ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ་དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་པར་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ་ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཀུ་ཤི། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒས་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུགས་དང་ཏི་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་གཙུག་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་མགྲོན་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 1711589ꩾ དང་ 7711589ꩾ 1751ꩾꩾ꩑ꩾ ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 171193ꩾ9ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཐོག་ལུ་དུས་མཐུན་བཟོ་ཡོད་པའི་གཤམ་འཁོད་གནད་དོན་ཚུ་གི་སྐོར་ལས་དྲན་སྐུལ་འབདཝ་ཨིན་མས། དེ་ཡང་ད་ལས་ཕར་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གསརཔ་སྤྲོད་ནི་འདི་མཚམས་འཇོག་འབད་ཡོད་རུང་ཧེ་མ་ལས་ཡོད་པའི་ཨའི་ཨེན་ཨར་པི་རི་པེཌ་ཀཱཌ་ཚུ་སྤྱི་ཟླ་6པའི་སྤྱི་ཚེས་30ཚུན་ལག་ལེན་འཐབ་ཚུགས་ནི་ཨིནམ་ལས་གོང་འཁོད་དུས་ཚོད་ཀྱི་ནང་འཁོད་འཕྲོ་མཐུད་དེ་ར་ལག་ལེན་འཐབ་གནང་ཟེར་ཨིན་མས། ཨའི་ཨེན་ཨར་པི་རི་པེཌ་ཀཱཌ་དང་འདི་དང་འབྲེལ་བའི་གནད་དོན་ཐོག་དངུལ་ལོག་སྤྲོད་དགོཔ་དང་གཞན་སྟབས་མ་བདེ་བའི་གནད་དོན་རེ་ཐོན་པ་ཅིན་དངུལ་ཁང་གི་ཧོངས་ལས་རྒྱབ་སྐྱོར་གང་དྲག་ཕུལ་ནི་ཟེར་ཨིན་མས། དེ་མ་ཚད་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཚབ་སྦེ་ བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་ལག་ལེན་འཐབ་གནང་ཟེར་ཨིནམ་ད་ལག་ལེན་ཞབས་ཏོག་ཚུ་ག་ར་ཨའི་ཨེན་ཨར་པི་རི་པེཌ་ཀཱཌ་དང་ཆ་འདྲ་བའི་ཁར་གཞན་ལྷན་ཐབས་ཞབས་ཏོག་ཨེམ་བོབ་རིམ་ལུགས་ཐོག་ལས་ངོས་འཛིན་གསང་ཨང་ཚུ་སོར་ཚུགས་པའི་ཁེ་ཕན་ཚུ་ཡོད་པའི་ཁར་གཞན་ཡང་སྟབས་བདེ་ཏོག་ཏོ་དང་ཉེན་སྲུང་ཅན་གྱི་ཞབས་ཏོག་མ་འདྲཝ་ལེ་ཤ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་བརྒྱུད་འཕྲིན་དགོངས་ཡངས་ཨང་10995ནང་ལུ་འབྲེལ་བ་འཐབ་ནི་དང་ཨའི་ཨེན་ཨར་པི་རི་པེཌ་ཀཱཌ་ཀྱི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་གློག་འཕྲིན་ཁ་བྱང་ prepaidcards@bob.bt དང་དེ་བཟུམ་སྦེ་ར་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་ཀྱི་སྐོར་ལས་ debitcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་15དེ་ཅིག་གི་ས་གནས་བོགསི་ཀ་ཊིང་ཟེར་ས་ལས་ད་རེས་ཆར་ཆུ་འབབ་པའི་དུས་ཚོད་ཁར་གནམ་ནུབ་མོ་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཆེ་སུ་ཡོདཔ་ལས་འགྲུལ་ཡོད་ཡོངས་ཀྱིས་རྒྱུན་འགྲུལ་འཐབ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་རྒྱུན་འགྲུལ་འཐབ་དགོ་པའི་གནད་དོན་ཁག་ཆེཝ་སྦེ་ར་ཐོན་པ་ཅིན་གསེར་གཞོང་དང་གསེར་སྐྱེམས་ས་ཁོངས་ནང་ལས་འགྲུལ་འཁོར་ལམ་གྱི་ཁ་གསལ་ཚུ་ལེན་ཐོག་ལས་ཉེན་ཁ་ཚུ་རང་གི་བར་ཐོག་ལས་འགྲོ་འགྲུལ་འབད་དགོ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1གཟའ་ཉིམ་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཀ་སྦི་ས་དང་ཆུ་བ་ཆུ་གི་འཕྲུལ་ཨམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ཀ་སྦི་ས་དང་སྐུ་བཞུགས་ཅན་ཆ་མིན་ནང་དབང་ཕྱུག་རི་སོརཊ་ཁྲོམ་སྡེའི་འཐུང་ཆུ་སྨན་དཔྱད་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འཛམ་གླིང་ཏམ་ཁུ་མེད་པའི་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་བརྩི་སྲུང་ཞུ་དང་འབྲེལ་ཏེ་གིས་སྦེ་ད་ནཱ་ལས་ཕར་ང་བཅས་ར་གིས་ཏེ་ཏམ་ཁུ་དང་འབྲེལ་བའི་གི་ཏེ་ནཱ་ལུ་ཏེ་ག་ཅི་ར་ཡོདཔ་ཨིན་ན་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ནཱ་གཞུང་གྲྭ་ཚང་གི་ཁ་ཐུག་ལས་ཏེ་མཁན་པོ་བསོད་ནམས་རྒྱལ་མཚན་ཟེར་ཞུ་ནི་ལགས། དེ་ལས་ང་བཅས་ར་ཀུན་སྤྱོད་བསྐྱར་གསོ་ལྟེ་བ་ནང་ལས་ཏེ་བསླབ་སྟོན་པ་བདེ་ཆེན་དབང་འདུས་ཏེ་ཁོང་གཉིས་ནཱ་ལུ་བྱོན་ཏེ་ཡོདཔ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ཏེ་མཁན་པོ་ལུ་དྲི་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འཛམ་གླིང་ནང་ལུ་ལགས་འདི་ནང་ལུ་ཏེ་ང་བཅས་ར་ཏམ་ཁུ་མེད་པའི་གི་ཉིནམ་ཟེར་ཏེ་བརྩི་སྲུང་ཞུ་དང་འབྲེལ་ཏེ་གིས་སྦེ་འབདཝ་ད་ལུ་ད་ཏམ་ཁུ་གི་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ད་དང་པ་ར་ཏེ་ཏམ་ཁུ་འཐུང་མི་འདི་ཚུ་གི་ད་ཉེས་པ་ཅིག་ག་ཅི་ཡོདཔ་ཨིན་ན་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས་སོ། ད་ཧེ་མ་ར་ནཱ་ལུ་སྦེ་སྐལ་བཟང་གིས་ལན་འདི་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་ད་རིས་འཛམ་གླིང་ཏམ་ཁུ་མེད་པའི་གི་ཉིནམ་བརྩི་སྲུང་ཞུ་ནི་གི་ལས་རིམ་ནང་ལུ་ཏེ་ང་བཅས་གཞུང་གྲྭ་ཚང་ལུ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ལགས། ད་ནཱ་གིས་གསུང་དོ་བཟུམ་སྦེ་འཛམ་གླིང་ནང་ལུ་ཏེ་ཏམ་ཁུ་ལོངས་སྤྱོད་མི་འདི་ཏེ་ཉིན་རེ་བཞིན་དུ་ད་ཟླ་རིམ་བཞིན་དུ་ལོ་རེ་བཞིན་དུ་གནམ་མེད་ས་མེད་ཡར་འཕར་འགྱོ། དེ་གིས་ཏེ་ང་བཅས་ར་འཛམ་གླིང་ནང་ལུ་གནམ་མེད་ས་མེད་གནོད་ངན་ཡོད་དོ་མས་པ། ད་ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་ཏམ་ཁུ་འདི་ག་ཅི་སྦེ་མ་བཏུབ་སྨོ་ཟེར་གནད་དོན་ངོ་མ་འདི་གུ་ལྷོདཔ་ད་ལུ་ཏམ་ཁུ་ལོངས་སྤྱོད་མི་འདི་རང་དང་གཞན་གཉིས་ཆ་ར་ལུ་གནོད་དོ་ཨིན་ད། ལགས། རང་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོསཔ་ཅིག་ཨིན་པའི་གི་ཆ་ནས་རང་གི་ཆོས་འདི་མཐར་ཕྱིན་དགོ་པ་ཅིན་ཆོས་མཐར་ཕྱིན་མ་བཏུབ་པ་ལུ་བར་ཆད་འབད་མི་གཙོ་བོ་ཅིག་ཏམ་ཁུ་འདི་སྦེ་བརྩིཝ་ཨིན་ཟེར་ཞུ་ནི། ལགས། དེ་བཟུམ་སྦེ་ང་བཅས་ཕར་ལོགམ་ལུ་ཕན་བཏགས་དགོཔ་འདྲཝ་ཅིག་འབད་བ་ཅིན་ཕར་ལོགམ་ལུ་ཕན་ཐོགས་མ་སྟེར་མི་གི་བར་ཆད་འབད་མི་དེ་ཅིག་ག་གིས་འབད་དོ་སྨོ་ཟེར་བ་ཅིན་ཏམ་ཁུ་དེ་གིས་འབད་དོ་ཨིན་ཟེར་ཞུ་ནི། ལགས། ད་ཨ་ནི་ང་བཅས་ནང་པའི་ནང་ལས་ཁོ་ཏམ་ཁུ་དེ་གནམ་མེད་ས་མེད་མ་བཏུབ་ཅིག་སྦེ་བརྩི་མི་རྒྱུ་མཚན་ཅིག་དེ་ག་ཅི་སྨོ་ཟེར་སླབ་པ་ཅིན་ཏེ་ཧེ་མ་ང་བཅས་ར་སློབ་དཔོན་ཆེན་པོ་ཨོ་རྒྱན་གུ་རུ་རིན་པོ་ཆེ་མས་སྨོ་ལགས། ད་ཁོ་གིས་ང་བཅས་ར་འཛམ་གླིང་འདི་ར་དེ་ལས་ཞི་བདེ་གི་ངང་ལུ་བཟོ་བའི་གི་ཐབས་ཤེས་བཏང་སྟེ་གིས་སྦེ་ཕྱག་ལཱ་གནང་མི་གནས་སྐབས་ནང་ལུ་ཏེ་ཁོ་ལུ་བར་ཆད་འབད་མི་ལེ་ཤ་ར་ཐོན། ལགས། བར་ཆད་འབད་མི་འདི་ཚུ་གིས་ཏེ་ག་དེ་སྦེ་འབད་དེ་འབད་རུང་ཁོ་ལུ་གླགས་མ་ཁེལ་བ་ལུ་དེ་ལས་ཁོང་ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཏེ་དམ་སྲི་སྤུན་དགུ་ཟེར། ཏེ་ཁོང་ང་བཅས་ལུ་གནོད་བསྐྱལ་མི་སྤུན་ཆ་དགུ་འབད་མི་ཅིག་ཡོདཔ་མས་པ། ལགས། ད་ཨ་ནི་ཁོང་འདི་ཚུ་གིས་ག་དེ་སྦེ་འབད་དེ་འབད་རུང་ཨོ་རྒྱན་གུ་རུ་རིན་པོ་ཆེ་ལུ་གནོད་བསྐྱལ་མ་ཚུགསཔ་ད་ལུ་དེ་ལས་ཁོང་གི་གྲལ་ལས་སྤུན་ཆ་ཆུང་ཤོས་དེ་གིས་སླབ་ཡི་ཟེར་མས། ལགས། ཁྱད་མེད། ཁྱེད་ར་ཆ་ཁྱབ་སེམས་མ་དགའཝ་མ་འབད་ཤིག་ཟེར། ང་གནས་སྐབས་ཅིག་བསྟན་གེ་ཟེར། ཏེ་ག་དེ་སྦེ་འོང་གནས་སྐབས་སུ་ད་ཁྱད་མེད། ཁོ་གིས་ང་བཅས་ཚར་བཅདཔ་མས། ང་གིས་སྨོན་ལམ་ལོག་པ་ཅིག་བཏབ་ཞིན་ན་སྨོན་ལམ་ལོག་པ་དེ་ལ་བརྟེན་ཞིན་ན་སྦེ་ག་གིས་དགའ་བའི་གི་རྫས་ཅིག་སྐྱེ་བཅུག་གེ་ཟེར། ལགས། ཨ་ནི་རྫས་དེ་གིས་མི་གི་ཁ་ནང་ཚུད་དགོ་རུང་ཚུད། ལྷ་པ་ནང་ཚུད་དགོ་རུང་ཚུད། ག་ཏེ་ར་ཚུད་དེ་འབད་རུང་མི་དེ་གི་སེམས་ཁ་ལུ་དུག་ཞུགས་པས་ཟེར། དུག་ཟེར་མི་དེ་ང་བཅས་ར་ཤི་ནི་གི་དུག་དེ་མེན་མས་པ། ཆ་མཉམ་ལུ་གནོད་ཚུགས་པའི་གི་དུག་ཅིག་ཞུགས་བཅུག་གེ་ཟེར། ཨ་ནི་ཆ་མཉམ་ལུ་གནོད་པའི་གི་དུག་དེ་ཞུགས་པའི་སྒང་ལས་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་བསྟན་པ་དང་སེམས་ཅན་གྱི་དོན་ལུ་ཕྱག་ལཱ་ག་དེམ་ཅིག་གནང་དགོ་རུང་གནང་། ག་དེ་སྦེ་ཆོས་གནང་དགོ་རུང་གནང་། རོགས་མི་འདི་ཚུ་གིས་ཡ་ར་བཀལ་མི་བཏུབ་ཟེར་ཏེ། ལགས། དེ་ལས་ཁོ་མོ་གིས་ཨ་ནི་སྦེ་སྨོན་ལམ་བཏབ་བཞིན་དུ་ར་ཏེ་ད་རེས་ནངས་པ་གི་དུས་ལུ་བལྟ་སྟེ་འོངམ་ད་ལུ་ཐད་རི་བ་རི་ར་ཏེ་ང་བཅས་ར་ཨ་ནི་ཏམ་ཁུ་ལོངས་སྤྱོད་མི་འདི་ཚུ་གིས་བླམ་འདི་ཚུ་གིས་ག་དེམ་ཅིག་ཆོས་གནང་སྟེ་ར་འབད་རུང་འབད་རུང་ཏེ་ཆོས་ཀྱི་བྱིན་རླབས་འཇུག་ནི་དེ་དཀའ་ལས་ཁག་སུ་ཅིག། ལགས། ཕམ་གིས་བསླབ་བྱ་ག་དེ་སྦེ་བྱིན་ཏེ་ར་འབད་དེ་འབད་རུང་ཕ་མའི་གི་བསླབ་བྱ་དེ་ཁོང་གི་སེམས་ཁ་ལུ་འབབ་ནི་དེ་ལཱ་ཁག་སུ་ཅིག། ལྟག་ལས་གོངམ་གིས་ཁོང་ལུ་ག་དེམ་ཅིག་ར་བསླབ་སྟོན་འབད་དེ་ར་འབད་རུང་བསླབ་སྟོན་དེ་ཁོང་ལུ་འགྱོ་བཏུབ་པ་ལཱ་ཁག་སུ་སུ་འདུག་པ། ལགས། ཨ་ནི་འབདཝ་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབད་དེ་འབད་རུང་རང་ཆོས་མཐར་ཕྱིན་དགོ་པ་ཅིན་དང་རོགས་ཕར་ལོགམ་ལུ་བདེ་སྐྱིད་ཅིག་བྱུང་དགོ་པ་ཅིན་ཏེ་ཨ་ནི་ཏམ་ཁུ་ལོངས་སྤྱོད་ནི་དེ་མ་པ་ལས་མ་བཏུབ་པའི་ཚུལ་ཨིན་ཟེར་ཞུ་དོ་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་ཏེ་ང་བཅས་ར་དུག་རྫས་ཏེ་ཏམ་ཁུ་དེ་ག་དེ་སྦེ་ཏེ་བྱུང་ཡི་ག་གི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་མི་མས་ལགས། ད་ནཱ་བསླབ་སྟོན་པ་ཏེ་ཆོས་དབང་འདི་ལུ་ཏེ་ཞུ་གེ་ལགས། ད་མ་པ་ཁྱོད་ར་ད་ལྟོ་ཕྱག་ལཱ་མཛད་ས་འདི་ཏེ་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ཨིན་མས་ལགས། བསླབ་སྟོན་པ་སྦེ་འདི་ནང་ལུ་ཕྱག་ལཱ་ཞུ་ཏེ་ཕྱག་ལཱ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་བསླབ་སྟོན་པ་གི་ལོ་རྒྱུས་མ་སླབ་པའི་གི་ཧེ་མ་ལུ་དང་པ་ར་སླབ་པའི་དེ་བཞིན་ཏེ་ཁྱོད་ར་གི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ར་ཡང་སྔོན་མ་ཆུང་ཀུ་སྒང་འདི་ནང་ལུ་ཏེ་ཏམ་ཁུ་རེ་འཐུང་ད་འདི་ནང་ལུ་དེ་སྦེ་དེ་སྦེ་གི་ལོ་རྒྱུས་ཚུ་སླབ་ཨིན་མས་ལགས། ད་རེས་འབདཝ་ད་ནི་ཏམ་ཁུ་འདི་ཚུ་ཡང་བཞག་སྟེ་གི་སྦེ་ཏེ་ད་རེས་བསླབ་སྟོན་པ་གི་ཏེ་ས་གོ་ནང་ལུ་ལྷོད། ད་འདི་ནང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་གི་སྦེ་ཏེ་དེ་སྦེ་གི་ཏེ་གནས་སྟངས་ནང་ལུ་ལྷོད་དེ་གི་སྦེ་འདུག། ཨ་ནི་འབདཝ་ད་ལུ་དང་པ་དང་པ་ར་ནཱ་གི་ལོ་རྒྱུས་ཅིག་ཏམ་ཁུ་ཟེར་མི་འདི་ག་དེ་སྦེ་འཐུང་ནི་འགོ་བཙུགས་ཡི་ག་ནཱ་གིས་ཨ་ནི་ཅིག་ལོ་རྒྱུས་ཅིག་སླབ་གནང་མས་ལགས། དེ་ལས་ག་དེ་སྦེ་བཅད་ཚུགས་ཅི་ག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་གོ་སྐབས་གནང་མི་འདི་ལུ་ལགས། ད་མ་གཞི་ད་ལོ་རྒྱུས་སྦེ་ཞུ་བ་ཅིན་སྨོ་ལགས། མ་པ་ད་ང་ར་ཆུང་སུ་ཅིག་ཁ་ལས་ད་འདི་ཅིག་ནཱ་གིས་གསུངས་དོ་བཟུམ་སྦེ་ང་ར་ཆུང་སུ་ཅིག་ཁ་ལས་ཨ་ནི་བཟུམ་སྡོད་ཡི་སྦེ། དེ་ལས་ཏམ་ཁུ་ལུ་ག་དེ་སྦེ་ཤུགས་ཐེབས་ག་ཨ་ནི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། ལགས། མ་གཞི་ད་ང་ར་ཆུང་སུ་ཅིག་སྦེ་སྡོད་ཡི་སྦེ་འབད་བའི་གི་སྐབས་ལུ་ད་ང་ར་གི་ཕམ་སྤུན་ཆ་རྒན་ཤོས་འདི་ཚུ་ཁོང་འདི་ཚུ་ག་ར་ད་ཏམ་ཁུ་མང་ཆེ་ཤོས་ཅིག་ཏམ་ཁུ་ལོངས་སྤྱོད་མི་ཡོད་ལགས། ལགས། ད་ཨ་པ་ལས་འགོ་བཙུགས་སྦེ་ཨ་པ་གི་སྤུན་ཆ་ཨ་ནི་འདི་ཚུ་སྨོ་ལགས། ད་ཁོང་འདི་ཚུ་ཨ་ནི་བཟུམ་མའི་གི་ཏམ་ཁུ་འཐུང་ཨ་ནི་བཟུམ་སྦེ་འབད་བའི་གི་སྐབས་ལུ་ད་ང་ར་ཡོདཔ་ཅིག་ཁ་ལས་སེམས་ཀྱི་ང་ར་གི་སེམས་ཀྱི་དྲན་པ་གིས་བདག་འཛིན་བཟུང་གི་བར་ན་ར་ང་ར་ཨ་ཙི་རེ་ཨ་ནི་བཟུམ་གྱི་འཐུང་ནི་གི་ལང་ཤོར་ཚིག་འདི་ཡར་སོ་ནུག་ཟེར་ཞུ་ནི་ཨིན་ལགས། ལགས། ད་ཨ་ནེམ་ཅིག་ཁ་ལས་དེ་ལས་ང་ར་ཡང་ཨ་ཙི་ཙི་ལོ་ཡང་12 13 14 15 དེ་ཅིག་ཨ་ནི་བཟུམ་ཅིག་ཁ་ལས་ཐལ་འབད་བའི་སྒང་ལས་དེ་ལས་ཧེ་མ་ཕམ་གྱིས་ཨ་ནི་བཟུམ་ཅིག་སྦེ་སྨོ་ལགས། ད་ཨ་ནི་བཟུམ་གྱི་ང་ར་ཆུང་སུ་ཅིག་སྦེ་སྡོད་འབད་བའི་སྒང་ལས་ཕམ་གྱིས་ནཱ་ལས་ཨ་ཙི་རེ་ཨརཝ་རྐྱབ། ལགས། ཁོང་འདི་ཚུ་འཐུངམ་མས། ག་དེ་སྦེ་ཡོད་ག་སྨོ་ཚར་ཅིག་བལྟ་གེ་ཟེར། ད་ཨ་ནི་བཟུམ་གྱི་སྦེ་སྦེ་འཐུང་ཡི་འཐུང་ཡི་ང་ར་གི་སེམས་ཀྱི་དྲན་པ་གིས་བདག་འཛིན་བཟུང་གི་བར་ན་ར་ཤུགས་ཐེབས་ཡར་སོ་ནུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཤུགས་ཐེབས་འགྱོ་དགོ་མི་ད་ཨ་ནི་ཨིན་པས་ལགས། ད་ཏེ་ག་དེ་སྦེ་བཞག་ཚུགས་ཅི་ཟེར་ཞུ་བ་ཅིན་ལགས། ད་ང་བཅས་ར་གི་ད་འཇིག་རྟེན་པའི་གི་དཔྱེ་གཏམ་ལུ་སྨོ་ལགས། ཚོང་དང་འབྲེལ་ཞིང་བསྙེན་བཀུར་ཟེར་སླབ་ནི་འདུག་པ་ལགས། ད་ཨ་ནི་བཟུམ་སྦེ་ད་ང་ར་ཡང་ད་ཧེ་མ་སྨྱོ་རྫས་དང་ཆང་འདི་ཚུ་ལོངས་སྤྱོད་སྦེ་སྡོད་མི་གི་མི་ངོམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དྲང་སྦེ་ར་ཞུ་དགོ་པས། ད་ཨ་ནི་ད་2016ལུ་ད་ཆང་དང་སྨྱོ་རྫས་ཀྱི་ཨ་ནི་སྨན་བཅོས་འབད་ནི་གི་གོ་སྐབས་ཅིག་ང་གིས་ལེན་ཏེ་ལགས། ད་ཨ་ནི་ལེན་པའི་གི་སྐབས་ལུ་ད་ཆང་དང་སྨྱོ་རྫས་བཞག་པའི་གི་ཤུལ་ཁ་ལུ་ད་ཏམ་ཁུ་འདི་ཚུ་ཡང་ང་གིས་བཞག་ཚུགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ད་ང་ཆང་དང་སྨྱོ་རྫས་བཞག་པར་འགྱོཝ་ད་ལུ་ད་ང་གིས་ག་ཅི་ཅིག་ཧ་གོ་ཡི་ཟེར་བ་ཅིན་ད་ཨ་ནཱ་ལུ་ང་བཅས་ཀྱིས་ཟས་ག་ཅི་ར་འབད་དེ་ར་འབད་དེ་འབད་རུང་ད་ཏམ་ཁུ་ད་ཟས་བཞེས་མི་དང་ཕྱདཔ་ད་སྨྱོ་རྫས་བཞེས་མི་དང་ཕྱདཔ་ད་ལུ་ཏམ་ཁུ་འདི་ཡོདཔ་ཅིག་ཚར་གསུམ་བཞི་དེ་ཅིག་གིས་ལོག་བཏབ་སྦེ་ ཏེ་ཁོ་ལུ་ལང་ཤོར་ཐོན་ནི་གི་ཉེས་པ་འདི་ཏམ་ཁུ་ལུ་ཡོད་ཟེར་སླབ་མས་པ་ལགས། ད་ཨ་ནི་སྨྱོ་རྫས་འདི་ཨ་ནི་བཞག་དོ་བཟུམ་སྦེ་ར་ད་ཏམ་ཁུ་བཞགཔ་ད་ལུ་ཡང་གནམ་མེད་ས་མེད་ཅིག་འཇམ་ཏོང་ཏོ་མིན་འདུག་ལགས། ད་ཨ་ནི་ད་ཨ་ནི་ཞུ་དགོ་པས་འཕྲོ་མཐུད་དེ། ད་ཏམ་ཁུ་འདི་ནཱ་གིས་འཐུང་སྦེ་ཧ་ལམ་ཅིག་བསྟེན་ནུག་ལགས། ད་ཏམ་ཁུ་བཅད་དགོ་པས་ཟེར་ད་སེམས་ཤུགས་ཅིག་ག་དེ་སྦེ་འོང་ཡི་ལགས། ཏེ་ག་དེ་སྦེ་འབད་ཚུགས་ཅི་ལགས། ད་དེ་ཅིག་ཞུ་དོ་བཟུམ་སྦེ་ར་ཨིན་ལགས། ད་སྨྱོ་རྫས་དང་ཨ་ནི་བཞག་པའི་གི་ཤུལ་ཁ་ལུ་ད་མ་ད་ཆང་དང་སྨྱོ་རྫས་བཞག་པའི་གི་ཤུལ་ཁ་ལུ་ད་ཏམ་ཁུ་ཡང་བཞག་ད་པ་ཅིན་ཏེ་མཇུག་ང་ར་ལུ་ཕན་ནི་ཨིན་པས་ཟེར་མནོ་སྦེ། ད་མ་གཞི་འདི་ང་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ཏམ་ཁུ་བཞག་པར་འགྱོ་འགྱོཝ་མེན་ལགས། ད་སྨྱོ་རྫས་དང་ཆང་འདི་བཅད་དགོ་པས་ཟེར་མནོ་སྦེ། ཏེ་དེ་ཅིག་གོང་ལུ་ཞུ་དོ་བཟུམ་སྦེ་ར་ཚོང་དང་འབྲེལ་ཞུ་བསྙད་བཀོ་ཟེར་ཞུ་ཡོད་པ་ཏེ་སྨོ་ལགས། ད་ཆང་དང་སྨྱོ་རྫས་བཞག་པའི་གི་ཤུལ་ཁ་ལུ་ཏེ་ཏམ་ཁུ་འདི་བཞག་ད་པ་ཅིན་ང་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོ་སྦེ་ཨ་ནི་སྟབས་ཅིག་གུ་སྦེ་ད་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། ད་དེ་བ་འཕྲོ་མཐུད་དེ་མ་ཞུ་གེ་ལགས། ད་ལོག་སྟེ་ལགས་ནཱ་མཁན་པོ་ལུ་ཞུ་དགོ་པས་ལགས། ད་ཅི་ང་བཅས་ར་ཞབས་དྲུང་རིན་པོ་ཆེ་གི་ད་གསུང་རྩོམ་ནང་ལས་ཕར་ཡང་ལགས། ད་ང་བཅས་ར་གི་ཏམ་ཁུ་འདི་ནང་ལུ་འཐུང་མ་ཆོག་པའི་གི་འཐུང་པ་ཅིན་འདི་ནང་འབྲེལ་བའི་གི་ད་ཉེས་པ་འདི་ཚུ་ག་དེ་སྦེ་ཨིན་ན་གི་ལོ་རྒྱུས་ཚུ་ཡང་ཏེ་ལེ་ཤ་ར་གསུངམ་ཨིན་མས་ལགས། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ལགས་སོ་སློབ་དཔོན་སྐལ་བཟང་། ད་ཨ་ནི་ད་ལྟོ་སྐབས་སུ་བབ་པའི་དྲི་བ་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ནཱ་གིས་གསུང་དོ་བཟུམ་སྦེ་ར་ཨིན། ང་བཅས་ར་ལྷོ་ལྗོངས་ནགས་མོའི་ལྗོངས་འདི་ཏེ་ག་གི་གྲིབ་བསིལ་གྱི་འོག་ལུ་འཚོ་འོངམ་སྨོ་ཟེར་སླབ་པ་ཅིན་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་གྲིབ་བསིལ་གྱི་འོག་ལུ་ཏེ་ང་བཅས་ར་འཚོ་སྟེ་སྡོད། ཏེ་ང་བཅས་ར་འཇིག་རྟེན་གྱི་ཁ་སྐད་ལས་མ་གསུངས་པ་ཅིན་དེ་ལས་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་སྲོ་ཟེར་མི་འདི་མས། ད་ཨ་ནི་ག་གི་ཐུགས་རྗེ་བྱིན་རླབས་ལ་བརྟེན་ཏེ་སྦེ་གོ་སྐབས་འདི་ཐོབ་སྨོ་ཟེར་སླབ་པ་ཅིན་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་གྱི་བཀའ་དྲིན་ལ་བརྟེན་ཏེ་སྦེ་ཏེ་ང་བཅས་ལུ་གོ་སྐབས་འདི་ཐོབ་ཨིན་མས་ཟེར་ཞུ་དོ། ད་ཁྱེད་ར་ག་ར་འབད་དེ་འབད་རུང་རྒན་གཞོན་བར་གསུམ་ག་ར་ཨིན་དེ་ར་འབད་རུང་ཏེ་ཕར་སྤུ་ན་ཁ་གི་རྫོང་འདི་མཇལ་བར་བྱོནམ་ད་ལུ་ཨ་མ་སྤུ་ན་ཁ་ཐང་ཤིང་གི་རྩ་བ་ལུ་ལྷ་སྡེ་སྦོམ་འདི་གི་རྩ་བ་ལུ་ཏེ་ཞབས་དྲུང་རིན་པོ་ཆེ་གི་བཅའ་ཡིག་ཆེན་མོ་འདི་ཏེ་ཡང་རྡོ་ཡི་གུ་ལུ་གསེར་གྱིས་སྦེ་བྲིས་ཏེ་ཡོད་ཟེར་ཞུ་དོ། ད་ཨ་ནི་གསེར་བྲིས་རྐྱབ་སྟེ་ཡོད། ཨ་ནི་ཡར་ལས་མར་གོ་རིམ་སྦེ་མཇལ་ཏེ་འོང་པ་ཅིན་མར་བསླབ་བྱ་ཐ་མ་འདི་གུ་ལྷོདཔ་ད་ལུ་དེ་ལས་ང་ལུ་ཡིད་ཆེས་འབད་དེ་སྡོད་མི་དེ་ལས་ང་ལུ་བློ་གཏད་བཅོལ་ཏེ་སྡོད་མི་ང་ལུ་སྐྱབས་འཚོལ་ཏེ་སྡོད་མི་ཁྱེད་ར་ག་ར་ཨིན་དེ་ར་འབད་རུང་གསུངམ་མས། ཆང་འདི་གིས་གཅིག། དེ་ལས་ང་བཅས་སྨྱོ་རྫས་འདི་གིས་གཉིས། དེ་ལས་ང་བཅས་མ་བྱིན་པ་ལེན་པ་ཟེར་རྐུན་མ་རྐུ་ནི་འདི་མ་པ་སྨོ་ལགས། ཨ་ནི་འདི་ཚུ་མ་པ་ལས་ར་འབད་མི་ཆོག་ཟེར། ལྷག་པར་དུ་ང་བཅས་ར་བླམ་ཆོསཔ་བཟུམ་ཅིག་འབད་བ་ཅིན་དེ་ལས་ཨ་ནི་ཆང་འདི་གིས་གཅིག། སྨྱོ་རྫས་ཏམ་ཁུ་འདི་གིས་གཉིས། དེ་ལས་ང་བཅས་བུད་མེད་འདི་གིས་གསུམ། ཨ་ནི་འདི་ཚུ་ཁྱེད་ཀྱིས་མ་པ་ལས་ར་ལག་ལེན་མ་འཐབ་ཟེར། ག་ཅི་སྦེ་ཟེར་སླབ་པ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། ཚེ་འདི་ལུ་ཆོས་ཀྱི་གྲུབ་འབྲས་ཐོན་ནི་ལུ་གེགས་སྦོམ་ཤོས་འདི་ཨ་ནི་གསུམ་འདི་ཨིན་ཟེར་ཏེ། གལ་སྲིད་ཁྱེད་ར་ཨ་ནི་ལོངས་སྤྱོད་དགོཔ་འདྲཝ་ཅིག་འབད་བ་ཅིན་ངེའི་གསེར་ཏོག་གི་རྒྱབ་བཞི་འོག་ལུ་ཚུད་ས་མ་ཤོར་སྨ་རེ་ཟེར། ཨ་ནི་བཟུམ་སྦེ་གསུངས་འདུག་པ་ལགས། ཨ་ནི་སྦེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ནང་བཞུགས་མི་ཨིན་དེ་འབད་རུང་འདྲ། ཕྱི་རྒྱལ་ཁབ་ནང་བཞུགས་མི་ཨིན་དེ་འབད་རུང་འདྲ། རྒན་གཞོན་བར་གསུམ་ག་ར་ཨིན་དེ་ར་འབད་རུང་དེ་ལས་ཨ་ནི་ད་རེས་བཟུམ་ཅིག་འབད་བ་ཅིན་ཏེ་ཐ་མ་ཁ་ཏམ་ཁུ་འདི་མས་སྨོ་ལགས། ཨ་ནི་འཐུང་ནི་ཨིན་དེ་འབད་རུང་འདྲ། བཞེས་ནི་ཨིན་དེ་འབད་རུང་འདྲ། བཏབ་ནི་ཨིན་དེ་འབད་རུང་འདྲ། ད་ཅི་ང་ཞུ་དོ་བཟུམ་སྦེ་གཏེར་སྟོན་རཏྣ་གླིང་པ་གི་གཏེར་ཆོས་འདི་ཚུ་ནང་ལུ་ཡང་དེ་སྦེ་ཐོན་ཏེ་ཡོད། བླ་མ་ངག་དབང་རྣམ་རྒྱལ་གྱི་བཅའ་ཡིག་ཆེན་མོ་ནང་ལུ་ཡང་དེ་སྦེ་ཐོན་ཏེ་ཡོད། དེ་བཟུམ་སྦེ་བླ་མ་བསམ་གྱིས་མི་ཁྱབ་པ་ལེ་ཤ་ཅིག་གི་གསུང་ནང་ལུ་དེ་མ་པ་ལས་ར་མ་བཏུབ་པའི་གསུང་འདི་ཡོད། ཨ་ནི་སྦེ་འབདཝ་ད་ད་ཁྱེད་ར་ལང་ཤོར་ཐོན་མི་ཡོདཔ་འདྲཝ་ཅིག་འབད་བ་ཅིན་བཅད་མ་ཚུགས་པར་སྡོད་མི་ཡོདཔ་འདྲཝ་ཅིག་འབད་བ་ཅིན་ཐབས་ཤེས་ལེ་ཤ་ཅིག་བཏང་སྟེ་གི་སྦེ་དེ་ལས་བཅད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ། དེ་གིས་ཁྱེད་ར་གི་མི་ཚེ་གི་གནས་སྟངས་ལུ་གནོད་ནི་མ་གཏོགས་ཅིག་ད་ང་བཅས་ཀྱིས་དེ་སླབ་ད་མི་གིས་གནམ་མེད་ས་མེད་ཡིད་ཆེས་མི་བཏུབ་པ། ཁོང་གི་ཆོས་ནང་ལས་ཐོན་མི་འདི་སྐྱེ་བ་ཕྱི་མ་གི་ལོ་རྒྱུས་འདི་ར་ཨིན། སྐྱེ་བ་ཕྱི་མ་མིག་གིས་མཐོང་ནི་མེད་དེ་ཟེར་ཡིད་མི་ཆེས་པ། ཡིད་ཆེས་རུང་འདྲ་མ་ཆེས་རུང་འདྲ་ནམ་ཅིག་གི་ཚེ་མིག་ཏོ་བཙུམ་སྟེ་སྐྱེ་བ་ཕྱི་མ་འགྱོ་དགོཔ་ཐག་ཆོད་པས་ད། ཨ་ནི་མིག་ཏོ་བཙུམ་སྟེ་སྐྱེ་བ་ཕྱི་མ་འགྱོཝ་ད་ལུ་ཡང་ད་ལྟོ་ནཱ་ཏམ་ཁུ་ལོངས་སྤྱོད་སྤྱོདཔ་འདི་གིས་སྐྱོན་གནམ་མེད་ས་མེད་ཡོད་པས་རང་ལུ། ཨ་ནི་བླ་མ་དགེ་བའི་བཤེས་གཉེན་འདི་ཚུ་གིས་ང་བཅས་ཆ་ཁྱབ་ཀྱི་མི་ཚེ་གི་གནས་སྟངས་མི་ཚེ་འདི་རྫོགས་ཏེ་འགྱོཝ་ད་ལུ་དཀའ་ངལ་ལེ་ཤ་ཡོདཔ་ཁོང་གིས་མཁྱེན་ཏེ་ཨ་ནི་ལུ་ཕངས་ཏེ་མ་བཏུབ་པའི་གི་ཁུངས་ལེ་ཤ་ར་བཀལཝ་ཨིན་ཟེར་ཞུ་དོ། ད་ནཱ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་ར་འབྲུག་མི་ཆ་མཉམ་གྱི་སྐྱབས་དང་མགོན་འདི་བླ་མ་ངག་དབང་རྣམ་རྒྱལ་ཨིན། བླ་མ་ངག་དབང་རྣམ་རྒྱལ་གྱིས་ཁོ་ར་གིས་འགྱོཝ་ད་ལུ་ད་ང་བཅས་ཕལ་སྐད་ནང་ཞུ་བཞག་གི་ཁ་ཆེམས་ཟེར་གསུངས་དོ་བཟུམ་ཅིག་སྨོ། ཨ་ནི་ཁོ་གི་བཅའ་ཡིག་ཆེན་པོ་འདི། ཨ་ནི་བཅའ་ཡིག་ཆེན་པོ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨ་ནི་སྦེ་འབདཝ་ད་རང་བླ་མ་ལུ་དད་པ་ཡོདཔ་འདྲཝ་ཅིག་འབད་བ་ཅིན་བླ་མ་གིས་མ་འབད་ཟེར་མི་འདི་ཞབས་ཁྲ་འོང་མེན་ན་ཏེ། དཔེ་བཞག་པ་ཅིན་ཏེ་རང་གིས་རང་གི་ཕམ་ལུ་གནམ་མེད་ས་མེད་དགའ་ཟེར་སླབ་མས། ཏེ་ཕམ་གྱིས་སླབ་མི་འདི་མ་ཉན་པ་ཅིན་ཏེ་ཁྱོད་ཀྱིས་ཕམ་ལུ་དགའ་ཟེར་མི་འདི་ག་དེ་སྦེ་ཨིན་ན་ང་བཅས་དོན་དག་ཧ་མི་གོ་ཡ་ཏེ་ལགས། དེ་བཟུམ་སྦེ་ད་ལྟོ་ང་བཅས་ར་ཁྲི་ཐོག་གུ་བཞུགས་མི་ཏེ་སྐྱབས་རྗེ་བདུན་ཅུ་པ་སྤྲུལ་སྐུ་འཇིགས་མེད་ཆོས་གྲགས་ཨིན་མས་སྨོ་ལགས། ཁོ་ལས་དབང་ལུང་ཆོས་གསུམ་མ་ཞུ་མི་ག་ཡང་མིན་ནུག། ཁྱེད་ར་ཁོ་ལས་དབང་ལུང་ཆོས་གསུམ་ཞུ་ཁོ་ལུ་དད་པ་ཡོད་མི་ཅིག་འབད་བ་ཅིན་ཁོ་གིས་བཞག་ཟེར་མི་འདི་ཨིན་ཅི་མིན་ཅི་བཞག་ཚུགས་དགོ་ལགས། དེ་བཞག་ཁོང་གིས་གསུངས་མི་འདི་མ་བཞག་མ་ཚུགས་པ་ཅིན་ ཏེ་ད་ཅི་ཞུ་དོ་བཟུམ་ཨིན། ཁོང་ལུ་དད་པ་ཡོད་ལོ། ཁོང་ལུ་ཡིད་ཆེས་ཡོད་ལོ། ཁོང་ལས་བྱིན་རླབས་ཞུ་དགོ་ལོ་ཟེར་མི་ཚུ་ཏེ་མགུ་མཇུག་ཀྲིག་ཀྲི་སྡོད་མི་བཏུབ་ལགས། ལགས། ཨ་ནི་འབདཝ་ད་ང་བཅས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་དད་པ་ཡོད་མི་སངས་རྒྱས་བཅོམ་ལྡན་འདས་ལུ་དད་པ་ཡོད་མི་དེ་བཟུམ་སྦེ་བླ་མ་བསམ་གྱིས་མི་ཁྱབ་པ་འདི་ཚུ་ལུ་དད་པ་ཡོདཔ་འདྲཝ་ཅིག་འབད་བ་ཅིན་ཁོང་གིས་བཞག་ཟེར་གསུངས་མི་འདི་ཨིན་ཅི་མིན་ཅི་བཞག་ཚུགས་དགོ། ཁོང་གིས་རྩ་འགེངས་ཏེ་འབད་དགོ་ཟེར་སླབ་མི་འདི་ཨིན་ཅི་མིན་ཅི་ང་བཅས་ཀྱིས་གོམ་ཐེངས་གཅིག་ར་ཨིན་རུང་གདོང་ཁ་དང་སྤོ་ནི་འདི་གལ་ཆེ། ལགས་ལགས། ཏེ་ནཱ་གིས་གསུངས་དོ་བཟུམ་ཨ་ནི་ཞབས་དྲུང་རིན་པོ་ཆེ་གི་བཅའ་ཡིག་ཆེན་མོ་ནང་ལུ་ཡང་ཏེ་འདི་མ་པ་ལས་མ་བཏུབ་པའི་ཡོད་ཟེར་ད་ཞུ། འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ད་ད་རིས་དཔྱེ་བཟུམ་ཅིག་འབད་བ་ཅིན་ང་ར་བཞག་གེ་ལགས། ང་ར་ཏམ་ཁུ་འཐུང་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་ད་རིས་ང་གིས་ཏམ་ཁུ་འཐུང་སྦེ་ད་ལོ་བཞི་ལྔ་དེ་ཅིག་ཡར་སོ་ནུག། ཏེ་ད་ནཱ་ལས་ཕར་ང་ཏམ་ཁུ་ཅིག་ད་འདི་བཅད་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་འབདཝ་ད་ལུ་ད་འདི་ནང་ལུ་ཐད་དེ་སྐབས་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་དེ་སྦེ་ཞུ་རུང་ཏམ་ཁུ་བཅད་མ་ཚུགས་ལགས། ད་ཨ་ནི་སྦེ་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་འབད་ཐབས་ཅིག་འདི་ནང་ལུ་ཐབས་ཇུས་ཅིག་ག་ཅི་ཡོད་ལགས། ལགས་སོ། ཨ་ནི་ལུ་སྦེ་གི་ཐོག་ཏུ་ཏེ་དྲི་དགོ་པའི་གི་དྲི་བ་ཅིག་ར་ཨིན་མས་ཟེར་ཞུ་དོ། ཨ་ནི་ང་བཅས་ལུ་དྲི་དགོ་པའི་དྲི་བ་ཅིག་ར་ཨིན་མས། ནཱ་གིས་གསུངས་དོ་བཟུམ་སྦེ་ཏེ་རོགས་ཏམ་ཁུ་ལང་ཤོར་ཐོན་མི་ཚུ་ཝའི་མི་བཏུབ་བཞག་སྨ་རེ་ཟེར་བ་ཅིན་ཁོ་བཞག་མི་ཚུགས་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ནང་པ་ལུ་ཝའི་ལུ་སྦེ་ཏམ་ཁུ་བཞག་ནི་གི་ཐབས་ཤེས་ཅིག་ག་ཅི་དྲག་གོ་ཟེར་ཞུ་བ་ཅིན་ང་བཅས་ནང་ཆོས་ནང་ལུ་འབདཝ་ད་ར་ཧེ་མ་ར་ཏམ་ཁུ་ལག་ལེན་འཐབ་པའི་གི་སྐྱོན་འདི་ཧ་གོ་དགོ་ཟེར་ཞུ་ནི། ལགས། སངས་རྒྱས་བཅོམ་ལྡན་འདས་ཀྱིས་ཆོས་འགོ་དང་པ་ར་གསུངམ་ད་སྨོ་ལགས། ཝཱ་ར་ཎ་སི་ལུ་ཆོས་འགོ་དང་པ་གསུངམ་ད་ལུ་སྡུག་བསྔལ་ཤེས་པར་བྱ་ཟེར་གསུངས་ནུག་པ། ལགས། ཁྱེད་ཀྱིས་སྡུག་བསྔལ་འདི་མ་དགོཔ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་སྡུག་བསྔལ་ཨིནམ་ཤེསཔ་འབད་ད་ཟེར་ཏེ། ལགས། ཨ་ནི་སྡུག་བསྔལ་འདི་སྡུག་བསྔལ་ཨིནམ་ཤེས་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་སྦེ་ང་བཅས་ཀྱིས་སྡུག་བསྔལ་སྤང་ནི་གི་ཐབས་ཤེས་བཏང་ནི་མས་པ་ཏེ། ལགས། དཔེ་ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱིས་ཏམ་ཁུ་འདི་དེ་འཕྲོ་ལས་ཁྱེད་ར་མཚམས་འཇོག་བཞག་དགོཔ་བཟུམ་བཅད་དགོཔ་འདྲཝ་ཅིག་འབད་བ་ཅིན་ཏམ་ཁུ་ལག་ལེན་འཐབ་པའི་གི་སྐྱོན་འདི་ཧ་གོ་དགོ་ཟེར་ཞུ་ནི། ལགས། ཝའི་ཏམ་ཁུ་འདི་ང་གིས་ལག་ལེན་འཐབ་པ་ཅིན་ཏེ་ང་ལུ་སྐྱོན་ཨ་ནེམ་ཅིག་འདུག་ཉེན་ཁ་ཨ་ནེམ་ཅིག་འདུག་ཟེར་མི་འདི་རང་གིས་ཨ་ནི་ཧ་གོ་ཚུགས་པ་ཅིན་ཏམ་ཁུ་དུས་ཚོད་ལས་མཚམས་འཇོག་འབད་ཚུགས། ང་དཔེ་ཅིག་ཞུ་གེ། དཔེར་ན་ད་ཁྱེད་ར་བུ་གཞི་ཡོད་མི་ཚུ་བཟུམ་ཅིག་འབད་བ་ཅིན་སྨོ་ལགས། ལགས། རང་གི་ཨ་ལུ་འདི་ག་རི་ནང་ཡོད་པ་ཅིན་སྣུམ་འཁོར་འདི་ཤུགས་སྦེ་བཏང་འགྱོ་ནི་འདི་ཉེན་ཁ་མེད་པ་འབད་དེ། ལགས། ང་ག་དེ་སྦེ་ཨིན་རུང་ངེའི་ཨ་ལུ་འདི་མེདཔ་བཏང་ད་འོང་ཟེར། ལགས། སྐྱོན་ཧ་གོ་བ་འདི་ཁོ་གིས། ཨ་ནི་བཟུམ་སྦེ་སྣུམ་འཁོར་འདི་ཁོ་གིས་ཚ་གྱང་ཅིག་འབག་སྟེ་སྦེ་བཏང་འོང་མས་དྲནམ་བཏོན་ཏེ་སྦེ། དེ་ལས་ཆ་རོགས་རང་བཟུམ་ཙང་ཙ་སྦེ་སྨོ་ཨ་རུ་ཨུ་རུ་སྦེ་འབད་བ་ཅིན་དྲནམ་མི་བཏོན་མས། ལགས། དེ་ལས་ཨ་ནཱ་ལུ་སྐྱོན་འདི་བྱུངམ་མས། ཨ་ནི་བཟུམ་སྦེ་ཁྱེད་ར་ད་ཕམ་བཟུམ་ཅིག་འབད་བ་ཅིན་ཝའི་ཏེ་ང་གིས་ཏམ་ཁུ་འདི་ལག་ལེན་འཐབ་སྡོད། ཆོས་དང་འགལ་ནི་བཅའ་ནི་འདི་ག་དགོ་མས། ད་ལྟོ་ར་ངེའི་བུ་གཞི་གི་མིག་ཏོ་དེ་བལྟ་སྨོ། ལགས། ཏེ་རང་བུ་གཞི་བཟུམ་ཅིག་འབད་བ་ཅིན་ཆོས་དང་འགལ་ནི་བཅའ་ནི་འདི་ག་དགོ་མས། རང་ཆོས་ཁས་མ་ལེན་པ་ཅིན་ངེ་གི་ཕམ་འདི་གིས་བློ་སྤར་རི་གང་འདི་ང་ལུ་ལྟོས་ཏེ་སྡོད་དོ། ང་གིས་དེ་སྦེ་སྡོད་པ་འདི་ཟེར། ཁྱེད་ར་མི་ཡོན་ཏན་ཡོད་མི་ཅིག་འབད་བ་ཅིན་གཞུང་རྩ་བ་གསུམ་གྱི་བློ་འདི་ང་ལུ་གཏད་དོ་ས་ངེ་གི་འབད་བཞག་འདི་དེ་ཅིག་གིས་བཏུབ་ག་སྨོ་ཟེར། གཙོ་བོ་ར་ཨ་ནི་ཏམ་ཁུ་ལག་ལེན་འཐབ་པའི་གི་སྐྱོན་འདི་ཧ་གོ་ཚུགས་པ་ཅིན་ཏམ་ཁུ་འདི་འཇམ་ཏོག་ཏོ་སྦེ། དཔེ་བཞག་པ་ཅིན་ན་ཧིང་གཞེས་ཧིང་ང་བཅས་ནད་ཡམས་ཀོ་བིཌ་འདི་ཐོནམ་ད་ཏེ་ལགས། ལགས། ག་གིས་གིས་ཏེ་བྱོག་སོང་ཟེར་སླབ་མི་དགོ་པས། ག་གིས་གིས་སྡོད་ཟེར་སླབ་མི་དགོ་པས་སྨོ། ག་ར་གིས་ཏེ་འོང་། ཝའི་ནཱ་མ་བཞག་ཟེར། ལགས། ཝའི་ཁོ་ཐོབ་ཆི་ནུག་ལོ། ཁོ་ནཱ་མ་ཤོག་ཟེར་སླབ་ཟེར། སྐྱོན་འདི་འདི་ག་ཅི་སྦེ་ཟེར་བ་ཅིན་ཨ་ནི་སྐྱོན་ཧ་གོ་ཡི་པ་ཏེ་ཁོ་གིས། ལགས། ཨ་ནི་ཀོ་བིཌ་ཐོབ་ཆི་བ་ཅིན་མི་ཤི་ཡི་ལོ་མས་ཟེར། ལགས། འདུག་པ་ཏེ་སྨོ། ལགས། ཨ་ནི་འབདཝ་ད་ག་དེ་སྦེ་ཐབས་ལམ་ཏེ་སྨོ། ཨ་ནི་བཟུམ་སྦེ་ད་ལྟོ་ཁྱེད་ར་ཆ་ཁྱབ་ཏམ་ཁུ་ལག་ལེན་འཐབ་མི་འདི་ཨ་ནི་ཏམ་ཁུ་གི་སྐྱོན་འདི་ཧ་མ་གོ་ཡི། ལགས། ཨ་ནི་ཏམ་ཁུ་གི་སྐྱོན་འདི་ནང་སེམས་ཁ་ལུ་ཚ་རང་རང་ཅིག་ཤེས་པ་ཅིན་ཏམ་ཁུ་འདི་དུས་ཤོས་ལས་བཞག་ཚུགས་ཟེར་ཞུ་ནི་ཨིན། ལགས་སོ། ད་ལྟོ་ནཱ་མཁན་པོ་གི་ཁ་ཐུག་ལས་ད་མ་བཏུབ་བཏུབ་སྦེ་འདི་ནང་ལུ་ད་ང་བཅས་ར་གི་ཁ་ཐུག་ལས་ཏམ་ཁུ་མ་འཐུང་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཞུ་ནི་རྩ་ལས་ར་མེན་ལགས། ཨིན་རུང་ཡང་འདི་ནང་ལུ་ད་ལྟོ་ནཱ་མཁན་པོ་གིས་གསུངས་དོ་བཟུམ་སྦེ་ཨིན་ལགས། རྐྱེན་ཅིག་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ཏམ་ཁུ་འཐུང་ནི་འདི་བ་ད་ང་བཅས་ར་གིས་སྤང་འདི་ནང་ལས་བཞག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དེ་བ་འཕྲོ་མཐུད་དེ་ནཱ་ཏེ་བསླབ་སྟོན་པ་ལུ་ཞུ་དགོ་པས་ལགས། ད་ང་བཅས་ར་གིས་ད་རིས་ཏམ་ཁུ་འཐུང་མི་འདི་ཚུ་ལགས། ད་ཏམ་ཁུ་བཞག་དགོ་པས་ཟེར་ད་ཏམ་ཁུ་ཅིག་ད་ད་རིས་བཅད་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་དེ་སྦེ་ཞུ་རུང་ཏེ་འབད་མ་ཚུགས་པའི་ལེ་ཤ་ཡོད་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་འབད་ཐངས་ཀྱི་རིམ་པ་ཅིག་ཏེ་ཧེ་མ་ད་སློབ་དཔོན་བདེ་ཆེན་ཁྱོད་ར་འདི་ནང་ལུ་ཏམ་ཁུ་འཐུང་ཏེ་ད་རིས་ཏམ་ཁུ་འདི་ཚུ་ག་ར་ཏེ་བཅད་དེ་ལས་འདི་ཚུ་ག་ར་འབད་ཚུགས་པས་ལགས། ཨ་ནི་བཟུམ་སྦེ་ཏེ་གཞན་ཨ་ནི་བཟུམ་མའི་གི་མནོ་བསམ་བཏང་སྡོད་མི་འདི་ཚུ་གི་དོན་ལས་འབད་རུང་ག་དེ་སྦེ་འདི་ཚུ་འབད་ཐབས་ཅིག་ག་དེ་སྦེ་ཡོད་ག། ཐང་ཐང་ས་ར་ད་རིས་ང་གིས་བཞག་ནི་ཨིན་ཟེར་བ་ཅིན་བཞག་པ་ཅིན་འདི་ཚུ་ཡང་གནམ་མེད་ས་མེད་འདི་དང་འབྲེལ་བའི་གི་ནད་པ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་དང་བསྟུན་ཏེ་གིས་སྦེ་གོ་ལེ་གོ་ལེ་སྦེ་ཏེ་འདི་ཚུ་ག་དེ་སྦེ་འབད་ནི་ཨིན་ན་ཅིག་རིམ་པ་ཅིག་གསུང་གནང་པ་ཅིན་ནཱ་གི་ཁ་ཐུག་ལས། ལགས་སོ། བཀའ་དྲིན་ཆེ་ལགས། ད་ཐབས་ཤེས་ཟེར་སླབ་སྟེ་འབད་རུང་ཨ་ནི་སྦེ་ཨིན་པས་ལགས། ད་ཧེ་མ་ཨ་ནི་ཀོ་བིཌ་ཐོན་ཚར་ཞིནམ་ལས་ང་བཅས་ཀྱི་ཀུན་སྤྱོད་བཅོས་གསོ་ལྟེ་བ་ནང་ལུ་བི་ཨེན་ཨེཆ་ཨེ་གིས་ཧེ་མ་Tobacco Cessation Program ཟེར་སླབ་སྦེ་བི་ཨེན་ཨེཆ་ཨེ་གིས་ཨ་ནི་ ལས་རིམ་ཅིག་འགོ་འདྲེན་འཐབ་ཅི་པ་ལགས། ད་ཨ་ནཱ་ལུ་ད་ཁོང་གིས་NRT ཟེར་སླབ་སྦེ་ནི་ཀོ་ཊིག་ཨ་ནི་ག་ཅི་ལོ་རི་པི་ལེསི་མེནཊ་ཐེ་ར་པི་ཟེར་སླབ་སྦེ་ཁོང་གིས་བཙོན་སྒམ་ཅིག་སྨོ་ལགས། དེ་ཅིག་ནཱ་གིས་ཨ་ནི་ཞུ་དོ་བཟུམ་སྦེ་རྒྱུ་དེ་ལས་ཁོ་ཨ་ནི་འབད་ཐངས་ཀྱི་ཐབས་ལམ་ཨིན་པས་ལགས། ད་ཨ་ནཱ་ལུ་ད་བསླབ་སྟོན་དང་གཅིག་ཁར་སྦེ་འབད་འབད་ཞིནམ་ལས་ད་ཨ་ནཱ་ལུ་ཧེ་མ་BNCA གིས་ཨ་ནི་བཟུམ་ཅིག་ཐབས་ཤེས་གནས་སྐབས་བཏོན་གནངམ་ད་ལུ་ང་བཅས་ཀྱིས་ད་ཡར་ལུ་ལས་རིམ་ནང་ལུ་བཅའ་མར་གཏོགས་མི་མི་འདི་ཚུ་ཧ་ལམ་ཅིག་ལུ་ཕན་ཐོགས་ཚུགས་ཅི་ཟེར་ཞུ་ནི་ལགས། ལགས། སོ་ཧ་ལམ་ཅིག་ཟེར་སླབ་དོ་འབད་རུང་ཡོདཔ་ཅིག་ལོ་གཅིག་དེ་ཅིག་དེ་ཨིན་ལགས། ཨ་ནི་སྦེ་ད་ཨ་ནི་ལོ་གཅིག་གི་ནང་འཁོད་ལུ་ང་བཅས་ཀྱི་སྨན་བཅོས་ཀྱི་ཞབས་ཏོག་ལེན་མི་གི་མི་ཕོ་སྐྱེས་འདི་ཚུ་གིས་ཧ་ལམ་ཅིག་གིས་ར་ཏམ་ཁུ་འདི་ཚུ་བཅད་ཚུགས་ཅི་བཞག་ཚུགས་ཅི་ཟེར་ཞུ་ནི་ལགས། ལགས། དེ་འབདཝ་ད་ད་ལོ་གཅིག་དེ་ཅིག་གི་རྒྱབ་ཁ་ལས་ད་ཨ་ནི་ལས་རིམ་འདི་འཕྲོ་མཐུད་སྦེ་འབད་མ་ཚུགས་ལགས། ལགས། ད་ཨ་ནི་འདི་ད་ག་ཅི་སྦེ་འབད་མ་ཚུགས་པས་ན་སྨོ་ལགས། ད་ཨ་ནི་འདི་ང་བཅས་ཀྱིས་ཤེས་མི་ཤེས་པས། ད་ཨ་ནི་བཟུམ་མའི་གི་ད་གཞུང་གི་ཧོངས་ལས་འབད་དེ་འབད་རུང་ད་ཐབས་ལམ་ཨ་ནི་བཟུམ་གྱི་གསརཔ་མ་འདྲཝ་བཏོན་སྦེ་ཨ་ནི་སྦེ་གནང་ཚུགས་པ་ཅིན་ད་ང་བཅས་ར་གི་མངའ་བདག་རིན་པོ་ཆེ་གིས་ཨ་རྟག་ར་གསུང་ནི་འདུག་སྨོ་ལགས། ལགས། འབད་ཚུགསཔ་དང་མ་ཚུགསཔ་ཀྱི་མེན་པར་འབད་མ་འབད་གི་ཁྱད་པར་ཅིག་ཨིན་ཟེར། ད་ཨ་ནི་ཐབས་ལམ་བཏོན་མི་གིས་བཏོན་སྦེ་འབདཝ་ད་ལུ་དེ་ལས་བཅད་དགོ་མནོ་མི་གི་མི་ཡོད་པ་ཅིན་ཏེ་འདི་མ་པ་ལས་ར་འབད་ཚུགས་པས་ཟེར་ཞུ་ནི་ཨིན་ལགས། ལགས། ད་ང་ར་ཨ་ནི་བཟུམ་ཅིག་སྦེ་ད་དེ་ཅིག་ཞུ་དོ་བཟུམ་སྦེ་ད་ཧེ་མ་ཨ་ནི་བཟུམ་ཅིག་གིས་འབད་འབདཝ་ད་ལུ་ད་ལྟོ་བཞག་སྦེ་འབད་འབདཝ་ད་ལུ་སྨོ་ལགས། ང་ར་གི་ད་སེམས་ཁ་ལུ་ཡང་ད་ཨ་ནི་འཕྲོ་མཐུད་སྦེ་ར་བཞུགས་དགོ་པས་ལགས། ད་མ་གོ་སྐབས་ཅིག་མི་ཐོབ་ད་ཁྱད་པར་ཅིག་ག་དེ་སྦེ་འདུག་ལགས། ད་རེས་ད་སྔོན་མ་ནཱ་ད་འདི་ནང་ལུ་ཏམ་ཁུ་ཡང་འཐུང་དེ་ལས་ཆང་འདི་ཚུ་ཡང་འཐུང་སྦེ་ཏེ་དེ་སྦེ་སྡོད་ནུག་པ་ལགས། ད་རེས་འབདཝ་ད་འདི་ཚུ་ག་ར་ཏེ་ཁྱོད་ར་གི་ཁ་ཐུག་ལས་ཏེ་ཏམ་ཁུ་ཡང་བཞག་ཏེ་ཆང་ཡང་སྤང་སྟེ་གིས་འབདཝ་ད་ལུ་མི་ཚེ་གི་ནང་ལུ་ཁྱད་པར་ཅིག་ག་དེ་སྦེ་ཚོར་མས་ལགས། ད་རེས་ནཱ་གི་ཁ་ཐུག་ལས་ཕྱག་ལཱ་ག་ཅི་བཟུམ་མཛད་ཚུགས་པས། སྔོན་མ་དེ་སྦེ་འདི་ནང་ལུ་ཏེ་ང་བཅས་ར་ལོངས་སྤྱོད་སྡོད་པའི་གི་སྐབས་ལུ་མི་ཚེ་འདི་ག་དེ་སྦེ་སྡོད་ནུག་ག། དེ་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ཁྱད་པར་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་མི་ཨིན་ཟེར་བ་ཅིན་མི་གི་གྲལ་ཁར་ཡང་མེད་པ་ལགས་སྨོ་ལགས། ད་ཨ་ནི་བཟུམ་ཅིག་སྦེ་འདི་ཏེ་ད་རེས་ག་ར་བཞག་འབདཝ་ད་ལུ་ད་ལོག་སྟེ་མི་གི་གྲལ་ཁར་ལུ་ཨ་ཙི་ཙི་དབང་དང་སྤོབས་ཅིག་ར་འབད་དེ་འབད་རུང་ཧེ་མ་བཟུམ་སྦེ་མེན་པར་བཟང་ལམ་ལམ་སྦེ་སྡོད་ཚུགས་པས་ལགས། ད་ཧེ་མ་ད་ཆང་ཅིག་འཐུང་ཏམ་ཁུ་ཅིག་འཐུང་འབདཝ་ད་ལུ་མི་འཛོམས་ས་ལྷ་ཁང་མགོན་ཁང་ག་ཏེ་གུ་ཏེ་ནི་གནས་སྐོར་རེ་འགྱོ་སྟེ་ར་འབད་དེ་འབད་རུང་ཨ་ཙི་སེམས་ཁ་ལུ་གཡང་ཟ་བག་ཟ་འོང་མས་ལགས། ཝའེ་ཏམ་ཁུ་ཅིག་འཐུང་མི་ཅིག་ཨ་ནི་སྦེ་ཟེར། ད་ད་རེས་ནངས་པ་ད་ཆང་མེད་གཟུགས་ཁ་ལུ་ཏམ་ཁུ་མེད་འབད་བའི་སྒང་ལས་ལྷ་ཁང་མགོན་ཁང་ནང་འགྱོ་སྟེ་ར་འབད་དེ་འབད་རུང་ཨ་ཙི་པ་ཀི་ཀི་ལགས། ད་བླམ་སློབ་དཔོན་ཅིག་མཇལ་བར་འགྱོ་སྟེ་ར་འབད་དེ་འབད་རུང་ཨ་ཙི་སེམས་ཁ་ལུ་སྟབས་བདེ་ཏོག་ཏོ། ཏེ་ཨ་ནི་འདི་ཚུ་ག་ར་མེད་པའི་སྒང་ལས་གཟུགས་ཡང་ཨ་ཙི་ཙི་ཡང་ཁྲེ་ཁྲེ་སྦེ་སྨོ་ལགས། ཧིང་སངས་ས་སྦེ་གཙང་སྦྲ་འཕྲོད་བསྟེན་རེ་ར་འབད་དེ་འབད་དེ་ཕྱི་ཁ་གི་གཙང་སྦྲ་འཕྲོད་བསྟེན་ནང་ད་གི་ང་བཅས་ཀྱི་སེམས་ཁམས་ཀྱི་གཙང་སྦྲ་འཕྲོད་བསྟེན་ར་འབད་དེ་འབད་རུང་ག་ར་གཙང་སྦྲ་དང་ལྡན་ཏོག་ཏོ་སྦེ་གཟུགས་ཡང་ཨ་ཙི་ཙི་ཡང་ཁྲེ་ཁྲེ་དགའ་ཏོག་ཏོ་སྦེ་ཨ་ནི་སྦེ་ཁྱད་པར་འདི་སྦོམ་སྦེ་ར་ཚོར་ནི་འདུག་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ལོག་མཁན་པོ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དེ་གི་སྦེ་དེ་སྦེ་ཞུ་ལགས། ད་ང་བཅས་ར་གི་ད་དུག་རྫས་ཏམ་ཁུ་འདི་ལགས། ད་ག་ཏེ་ར་འགྱོ་སྦེ་ཏེ་རང་གི་ཏི་རུ་ར་ཡོད་པ་ཅིན་འདི་ནང་ལུ་ཏེ་ཐོབ་ཆོག་ཆོག་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་ནང་ལུ་ད་ཨ་ནི་བཟུམ་མའི་གི་ཏེ་ང་བཅས་ར་རྫས་ངན་ཏམ་ཁུ་འདི་ཚུ་ཏེ་ཨ་རྟག་ར་ཏེ་བཙོང་མི་གིས་བཙོང་ཉོ་མི་གིས་ཉོ་ཏེ་ག་དེ་སྦེ་འབད་རུང་འབད་ཆོག་ཆོག་སྦེ་འབདཝ་ད་ལུ་ཏེ་ང་བཅས་ར་འཕྲལ་དང་ཕུགས་ལུ་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་དེ་གིས་ག་ཅི་བཟུམ་ཅིག་འབྱུང་ནི་བཟུམ་ཚོར་མས་ལགས། ལགས་སོ་སློབ་དཔོན་བཀའ་དྲིན་ཆེ། ད་ནཱ་གིས་ལན་འདེབས་མ་ཞུ་ཧེ་མ་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ད་རིས་ནཱ་ལས་མར་ཏམ་ཁུ་ཟ་མི་ཆོག་འཐུང་མི་ཆོག་ཟེར་ཏེ་བཀའ་མ་པ་ལས་མེན་སྨོ་ལགས། ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ལ་ལུ་ཅིག་ཐུགས་ཁར་ཕོག་དོ་མས། ཏེ་བླམ་ཆོསཔ་ཚུ་གིས་ནམ་ཅིག་ར་འབད་རུང་ད་ཨིང་སྐད་ནང་མ་གསུངས་པ་ཅིན་ཨོར་ཌར་ཁོང་གིས་ཨོར་ཌར་ཅིག་ར་བཏང་སྡོདཔ་མས། ཏེ་ང་བཅས་ཀྱིས་དེ་སྦེ་ཨོར་ཌར་སྦེ་ཞུཝ་མེན། བཀའ་གནངམ་མེན། སྐྱབས་རྗེ་རིན་པོ་ཆེ་གིས་གསུངས་དོ་བཟུམ་སྦེ་ཨིན། ང་བཅས་ཀྱི་ཚ་གྱང་འདི་ཏེ་ད་ལྟོ་ཐོབ་སྟེ་ཡོད་པའི་གི་མི་ལུས་རིན་པོ་ཆེ་འདི་བར་དོ་བཏང་བཏང་འོང་ཟེར། ད་ཨ་ནི་བར་དོ་མ་བཏང་མི་གི་ཐབས་ཤེས་ཅིག་བཏང་དགོ་པས་ཟེར་མནོ་ཨ་ནི་གི་ཚ་གྱང་སྦེ་ཞུཝ་ཨིན། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་ས་གི་དེ་ནང་ལུ་ཏེ་ཏམ་ཁུ་འདི་ག་ཏེ་ལུ་ཉོ་རུང་ཉོ་ཆོག། དེ་ལས་ག་ཏེ་འཐུང་རུང་འཐུང་ཆོག། ག་དེ་སྦེ་ལག་ལེན་འཐབ་རུང་འཐབ་ཆོག་སྦེ་སྦེ། ད་ཨ་ནི་གི་འཕྲལ་དང་ཕུགས་ལུ་གི་གནོད་པ་མནོ་བསམ་བཏང་པ་ཅིན་ད་ཅི་ང་ཞུ་དོ་བཟུམ་སྦེ་གཏེར་སྟོན་རཏྣ་གླིང་པ་གི་གཏེར་ཆོས་ནང་ལུ་འདུག་པ། ཁྱེད་ར་དེ་ཕར་བཙོང་། དེ་གི་རིན་འདི་ཚུར་ལེན། དེ་གནམ་མེད་ས་མེད་ཁྱབ་སྤེལ་བཏངམ་འདྲཝ་ཅིག་འབད་བ་ཅིན་ཁྱེད་ར་ནངས་པ་གནངས་ཚེ་ནཱ་ལས་ཚེ་འཕོས་ཏེ་འགྱོཝ་ད་ལུ་ཡི་དྭགས་ཀྱི་ལུས་སུ་སྐྱེ་འོང་ཟེར། ཡི་དྭགས་ག་བཟུམ་གྱི་ལུས་ལུ་སྐྱེ་འོང་ཟེར་བ་ཅིན་དུག་ཟ་མི་སྦེ་སྐྱེ་འོང་ཟེར་མས། ད་ལྟོ་ང་བཅས་ར་ནཱ་བཟུམ་ཅིག་འབདཝ་ད་ལུ་དུག་ཅིག་ཁ་ནང་ཤོར་བྱུང་བ་ཅིན་ག་དེམ་ཅིག་གིས་ལྕགས་དུག་ཤོར་དགོ་པས། ག་དེམ་ཅིག་གིས་ལཱ་ཁག་བཏང་དགོ་པས། ཨ་ནི་བཟུམ་སྦེ་ང་བཅས་ར་སྐྱེ་བ་ཤུལ་མ་ག་ཏེ་ར་སྐྱེས་ཏེ་ར་འབད་དེ་འབད་རུང་ཨ་ནི་མ་ཤེས་པར་དུག་འདི་ཟ། དེ་ལས་དུག་འདི་གིས་ར་བཟི་འདི་གིས་སྦེ་གནམ་མེད་ས་མེད་དཀའ་ངལ་མྱོང་སྟེ་སྡོད་མི་གི་ལུས་རྟེན་ཅིག་བླང་འོང་ཟེར། ཏེ་ང་བཅས་ཀྱིས་བཟོ་བཟོ་སྟེ་སླབ་མེན། མ་གཞི་ནཱ་ལུ་ཏེ་རཏྣ་ལུང་པའི་གི་གསུང་ནང་ལུ་ཡོད་ཟེར་ཞུ་ནི། ད་ཁྱོད་ཀྱིས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ནི་ག་དགའཝ་སྦེ་ལོངས་སྤྱོད་དེ་འབད་བ་ཅིན་ཡོདཔ་ཅིག་ཁ་ལས་ང་བཅས་ར་རྒྱལ་ཁབ་ནང་གི་མི་ཆ་མཉམ་ར་ཨ་ནི་ལུ་ལོངས་སྤྱོད་མི་ཅིག་འགྱོ། མ་འོངས་པ་ང་བཅས་ཀྱི་བུ་གཞི་ཚུ་འོང་མི་ག་ལས་ཏེ་ང་བཅས་རྒྱལ་ཁབ་འདི་མཛེས་ཏོག་ཏོ་ཅིག་མི་འོང་། ཆ་མཉམ་ར་རྫས་ངན་འདི་ལོངས་སྤྱོད། ད་ཨ་ནི་རྫས་ངན་འདི་ག་ཅི་ར་ལོངས་སྤྱོད་བཞིན་གྱི་ད་ལྟོ་ལྟཝ་ད་འདི་པ་ཏམ་ཁུ་འཐུང་མི་འདི་ཨ་ཙི་ཅིག་ཁྱོད་ཀྱི་ཁ་ནང་མ་སོང་པ་ཅིན་འཇིགས་དྲགས་ཤི་ཤི་སྦེ་མཐོངམ་མས། དུས་ཚོད་གང་མིན་འདི་ལུ་འདི་དང་འབྲེལ་བའི་གི་བསླབ་བྱ་ཅིག་གསུང་གནང་ད་མཇུག་ཅིག་སྦེ་ད་མཇུག་བསྡུ་བ་ཅིན་དུས་ཚོད་གནམ་མེད་ས་མེད་མིན་ནུག་པ། ད་ང་བཅས་ར་རྒན་གཞོན་བར་གསུམ་ག་ར་ཨིན་ཏེ་ར་འབད་རུང་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལུ་ཁྱོད་ལུ་གསོལ་འདེབས་ཞུ་ནི་འདི་ཨ་ནི་ཏམ་ཁུ་འདི་ལོངས་སྤྱོད་མ་ད་ཟེར། ཏམ་ཁུ་འདི་ལོངས་སྤྱོད་དོ་བ་ཅིན་འཕྲལ་རང་གི་མི་ཚེ་བར་དོ་མེད་ས་ཕུགས་སྐྱེ་བ་ག་ཏེ་ལེན་ཏེ་ར་འབད་རུང་སྐྱེ་བ་འདི་གནམ་མེད་ས་མེད་དཀའ་ངལ་ཡོདཔ་ཅིག་ནང་སྐྱེས་ཏེ་སྡོད་འོང་ཟེར་ཞུ་ནི། དེ་གིས་མ་ཚད་པར་ད་ལྟོ་ང་བཅས་ར་གཞུང་རྩ་བ་གསུམ་ལུ་འབད་དེ་འབད་རུང་དེ་གིས་གནམ་མེད་ས་མེད་གནོད་དོ་མས་ཟེར་ཞུ་ནི། ཨ་ནི་འབདཝ་ད་མནོ་བསམ་རང་གི་མི་ཚེ་སྐྱེ་བ་ཕྱི་མ་གཞུང་རྩ་བ་གསུམ་ལུ་མནོ་བསམ་བཏང་ཞིནམ་ལས་ཐུགས་བསམ་བཞེས་ཏེ་གིས་སྦེ་ཏེ་རྒན་གཞོན་བར་གསུམ་ག་ར་ཨིན་ཏེ་ར་འབད་རུང་ཏེ་ཨ་ནི་རྫས་ངན་ཏམ་ཁུ་ལོངས་སྤྱོད་ནི་དེ་ལས་འཛེམ་གནང་ཟེར་ཞུ་དོ་ལགས། ལགས། ད་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ཏེ་ནཱ་བསླབ་སྟོན་པ་བདེ་ཆེན་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏམ་ཁུ་འཐུང་མི་འདི་ཚུ་ལགས། ད་ཅིག་ཞུ་དགོཔ་ག་ཅི་འདུག་ཟེར་བ་ཅིན་ད་འདི་ནང་ལུ་ཏེ་ང་བཅས་ར་གི་ཏེ་ཏམ་ཁུ་ང་ད་རིས་འཐུང་ནངས་པ་བཟུམ་ཅིག་ང་ད་ཏམ་ཁུ་ཅན་ཨིན་ཟེར་བ་ཅིན་ཏེ་ང་བཅས་ར་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཕམ་འདི་ཚུ་གི་ཁ་ཐུག་ལས་འབད་རུང་ཨ་ཁྱོད་ཀྱིས་ཏམ་ཁུ་འདི་བཅད་ར་མི་ཚུགས་ཟེར་དེ་སྦེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་དུས་ཚོད་ནང་ལུ་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཕམ་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་ག་དེ་དྲག་དྲག་མཛད་དེ་གིས་སྦེ་མཛད་དགོཔ་ཁག་ཆེ་ཅིག་ག་དེ་སྦེ་ཨིན་ན་འདི་དང་འབྲེལ་བའི་གི་གཞན་ག་ཅི་ར་གསུང་ནི་ཞུ་ཅི་ལགས། རྒྱབ་སྐྱོར་འདི་ད་སྦོམ་སྦེ་ར་མཛད་དགོ་པས་ལགས། ད་ཨ་ནི་བཟུམ་གྱི་ད་བཅད་དགོ་མནོ་མི་གི་མི་འདི་ཚུ་ལུ་སྨོ་ལགས། མི་འདི་ཚུ་འབད་རུང་འདྲ་ན་གཞོན་འདི་ཚུ་འབད་རུང་འདྲ་ད་བཅད་དགོ་པ་ཅིན་ད་ཐབས་ཤེས་ཅིག་བསྟེན་ར་བསྟེན་དགོ་པས་སྨོ་ལགས། ད་ཐབས་ཤེས་འདི་ད་ང་བཅས་ཀྱི་འཇིག་རྟེན་པའི་དཔྱེ་གཏམ་ལུ་འདུག་སྨོ་ལགས། སླབ་སྲོལ་རྒྱགས་ཚད་ར་འདུག། ད་ཡོད་པའི་གི་ནང་ལས་ཨ་ནི་ད་ཐབས་ཤེས་ག་དེ་སྦེ་བསྟེན་ནི་སྨོ་ཟེར་བ་ཅིན་བཞག་ནི་གི་ཐད་ཁར་ལུ་ད་བསླབ་སྟོན་རེ་ལེན་དགོ། ད་དེ་ཅིག་སླབ་དོ་བཟུམ་སྦེ་ཨ་ནི་བཟུམ་གྱི་ཧེ་མ་གི་བཅིངས་སྒམ་རེ་ཟ་ནི་བི་ཨེན་ཅི་གི་NRT་སྨོ་ལགས། ཨ་ནི་བཟུམ་དེ་ལས་ཕར་བསླབ་སྟོན་པ་འདི་ཚུ་དང་གཅིག་ཁར་ཕྱད་རོགས་མཁས་མཆོག་འདི་ཚུ་དང་གཅིག་ཁར་ཕྱད་ད་འབད་ནི་གི་བཞག་ནི་གི་ཐབས་ལམ་ཐབས་ཤེས་གནས་སྐབས་འདི་ཚུ་རང་རྐྱངམ་གཅིག་གིས་འབད་མ་ཚུགས་པ་ཅིན་འདི་རྒྱབ་སྐྱོར་འཚོལ་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ང་བཅས་ར་ཏེ་འཛམ་གླིང་ཏམ་ཁུ་མེད་པའི་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ད་འདི་དང་འབྲེལ་བའི་གི་ང་བཅས་ར་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་ཞིབ་འཚོལ་དང་འཁྲིལ་ཏེ་གིས་སྦེ་དེ་བཟུམ་ཅིག་འབད་བ་ཅིན་ཏེ་འཛམ་གླིང་གསོ་བའི་ཚོགས་པ་གིས་ད་ཞིབ་འཚོལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ང་བཅས་ར་གི་ལོ་ལྟར་བཞིན་དུ་ཏེ་འཛམ་གླིང་ནང་ལུ་མི་ས་ཡ་བརྒྱད་དེ་རེ་ཏེ་ལོ་ལྟར་བཞིན་དུ་ཏེ་ཏམ་ཁུ་ལས་བརྟེན་ཏེ་གིས་སྦེ་ཏམ་ཁུ་འདི་ལོངས་སྤྱོད་པ་ལས་བརྟེན་ཏེ་གིས་སྦེ་ཏེ་མི་ས་ཡ་བརྒྱད་དེ་ཅིག་དེ་སྦེ་ཤི་དོ་ཟེར་དེ་སྦེ་འཁོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ཏེ་ང་བཅས་ར་གི་ད་རིས་ད་ནཱ་མཁན་པོ་གི་ཁ་ཐུག་ལས་དེ་ལས་ནཱ་ཏེ་བསླབ་སྟོན་པ་བདེ་ཆེན་གྱི་ཁ་ཐུག་ལས་གསུངས་དོ་བཟུམ་སྦེ་ཨིན་ལགས། འདི་ནང་ལུ་གཙོ་བོ་ར་ང་བཅས་ར་གི་ཏམ་ཁུ་འདི་ག་ཅི་ལས་བརྟེན་ཏེ་འཐུངམ་ཨིན་ན་རྐྱེན་འདི་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་དྲི་བ་བཀོད་ཞིནམ་ལས་འདི་ཚུ་ག་དེ་འབད་ཚུགས་ཚུགས་རང་གིས་འདི་ནང་ལུ་ཏམ་ཁུ་འཐུང་ནི་ལས་འཛེམ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་མགྲོན་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com་དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890་དང་77158900། 175100་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་གཡུས་ནུབ་སྒང་ལས་སྐྱེས་ལོ་54་ཁྲག་དེ་བི་པོ་ཟི་ཊིབ་འབད་མི་ ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་82ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཐོག་ལུ་དུས་མཐུན་བཟོ་ཡོད་པའི་གཤམ་འཁོད་གནད་དོན་ཚུ་གི་སྐོར་ལས་དྲན་སྐུལ་འབདཝ་ཨིན་མས། དེ་ཡང་ད་ལས་ཕར་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གསརཔ་སྤྲོད་ནི་འདི་མཚམས་འཇོག་འབད་ཡོད་རུང་ཧེ་མ་ལུ་ཡོད་པའི་ཨའི་ཨེན་ཨར་པི་རི་པེཌ་ཀཱཌ་ཚུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ལག་ལེན་འཐབ་ཚུགས་ནི་ཨིནམ་ལས་གོང་འཁོད་དུས་ཚོད་ཀྱི་ནང་འཁོད་འཕྲོ་མཐུད་དེ་ར་ལག་ལེན་འཐབ་གནང་ཟེར་ཨིན་མས། ཨའི་ཨེན་ཨར་པི་རི་པེཌ་ཀཱཌ་དང་འདི་དང་འབྲེལ་བའི་གནད་དོན་ཐོག་དངུལ་ལོག་སྤྲོད་དགོཔ་དང་གཞན་སྟབས་མ་བདེ་བའི་གནད་དོན་རེ་ཐོན་པ་ཅིན་དངུལ་ཁང་གི་ཧོངས་ལས་རྒྱབ་སྐྱོར་གང་དྲག་ཕུལ་ནི་ཟེར་ཨིན་མས། དེ་མ་ཚད་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཚབ་སྦེ་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་ལག་ལེན་འཐབ་གནང་ཟེར་ཨིནམ་ད་ལག་ལེན་ཞབས་ཏོག་ཚུ་ག་ར་ཨའི་ཨེན་ཨར་པི་རི་པེཌ་ཀཱཌ་དང་ཆ་འདྲ་བའི་ཁར་གཞན་ལྷན་ཐབས་ཞབས་ཏོག་ཨེམ་བོབ་རིམ་ལུགས་ཐོག་ལས་ངོས་འཛིན་གསང་ཨང་ཚུ་སོར་ཚུགས་པའི་ཁེ་ཕན་ཚུ་ཡོད་པའི་ཁར་གཞན་ཡང་སྟབས་བདེ་ཏོག་ཏོ་དང་ཉེན་སྲུང་ཅན་གྱི་ཞབས་ཏོག་མ་འདྲཝ་ལེ་ཤ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་བརྒྱུད་འཕྲིན་དགོངས་ཡངས་ཨང་10595ནང་ལུ་འབྲེལ་བ་འཐབ་ནི་དང་ཨའི་ཨེན་ཨར་པི་རི་པེཌ་ཀཱཌ་གི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་གློག་འཕྲིན་ཁ་བྱང་prepaidcards@bob.bt དང་དེ་བཟུམ་སྦེ་ར་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་གི་སྐོར་ལས་debitcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་15དེ་ཅིག་གི་ས་གནས་བོགསི་ཀ་ཊིང་ཟེར་ས་ལས་ད་རེས་ཆར་ཆུ་འབབ་པའི་དུས་ཚོད་ཁར་གནམ་ནུབ་མོ་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཆེ་སུ་ཡོདཔ་ལས་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་འཐབ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་རྒྱུན་འགྲུལ་འཐབ་དགོ་པའི་གནད་དོན་ཁག་ཆེཝ་སྦེ་ར་ཐོན་པ་ཅིན་གསེར་གཞོང་དང་གསེར་སྐྱེམས་ས་ཁོངས་ནང་ལས་འགྲུལ་འཁོར་ལམ་གྱི་ཁ་གསལ་ཚུ་ལེན་ཐོག་ལས་ཉེན་ཁ་ཚུ་རང་གིས་འབག་ཐོག་ལས་འགྲོ་འགྲུལ་འབད་དགོ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1གཟའ་ཉིམ་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་དཀར་སྦི་ས་དང་ཆུ་བ་ཆུ་གི་འཕྲུལ་ཨམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་དཀར་སྦི་ས་དང་ཀུ་ཤུག་ཅན་ཆ་མི་ནང་དབང་ཕྱུག་རི་སོརཊ་ཁྲོམ་སྡེའི་འཐུང་ཆུ་སྨན་དཔྱད་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་ སྡེ་དགེ་གྲྭ་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཧེ་མའི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཨར་མི་ཝོརམ་ཟེར་མི་འབུཔ་དེ་གིས་བསམ་རྩེ་དང་པདྨ་དགའ་ཚལ་དེ་ལས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་ལུ་རྒྱལ་ས་ཚུ་གུ་ལུ་གནོདཔ་བཀལ་ཏེ་ཡོདཔ་སྦེ་སྙན་ཞུ་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་དེ་སྦེ་ཡིག་ཚང་བཙུགས་དགོ་མི་དེ་ཡང་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་རྒྱལ་ཁབ་ནང་ལུ་གོ་སྐབས་ག་ཅི་བཟུམ་ར་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་ཐབས་ལུ་ཨིན་ཟེར་གསུངས་ཡི། བློན་ཆེན་གྱིས་གསུངས་མི་ནང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡོད་པའི་ཡིག་ཚང་དེ་གིས་རྒྱལ་ཁབ་ནང་མ་རྩ་གཞི་བཙུགས་དང་ཚོང་ལས་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་བྱིན་ནི་ཨིནམ་མ་ཚད་གཡོག་གི་གོ་སྐབས་ཚུ་གི་སྐོར་ལས་ཡང་ཁ་གསལ་ཚུ་བྱིན་འོང་ཟེར་ཨིན་མས། ཏེ་ལག་གཡོག་དང་ཚོང་འབྲེལ་ལས་ཁུངས་ཀྱི་འོག་ལུ་ཨིན་མི་ལག་གཡོག་ཞབས་ཏོག་ལས་ཚན་ནང་Reintegration Program Desk ཟེར་སླབ་མི་ཡིག་ཚང་དེ་གིས་ད་རེས་རྒྱལ་ཁབ་ནང་ལོག་ནི་དང་འདོད་ཡོད་མི་ཚུ་ཐོ་བཀོད་འབད་སའི་ཡོངས་འབྲེལ་གྱི་བྱིན་ལམ་ཅིག་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ཡིག་ཚང་དེ་གིས་ཚོང་ལས་གོ་སྐབས་ཚུ་གི་སྐོར་ལས་བརྡ་དོན་དང་ཁ་གསལ་ཚུ་བྱིན་ནི་ཨིནམ་མ་ཚད་ཧེ་མ་ཁོང་ར་ནཱ་ལས་འགྱོ་བའི་སྒང་གི་གཡོག་ནང་ལོག་གཟིགས་དགོ་མནོ་རུང་ཆ་རོགས་འབད་འོང་ཟེར་ཨིན་མས། ད་རུང་བློན་ཆེན་གྱིས་ཡིག་ཚང་འདི་གིས་ཕྱི་རྒྱལ་ལས་ལོག་མི་ཚུ་ལུ་ཆ་རོགས་འབད་ནི་ཨིན་རུང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ར་སྡོད་མི་ཚུ་ལུ་གཙོ་རིམ་བཟུང་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་ནང་ན་གཞོན་གཡོག་མེད་མི་ལེ་ཤ་ར་ཡོདཔ་ལས་དེ་ཚུ་ལུ་སྦྱོང་བརྡར་བྱིན་ཞིནམ་ལས་གཡོག་གི་གོ་སྐབས་དང་ཡང་ཅིན་ཁོང་རའི་ཚོང་ལཱ་འགོ་བཙུགས་ནིའི་དོན་ལུ་སྐྱིན་འགྲུལ་དང་བསླབ་སྟོན་གྱི་རྒྱབ་སྐྱོར་ཚུ་བྱིན་དགོ་ཟེར་ཨིན་མས། བློན་ཆེན་གྱིས་རྒྱལ་ཁབ་ནང་ལོག་འོང་ནི་དང་འདོད་ཡོད་མི་ཚུ་གི་དོན་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ནི་ཨིན་པའི་སྐོར་ལས་ཧེ་མའི་ཟླཝ་ནང་གནས་ཚུལ་ཞལ་འཛོམས་ཐེངས་གསུམ་པ་ཚོགས་པའི་སྐབས་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མགྱོགས་པ་ར་ཕྱི་རྒྱལ་གྱི་ལྟ་བཤལཔ་ཚུ་རྒྱ་གར་ཨ་སམ་གྱི་དྷ་རང་ག་རྒྱལ་སྲུང་བརྒྱུད་དེ་བསམ་གྲུབ་ལྗོངས་མཁར་ལུ་འོང་ཚུགས་ནི་ཨིན་མས། ཏེ་རྒྱ་གར་གཞུང་གིས་དྷ་རང་ག་གི་རྒྱལ་སྲུང་འདི་ཕྱི་རྒྱལ་གྱི་མི་ཚུ་གི་དོན་ལུ་ཡང་ལག་ལེན་འཐབ་ནི་ཨིན་པའི་ཆ་འཇོག་གནང་ནུག། དེ་ཡང་ཁ་ཙ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་གྱིས་གནས་ཚུལ་ཞལ་འཛོམས་ཐེངས་བཞི་པའི་སྐབས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་ལུ་ད་རེས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཐག་ཆོད་མ་ཚར་ཟེར་ཨིན་མས། དེ་དང་གཅིག་ཁར་ལོ་ལྔ་འཆར་གཞི་13པའི་ནང་ལུ་བསམ་གྲུབ་ལྗོངས་མཁར་གྱི་ས་མཚམས་སྒོ་ར་དེ་ཡང་གཅིག་བསྡོམས་སྒོ་ར་སྦེ་བཟོ་ནི་ཨིན་མས། བློན་པོ་ཌི་ཨེན་གདུང་རྒྱལ་གྱིས་གསུངས་མི་ནང་ལུ་གཞུང་གིས་རྒྱལ་ཁབ་ནང་འཁོད་ལུ་ས་གནས་ཁག་ཚུ་ནང་ལུ་གཅིག་བསྡོམས་སྒོ་ར་ཚུ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་300བཞག་སྟེ་ཡོད་ཟེར་ཨིནམ་ད་སྒོ་ར་རྐྱབ་ནི་གི་ལཱ་ཚུ་ནང་སྲིད་ལྷན་ཁག་གི་འོག་ལུ་ཡོད་མི་བཀོད་ཁྲིམས་བཀོད་འཛིན་ལས་ཁུངས་ཀྱིས་བལྟ་ནི་ཨིན་མས། ང་བཅས་ཀྱི་བསམ་གྲུབ་ལྗོངས་མཁར་ལུ་ཡོད་པའི་གི་ད་ལྟོ་གི་སྟབས་མ་བདེཝ་ཆུང་ཀུ་ཅིག་ག་ཅི་ཡོད་ཟེར་བ་ཅིན་ད་ལྟ་བཤལ་ཕྱི་རྒྱལ་ཁབ་ལས་ལྟ་བཤལ་འདི་ཚུ་ནང་ན་འོང་ཆོགཔ་འགྱོ་ནི་གི་དོན་ལུ་ཡང་ད་ལྟོ་མ་པ་འགོ་མ་བཙུགས་ཟེར་ཞུ་ནི་ལགས། རྒྱ་གར་གཞུང་གི་ཁ་ཐུག་ལས་ཁ་བཞེས་ཏེ་གིས་དྷ་རང་ག་གི་འདི་ཕོ་རེ་ནར་ཅེག་པོསཊ་སྦེ་ངོས་འཛིན་འབད་ནི་སྦེ་དེ་སྦེ་ཐག་བཅད་འབད་དེ་གིས་ཡོད་ཟེར་ཞུ་ནི། ཨ་ནི་ད་ལྟོ་རོགས་རྒྱ་གར་གཞུང་གི་ཁ་ཐུག་ལས་ལཱ་འབད་འཕྲོ་སྦེ་ཡོདཔ་ཨིན་པས། དེ་མཇུག་བསྡུ་ཞིནམ་ལས་དེ་ལས་འབདན་ང་བཅས་ཀྱི་ས་ཕྱོགས་ལྗོངས་མཁར་འདི་ཚུ་ནང་ལས་ཕར་ལྟ་བཤལ་འདི་ཚུ་འགྱོ་ནི་གི་དོན་ལུ་སྟབས་བདེ་ཧིང་ཅིག་འགྱོ་ནི་མས་ཟེར་ཞུ་ནི། ཁ་ཙ་ཁ་ཉིནམ་ཐིམ་ཕུག་སྤམ་མཚོ་གི་ས་གོ་ནང་ལུ་སྐྱེས་ལོ་13ལང་མི་བུམོ་ཅིག་བསད་དེ་ཡོད་མི་ནང་ལུ་དོགས་པ་ཡོད་མི་སྐྱེས་ལོ་26ལང་མི་ཕོ་སྐྱེས་ཅིག་འགག་སྡེ་གིས་བཟུང་སྟེ་ཡོདཔ་ཨིན་མས། ཏེ་འགག་སྡེ་གིས་བཀོད་མི་ནང་ལུ་དོགས་པ་ཅན་དེ་གིས་བྱ་ངན་དེ་འབད་ཡོད་པའི་ཁ་གསལ་ཏེ་ཡོད་ཟེར་བཤད་ཅི། འགག་སྡེ་གིས་ཕོ་སྐྱེས་དེ་ཡང་སི་སི་ཊི་བི་གི་པར་ཆས་ཀྱི་པར་ཚུ་བལྟ་བའི་གི་ཤུལ་མ་བཟུང་ཚུགས་ཏེ་ཡོདཔ་ད་ཁོ་ར་ཁ་ཙ་ཕྱི་རུ་སྤ་རོ་རམ་ཐང་ཁ་ལས་བཟུང་ཡོདཔ་ཨིན་མས། ང་ནཱ་ཁ་ཙ་ཁ་ཉིནམ་སྤམ་མཚོ་དང་བདེ་ཆེན་ཆོས་གླིང་ལམ་བདའ་སྟེ་བུམོ་ཅིག་གི་ཕུངམ་ཐོབ་སའི་ས་གོ་ནང་ཡོདཔ་ཨིན། འགག་སྡེ་གིས་བཤད་མི་ནང་བུམོ་ཅིག་དེ་ཧེ་མའི་གཟའ་པ་སངས་ཀྱི་ཚེ་བསད་ནུག་ཟེར་ཨིན་མས། ཏེ་བུམོ་ཅིག་དེ་དྲོ་པ་ཆུ་ཚོད་9མ་དུམ་ཅིག་ཁར་སློབ་གྲྭའི་ལཱ་ཅིག་གི་དོན་ལུ་བདེ་ཆེན་ཕུག་ལྷ་ཁང་ལུ་འགྱོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཤད་མི་ནང་བུམོ་ཅིག་དེ་དྲོ་པ་ཆུ་ཚོད་9དང་ཕྱེད་དང་11གི་བར་ན་བསད་ནུག་ཟེར་ཨིན་མས། བུམོ་ཅིག་དེའི་ཕུངམ་དེ་གཟའ་སྤེནམ་གི་ཚེ་ཐོབ་ཡོདཔ་ད་དེའི་སྒང་མོ་གི་ཨོལ་ལྐོག་དང་གདོང་གུ་རྨ་ཚུ་བཏོན་ཡོདཔ་མ་ཚད་ཀླད་རྡོག་གུ་ཁྲག་ཚུ་ཡོདཔ་སྦེ་མཐོང་ནུག། ཏེ་འགག་སྡེ་དང་འཁྲིལཝ་ད་ཕོ་སྐྱེས་དེ་གིས་ཧེ་མ་ར་བུམོ་དེ་བང་ཆེན་བཙོང་ནིའི་པར་བརྐྱབས་ཡོད་རུང་མོ་གིས་ཉན་མ་བཏུབ་པར་འགྱེལ་བའི་སྐབས་ཁོ་གིས་མོ་བསད་ད་ཡི་ཟེར་སླབ་ནུག། དོགས་པ་ཅན་དེ་གིས་འགག་སྡེ་ལུ་བྱ་ངན་དེ་འབད་བའི་སྐབས་ཁོ་ར་ཆང་དང་སྨྱོ་རྫས་སྤྱོད་དེ་ཡོད་ཟེར་སླབ་ཡོདཔ་ཨིན་མས། ཏེ་འགག་སྡེ་གིས་འབད་བ་ཅིན་ད་ལྟོ་སྨན་ཁང་ནང་ཕུངམ་ཞིབ་དཔྱད་ཀྱི་སྙན་ཞུ་མ་ཐོབ་པར་ཡོདཔ་ལས་བུམོ་ཅིག་དེ་ལུ་བང་ཆེན་བཙོང་ཡི་ག་མ་བཙོང་ག་སླབ་མི་ཤེས་པས་ཟེར་ཨིན་མས། དོགས་པ་ཅན་ཕོ་སྐྱེས་དེ་སྤྱི་ཚེས་25གི་ཚེ་ཐིམ་ཕུག་ལས་འགྱོ་ཡར་སོ་ནུག། འགག་སྡེ་གིས་བཤད་མི་ནང་བདེ་ཆེན་ཆོས་གླིང་གི་ས་གོ་ནང་གི་སྒེར་སྡེ་གི་ཁྱིམ་ཚུ་ནང་པར་ཆས་སི་སི་ཊི་བི་བཙུགས་ཏེ་མེད་པ་ཅིན་དོགས་པ་ཅན་དེ་བདའ་ཟུན་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། དེ་གུ་ས་གནས་དེ་ཁའི་མི་སེར་ཚུ་གིས་ཡང་རྒྱབ་སྐྱོར་འབད་ཡི་ཟེར་ཨིན་མས། ཏེ་ཕོ་སྐྱེས་དེ་ཡང་སྒྲིག་ཁྲིམས་ཀྱི་བརྒྱུད་ལམ་བདའ་ཞིནམ་ལས་བཟུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཟའ་ཟླཝ་གི་ཚེ་དབང་འདུས་ཕོ་བྲང་བ་སོ་ཆུ་གི་ས་གོ་ནང་ལུ་སྣུམ་འཁོར་ཅིག་འབོག་རིལ་ཏེ་སྤུ་ན་གཙང་ཆུ་གི་མཐའ་མར་བུད་ཡོད་མི་ནང་ལུ་སྐྱེས་ལོ་41ལང་མི་རྒྱ་གར་གྱི་ཕོ་སྐྱེས་ཅིག་གར་སོང་མེད་མི་དེ་ཕུངམ་དེ་ད་རིས་ཐོབ་ནུག། ཏེ་ཕུངམ་དེ་ཡང་སྣུམ་འཁོར་འབོག་རིལ་ས་གི་ས་གོ་ལས་ཀི་ལོ་མི་ཊར་6དེ་ཅིག་གི་ས་ཁར་ལུ་ཕྱགས་འབག་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཕུངམ་དེ་ཁོ་ར་གི་སྤུན་ཆ་ཚུ་ལུ་རྩིས་སྤྲོད་དེ་ཡོདཔ་ཨིན་མས། རྐྱེན་ངན་བྱུང་མི་སྐབས་ལུ་སྣུམ་འཁོར་དེ་ནང་ལུ་ཕོ་སྐྱེས་གསུམ་ཡོདཔ་ད་སྣུམ་འཁོར་དེ་མི་ཊར་100དེ་ཅིག་གི་ས་ཁར་ལུ་འབོག་རིལ་ཏེ་ཕོ་སྐྱེས་ཅིག་ཁ་ཐུག་མར་བསད་དཔ་ཨིན་མས། དེ་ལས་སྐྱེས་ལོ་36ལང་མི་ཕོ་སྐྱེས་གཞན་མི་དེ་སྨན་ཁང་ནང་ལུ་བསྐྱལ་ཏེ་སྨན་བཅོས་འབད་བའི་གི་ཤུལ་དེ་ཚེ་ར་ལོག་བཏང་ནུག། ཧེ་མའི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་གི་སྟབས་མ་བདེཝ་ཐོན་མི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་གི་སྟབས་མ་བདེཝ་དེ་ཡང་ཕ་མའི་རིགས་དང་ཆ་རོགས་ཀྱིས་ཨུ་ཚུགས་བཀལ་མི་དེ་ལས་མི་སྡེ་ནང་ལས་ཆང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་ཟེར་བཤད་ཅི། སྤྱི་ལོ་2018ལས་རྒྱལ་ཁབ་ནང་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་སྟོང་ཕྲག་ལྷགཔ་ཅིག་དང་2019ལུ་13000ལྷགཔ་ཅིག་ཡོདཔ་སྦེ་ཨིན་མས། དེ་ལས་ཚུར་ལོ་ལྟར་བཞིན་དུ་ར་གྱངས་ཁ་འདི་300དེ་རེ་གིས་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་སྟོང་ཕྲག་གཉིས་ལས་ལྷག་སྟེ་སོང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་དེ་སྦེ་གྱངས་ཁ་ཡར་སེང་འགྱོ་མི་གི་ཐད་ཁར་ཞིབ་འཇུག་རྒྱས་ཤིང་རྒྱསཔ་སྦེ་འབད་འབདཝ་ཅིག་མེད་རུང་དེ་བཟུམ་གྱི་སྟབས་མ་བདེཝ་འདི་ཁྲོམ་ཁ་ལས་ཆང་ཚུ་འཇམ་ཏོག་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་སྨྱོ་རྫས་སྤྱོད་མི་མང་ཤོས་ཅིག་ར་སྨྱོ་རྫས་ཀྱི་ལྟ་རྟོག་དང་ཁྲིམས་ལུགས་དམ་དམ་སྦེ་ཡོད་མི་ལུ་བརྟེན་ཆང་འཐུང་ནི་འགོ་བཙུགསཔ་མས་ཟེར་ཨིན་མས། ཏེ་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མི་ནང་འབྲུག་པའི་ལམ་སྲོལ་ནང་ཆང་འདི་མེད་ཐབས་མེདཔ་ཅིག་ཨིན་པའི་ཁར་ཆང་ཡང་ག་ཏེ་ལས་འབད་རུང་འཇམ་ཏོག་ཏོ་སྦེ་ཐོབ་ཚུགས་པས་ཟེར་བཤད་ཅི། ད་རུང་དྲུང་འཚོ་གིས་སླབ་མི་ནང་ཁོང་ཆང་ལུ་བརྟེན་ཏེ་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་དང་ཆང་བཅད་ནི་གི་དོན་ལས་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་ཁ་ཙ་གཞུང་གི་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་ཆང་དང་འབྲེལ་བའི་སྟབས་མ་བདེཝ་འདི་བལྟ་ནི་གི་དོན་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད་དགོཔ་འདུག་ཟེར་གསུངས་ཡི། ན་ཧིང་གཞེས་ཧིང་གཅིག་ཁར་ཏེ་སྲིད་བྱུས་སོར་ཏེ་གིས་སྦེ་གཟའ་ལྷག་པའི་ཚེ་འབད་རུང་ཏེ་ཌའི་ཌེ་ཡངས་ཆག་བཏང་སྟེ་གིས་སྦེ་སྲིད་བྱུས་འདི་ཡངས་ཆག་བཏང་སྟེ་གིས་སྦེ་ཆང་བཙོང་ཆོགཔ་སྦེ་ཏེ་བཟོ་དོ་ནུག། དེ་བཟུམ་སྦེ་ཆང་བཙོང་ཆོག་པའི་གི་ཆོག་ཐམ་ཡང་ཏེ་སྲིད་བྱུས་བཟོ་སྟེ་གིས་སྦེ་ཐོབ་སྦེ་བཟོ་དོ་ནུག་ཟེར་ཞུ་ནི། ཨ་ནི་སྲིད་བྱུས་གཉིས་ལས་བརྟེན་ཏེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ཆང་འཐུང་ནི་འདི་མངམ་སྦེ་ཐལ་སོ་ནུག་ག་ཟེར་བ་ཅིན་མི་ཤེས་ཟེར་ཞུ་ནི། ཨིན་རུང་ཧེ་མའི་ལོ་ཚུ་ནང་རྒྱལ་ཁབ་ནང་ཆང་ལུ་བརྟེན་ཏེ་མཆིན་པའི་ནད་གཞི་ཐོབ་མི་འདི་མར་ཕབ་སོང་སྟེ་ཡོད་རུང་མི་ཤི་མི་མང་ཤོས་ར་ཆང་འཐུང་མི་ཚུ་ར་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2022ལུ་རྒྱལ་ཁབ་ནང་ཆང་ལུ་བརྟེན་མི་146གྱོངས་སོཔ་ཨིན་མས། ཏེ་ཆང་དང་འབྲེལ་བའི་གསོ་བའི་སྟབས་མ་བདེཝ་འདི་བཀག་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་གིས་ཡང་སྲིད་བྱུས་བརྩམ་མི་ཚུ་ལུ་ཁྲོམ་ཁ་ལས་ཕར་ཆང་གི་རིགས་ཚུ་ཡང་ཁྲིམས་ལུགས་དང་མཐུནམ་སྦེ་བཟོ་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ལཱ་ཚུ་འབད་དོ་ཡོད་མི་དང་བསྟུན་ཏེ་ཨེ་ཤེ་ཡ་ལུ་ཕུལ་རི་ཛརབ་བེངཀ་ཟེར་མི་དང་པ་ཨོ་རོ་དངུལ་ཁང་ཡང་འགོ་བཙུགས་ཏེ་ཡོདཔ་ཨིན། ཏེ་ཨོ་རོ་དངུལ་ཁང་འདི་སྤྱིར་བཏང་གི་དངུལ་ཁང་ཚུ་དང་མི་འདྲ་དོ་ཡོདཔ་ད་དེ་ཡང་དངུལ་ཁང་གི་ཞབས་ཏོག་ལེན་མི་ཚུ་གི་ཉེན་སྲུང་ལུ་གཙོ་རིམ་བཟུང་སྟེ་ཡོདཔ་ཨིན་མས། ད་རེས་འཛམ་གླིང་ནང་གི་དངུལ་ཁང་ཧ་ལམ་ག་ར་ཕེ་རེག་ཤ་ནཱལ་རི་ཛརབ་ཟེར་མི་ཚུ་གིས་བཙུགས་མི་ཏི་རུ་གུ་ལས་ཚད་གཞི་ཅིག་བཏོག་བཞག་ཞིནམ་ལས་ལྷག་མཇུག་འདི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན། དེ་འབདཝ་ལས་ཏི་རུ་བཙུགས་མི་ཚུ་གིས་ཁོང་རའི་ཏི་རུ་ཆ་མཉམ་སྟོན་མི་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་ཡོད་མི་དངུལ་ཁང་ཆ་མཉམ་ཕེ་རེག་ཤ་ནཱལ་རི་ཛརབ་ཟེར་མི་འདི་ཨིན་མས། ཨོ་རོ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཕེ་རེག་ཤ་ནཱལ་རི་ཛརབ་ཀྱི་ལམ་ལུགས་ནང་དངུལ་འབྲེལ་གྱི་ཉེན་ཁ་ཆེ་སུ་ཡོད་ཟེར་ཨིནམ་ད་དེ་ཡང་དཔལ་འབྱོར་གྱི་སྟབས་མ་བདེཝ་རེ་ཐོན་ཏེ་མི་ལེ་ཤ་ཅིག་གིས་ཁོང་གི་ཏི་རུ་ཚུ་ལོག་སྟེ་དགོཔ་སྦེ་སླབ་པ་ཅིན་དངུལ་ཁང་ནང་ཏི་རུ་ལངམ་སྦེ་མི་འོང་ཟེར་ཨིན་མས། ཏེ་ཨོ་རོ་དངུལ་ཁང་ནང་མི་ཚུ་གི་ཏི་རུ་གི་ཉེན་སྲུང་ལུ་གཙོ་བོ་བཟུང་སྟེ་ཡོད་ཟེར་ཨིནམ་ད་དེ་ཡང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཤད་མི་ནང་དངུལ་ཁང་འདི་ནང་མི་ཚུ་གིས་ཁོང་རའི་ཏི་རུ་འདི་ནམ་དགོ་རུང་འབག་ཆོག་ཆོགཔ་སྦེ་བཞག་འོང་ཟེར་ཨིན་མས། As a full reserve bank, we keep, or Oro Bank keeps 100% of the customer's deposit. ང་བཅས་ཨོ་རོ་དངུལ་ཁང་ནང་མི་གཅིག་གིས་ཌོ་ལར་100ཅིག་བཙུགས་པ་ཅིན་དེ་ཧིལ་བུ་སྦེ་དངུལ་ཁང་ནང་ར་བཞག་འོང་། ཨོ་རོ་དངུལ་ཁང་གིས་ཏི་རུ་འདི་སྐྱིན་འགྲུལ་བྱིན་ནི་དང་མ་རྩ་བཙུགས་ནིའི་དོན་ལུ་ལག་ལེན་མི་འཐབ། ཏེ་མི་ག་ར་གིས་ཁོང་རའི་ཏི་རུ་ཚུ་བཏོན་འབག་རུང་དངུལ་ཁང་འདི་ལུ་ག་ནི་ཡང་མི་འབད། མ་གཞི་ཚོང་འགྲེམ་པ་ཚུ་བྱང་ནི་ཨིན་རུང་དངུལ་ཁང་ལུ་སྟབས་མ་བདེཝ་མི་འཐོན། All of the bank's customers withdraw 100% of their deposits, the bank will still be okay. ཨོ་རོ་དངུལ་ཁང་ཟེར་བའི་མིང་འདི་ཡང་ང་བཅས་རའི་རྒྱལ་ཡོངས་ཀྱི་བྱ་ཨོ་རོ་གུ་ལས་ལྟ་དྲངས་ཏེ་བཏགས་ཡོདཔ་ད་སི་པེ་ནིཤ་གི་ཁ་སྐད་ནང་ཨོ་རོ་ཟེར་མི་འདི་གསེར་ལུ་སླབ་ཨིན་མས། དངུལ་ཁང་འདི་གི་ཞབས་ཏོག་ཚུ་ཡང་རྒྱལ་ཁབ་ཀྱི་མི་སེར་ཚུ་གི་དོན་ལུ་མེན་པར་རྒྱལ་སྤྱིའི་མི་ཁུངས་ཚུ་གི་དོན་ལུ་ཨིན་མས། Oro has two mandates. One mandate is to serve the ཨོ་རོ་དངུལ་ཁང་ལུ་འགན་དབང་གཉིས་ཡོད། དང་པ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ཕྱག་ཞུ་ནི་འདི་ཨིན། དེ་ཁར་གྱི་མི་དང་བཟོ་གྲྭ་འཕྲུལ་ཁང་དེ་ལས་ལས་འགུལ་ཚུ་ལུ་ཕྱག་ཞུ་དགོ། ད་རེས་ཁྲོམ་གྱི་དོན་ལུ་གནམ་གྲུ་ཐང་དང་གཞི་རྟེན་མཐུན་རྐྱེན་ཚུ་རྐྱབ་པའི་སྒང་འབདཝ་ལས་དུས་ཚོད་ཨ་ཙི་འགོར། དེ་ལས་འགན་དབང་གཞན་མི་འདི་རྒྱལ་སྤྱིའི་ཚོང་མགྲོན་པ་ཚུ་དང་དེ་གི་ནང་ལས་ཡང་གསར་གཏོད་ཀྱི་ལཱ་འབད་མི་ཚུ་དང་ཚོང་པ་ཚུ་ལུ་ཞབས་ཏོག་བྱིན་ནི་འདི་ཨིན། Serve international customers, especially innovators, entrepreneurs, global citizens. ཨོ་རོ་དངུལ་ཁང་གི་རྒྱལ་སྤྱིའི་དངུལ་འབྲེལ་གྱི་ཉེན་སྲུང་ལས་སྡེ་Financial Action Task Force དང་Office of Foreign Asset Control ཟེར་མི་གཉིས་ཀྱི་ལམ་ལུགས་ལུ་གནས་དོ་ཡོདཔ་ཨིན་མས། དེ་ཡང་ཨོ་རོ་དངུལ་ཁང་གིས་སྟབས་མ་བདེཝ་ཡོད་པའི་རྒྱལ་ཁབ་ཚུ་ལས་མི་ཚུ་ངོས་ལེན་མི་འབད་ནི་ཨིན་མས། ད་རེས་དངུལ་ཁང་དེ་གིས་US ཌོ་ལར་དང་ཡུ་རོ། བི་རི་ཊིཤ་པའུནཌ་དང་སིང་ག་པོར་ཌོ་ལར་ཚུ་ངོས་ལེན་འབད་དོ་ཡོདཔ་ཨིན་མས། ཨིན་རུང་དེ་གིས་སྦེ་ཧོང་ཀོང་ཌོ་ལར་དང་ཨོསི་ཊ੍ރེ་ལི་ཡན་ཌོ་ལར་དེ་ལས་ཇ་པ་ནིསི་ཡེན་ཚུ་ཡང་ངོས་ལེན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་འབྲུག་གི་འོང་འབབ་ཁྲལ་གྱི་བཅའ་ཁྲིམས་2001ཅན་མ་དེ་དུས་ཅི་དགུན་གྱི་སྤྱི་ཚོགས་ནང་ལུ་འཕྲི་སྣོན་མཛད་ནི་གི་དོན་ལས་ད་ལྟོ་བསྐྱར་ཞིབ་འབད་དོ་ཡོདཔ་ཨིན་མས། བཅའ་ཁྲིམས་དེ་ཡང་ལོ་ངོ་20ལྷགཔ་ཅིག་གི་ཧེ་མ་ལས་ཆ་འཇོག་གནང་ནུག། ཏེ་འོང་འབབ་དང་ཅ་དམ་ལས་ཁུངས་དང་འཁྲིལཝ་ད་བཅའ་ཁྲིམས་བསྐྱར་ཞིབ་འབད་མི་དེ་གིས་མ་རྩ་གཞི་བཙུགས་འབད་མི་ཚུ་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་དང་ད་རེས་ནངས་པ་གི་འཕྲུལ་རིག་གི་རྒྱུ་ནོར་ཀྲིབ་ཊོ་ཀ་རེན་སི་ནང་ལས་ཐོབ་མི་འོང་འབབ་ཚུ་རང་སོ་གི་འོང་འབབ་ཁྲལ་ནང་ལུ་ཚུདཔ་སྦེ་བཟོ་ཚུགས་ཟེར་ཨིན་མས། འོང་འབབ་ཁྲལ་གྱི་བཅའ་ཁྲིམས་ནང་ལུ་ཁྲལ་འདི་མི་ངོམ་དང་ལས་སྡེ་དེ་ལས་རྒྱལ་ཁབ་ནང་གི་ཚོང་ལས་ཚུ་ལུ་ཕོགཔ་སྦེ་དབྱེ་བ་ཕྱེ་སྟེ་འདུག། ཏེ་བཅའ་ཁྲིམས་དང་འཁྲིལ་བ་ཅིན་ཚོང་ལས་དང་ལས་སྡེ་ཚུ་ལུ་ཁྲལ་འདི་དངུལ་གྱི་འོང་འབབ་དང་ཡང་ཅིན་མ་དངུལ་གྱི་རིན་ཐང་ཡོད་མི་ཚུ་ལུ་ཕོགཔ་སྦེ་ཨིན་མས། ཨིན་རུང་བཅའ་ཁྲིམས་འདི་གིས་འཕྲུལ་རིག་རྒྱུ་ནོར་ནང་ལུ་ཐོབ་མི་འོང་འབབ་འདི་གི་སྐོར་ལས་མ་ཚུདཔ་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་དང་འཁྲིལཝ་ད་རང་སོའི་འོང་འབབ་ཀྱི་ཁྲལ་ནང་འོང་འབབ་ཀྱི་འབྱུང་ཁུངས་ནང་ལུ་ད་རེས་ནངས་པ་འཕྲུལ་རིག་གི་སྐོར་ལས་ཁ་གསལ་སྦེ་ཚུད་དེ་མིན་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་འོང་འབབ་ཀྱི་ཁྲལ་ནང་ལུ་འཕྲུལ་རིག་གི་རྒྱུ་ནོར་གུ་ཁྲལ་ཕོགཔ་མ་ཕོགཔ་གསལ་རི་རི་སྦེ་བཟོ་ནི་གི་དོན་ལུ་ལས་ཁུངས་ཀྱི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་འཆར་གཞི་ཨིན་ཟེར་བཤད་ཅི། ཏེ་བསྐྱར་ཞིབ་འབད་མི་འདི་ནང་མ་རྩ་གཞི་བཙུགས་འབད་མི་ཚུ་གིས་ཁོ་རའི་ལས་སྡེ་ཚུ་ཁྲལ་ཉུང་སའི་ས་གོ་ནང་སྤོ་ནི་ཚུ་བཀག་ནི་གི་དོན་ཚན་གསརཔ་ཚུ་ཚུད་དེ་འདུག། ད་རེས་མི་ངོམ་ཚུ་རང་སོའི་འོང་འབབ་ཀྱི་ཁྲལ་ནང་ད་རེས་ནངས་པ་འཕྲུལ་རིག་གི་རྒྱུ་ནོར་ལས་ཐོབ་མི་འོང་འབབ་ཀྱི་ཁྲལ་བཏབ་མ་དགོ་རུང་ཞི་གཡོགཔ་ཚུ་ངན་ལྷད་བཀག་སྡོམ་ལྷན་ཚོགས་ལུ་ལོ་ལྟར་རྒྱུ་ནོར་གསལ་སྟོན་འབད་བའི་སྐབས་འཕྲུལ་རིག་ལུ་བརྟེན་པའི་རྒྱུ་ནོར་གསལ་སྟོན་འབད་དགོཔ་ཨིན། ཏེ་ལྷན་ཚོགས་དང་འཁྲིལ་བ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011དང་འཁྲིལ་ཏེ་ཞི་གཡོགཔ་དང་གཞན་མི་ངོམ་མི་མང་གི་མཐུན་རྐྱེན་སྤྱོད་མི་ཚུ་གིས་རྒྱུ་ནོར་དང་འཕྲུལ་རིག་ལུ་བརྟེན་པའི་རྒྱུ་ནོར་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་དང་གཅིག་ཁར་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་གིས་ད་རེས་ནངས་པ་འཕྲུལ་རིག་གི་དངུལ་ཚུ་ཁྲིམས་འགལ་གྱི་ཐོག་ལས་ལཱ་ངན་དང་དབང་བཙོང་ཚུ་ནང་ལག་ལེན་འཐབ་ནི་གི་ཉེན་ཁ་ཡོད་ཟེར་ཨིན་མས། དེ་གིས་སྦེ་མི་ཚུ་གིས་དེ་བཟུམ་གྱི་ཚོང་འབྲེལ་ནང་གྲལ་ཁར་གཏོགས་པའི་སྐབས་དྲན་པ་བསྟེན་དགོཔ་འདི་ཁག་ཆེ་ཟེར་ཨིན་མས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་ལྟོ་ད་གཞུང་དང་ཏེ་ང་བཅས་ར་གི་རེ་གུ་ལེ་ཊར་འདི་ཚུ་གིས་ལཱ་འབད་དེ་ར་འབད་རུང་ད་ལྟོ་ཁོང་ད་ཏན་ཏན་ཅིག་མ་འགྱོ་བས་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་མི་སེར་འདི་ཚུ་ཏེ་consumers and businesses ཏེ་པྲོ་ཊེཀཊ་འབད་ནི་འདི་ང་བཅས་གཞུང་གི་འགན་ཁུར་ཕོག་པས་ཞུ་ནི་ལགས། དེ་ལས་to fight illicit crypto uses, especially in the perspective of money laundering དང་ཨ་ནི་ཊེ་རོ་རིསཊ་ཕའི་ནེན་སིང་འདི་ཚུ་གི་ཡང་ཏེ་ཀྲིབ་ཊོ་ནང་ལས་འབད་ནི་གི་ཏེ་ཉེན་ཁ་འདུག་ཞུ་ནི་ལགས། ཏེ་ ད་རུང་བློན་པོ་གིས་གསུངས་མི་ནང་གཞུང་དང་དངུལ་ཁང་ལྟེ་བ་གིས་མི་ཚུ་ཀྲིབ་ཊོ་གི་ཚོང་འབྲེལ་ནང་གྲལ་ཁར་གཏོགས་ནི་མེདཔ་སྦེ་བཞག་ཡི་ཟེར་ཨིན་མས། དེ་ཡང་གཞུང་གིས་མི་ཚུ་གིས་མི་ཚུ་ཀྲིབ་ཊོ་ཚོང་འབྲེལ་གྱི་ཁྲིམས་ལུགས་དང་ཉེན་ཁ་ལས་ཉེན་སྲུང་འབད་ནི་གི་དོན་ལུ་ཨིན་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཨར་མི་ཝོམ་ཟེར་མི་འབུཔ་འདི་གིས་ཧེ་མ་ལས་ར་ལོ་ཐོག་ཚུ་གུ་ལུ་གནོདཔ་བཀལ་ཏེ་ར་ཡོདཔ་ད་ད་རེས་ཡང་འབུཔ་འདི་གིས་བསམ་རྩེ་དང་པདྨ་དགའ་ཚལ་དེ་ལས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་ལུ་གེ་ཛ་ཚུ་གུ་ལུ་གནོདཔ་བཀལ་ཏེ་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ད་རེས་རྩི་རང་དཀྱིལ་འཁོར་ཐང་རྒེད་འོག་སྟེ་མན་ཆད་ནང་སྤྱི་འོག་ནང་ལུ་འབུཔ་འདི་གིས་ལྕངམ་ཚུ་གུ་ལུ་གནོདཔ་བཀལ་ཡོདཔ་མ་ཚད་སྤྱི་འོག་འདི་ནང་ལུ་འབུཔ་ཚུ་བྱ་གཞི་ནང་ལུ་ཐོན་མི་འདི་ད་རེས་འགོ་དང་པ་ཨིན་མས། ཨར་མི་ཝོམ་ཟེར་མི་འབུཔ་འདི་གིས་རྩི་རང་མན་ཆད་ནང་སྤྱི་འོག་ནང་གི་མི་རྩཝ་10དེ་ཅིག་གི་བྱ་གཞི་ཚུ་ནང་ཐོན་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ད་རེས་ཁོང་གི་སྤྱི་འོག་ནང་འབུཔ་འདི་གིས་གནོདཔ་བཀལ་མི་འདི་འགོ་དང་པ་ཨིན་ཟེར་བཤད་ཅི། དེ་ཡང་ཧེ་མའི་བདུན་ཕྲག་ནང་མི་གཅིག་གི་ལྕང་གཞི་ནང་ལུ་ཐོན་ནི་འགོ་བཙུགས་པའི་ཤུལ་གཞན་མི་བྱ་གཞི་ཚུ་ནང་ལས་ཕར་མཆེད་འགྱོ་ནུག་ཟེར་ཨིན་མས། དེ་གིས་སྦེ་ད་རེས་མི་ཚུ་གིས་འབུཔ་འདི་འཐུ་བཀོ་དོ་ཡོདཔ་མ་ཚད་སྨན་ཚུ་གཏོར་དོ་ཟེར་ཨིན་མས། ད་རུང་མི་ཚུ་གིས་འབུཔ་འདི་གིས་སྦེ་ལྕང་ལཱ་རྐྱབ་ནི་གི་དུས་ཚོད་འདི་ཕྱིས་ནི་མས་ཟེར་ཨིནམ་ད་དེ་གིས་སྦེ་ཐོན་ཤུགས་ལུ་ཐོ་ཕོག་ནི་མས་ཟེར་བཤད་ཅི། ཨ་རྒས་ཀྱི་སྐབས་ལས་ར་དེ་བཟུམ་གྱི་ལོ་རྒྱུས་འདི་ཧ་མ་གོ་ལགས། དེ་ཅིག་གེ་ཛ་ནང་འདི་ཧེ་མ་ལས་ར་ཡོད་ལགས། ཏེ་སྟབས་མ་བདེཝ་དེམ་ཅིག་མ་འགྱོ། དེ་འབདཝ་ད་དེ་ཅིག་ལྕངམ་ནང་ལུ་འཛུལཝ་ད་ཏེ་ང་བཅས་མི་སེར་ཚུ་ད་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། मैले जोतेर, खनेर, गोरु मेसिन लगाएर ང་ར་འཚོ་བ་སོ་ནམ་ལུ་བརྟེན་ཏེ་སྐྱོངམ་ཨིན། ང་ར་ལོ་རྒས་ཏེ་འོང་འབབ་ཀྱི་དོན་ལུ་ལཱ་གཞན་འབད་མ་ཚུགསཔ་ལས་དུས་ཅི་ཚ་གྱང་ལངས་ཏེ་ཡོད། अहिले चाहिँ आइपुगिहालेको चाहिँ छैन, तर अब म छिमेकी हो, त्यहीँ परतिर, होइन। ད་རེས་ཚུན་ཚོད་ལྕངམ་ཚུ་གུ་གནོདཔ་མ་བཀལཝ་ཨིན་རུང་མགྱོགས་པ་ར་གནོདཔ་བཀལ་ནིའི་ཉེན་ཁ་འདུག། འབུཔ་ཚུ་གིས་ལྕངམ་ཚུ་མེདཔ་བཏང་ད་པ་ཅིན་སང་ཕོད་ག་ཅི་བཟའ་ན་ཟེར་ཚ་གྱང་ལང་དོ། हामी खानु के, गर्नु केमा टेन्सन एकदमै बढेको छ हामीहरूलाई अब। དེ་དང་གཅིག་ཁར་འབུཔ་འདི་བཀྲ་ཤིས་སྒང་ལུ་ཡང་ཐོན་ཏེ་ཡོདཔ་ཨིནམ་ད་དེ་ཡང་འབུཔ་འདི་གིས་རྒེད་འོག་དག་པ་ཅིག་གི་གེ་ཛ་དང་གཞན་མི་ཚོད་བསྲེ་ཚུ་གུ་གནོདཔ་བཀལ་ཏེ་ཡོདཔ་ཨིན་མས། ཨིན་རུང་རྫོང་ཁག་སོ་ནམ་ལས་ཚན་གྱིས་གནད་དོན་དེ་གི་སྐོར་ལས་ཁོང་འབད་སར་སྙན་ཞུ་མ་ལྷོད་ཟེར་བཤད་ཅི། འབུཔ་ཚུ་གིས་ན་ཧིང་ཡང་གེ་ཛ་ཚུ་མེདཔ་བཏང་ཡི་རུང་ལོ་འདི་ར་སྐྱེ་བཏུབ་ཅི། དུས་ཅི་གེ་ཛ་ཚུ་ག་ར་མེདཔ་བཏང་ཚརཝ་ལས་སྐྱེ་བཏུབ་བཏུབ་ར་མ་འདྲ། ཞིང་སྨད་ཁ་ཐུག་གི་གེ་ཛ་ཚུ་ཆ་མཉམ་མེདཔ་བཏང་ཚར་ཡི། སོ་ནམ་འགོ་དཔོན་ཚུ་ལུ་སྙན་ཞུ་འབད་བ་ཅིན་ཁོང་ཆ་ཁྱབ་ཀྱིས་ཆ་རོགས་འབད་དེ་འབུཔ་ཚུ་བསད་པ་ཅིན་ལས་བསག་ནི་མེད་མནོ་འདྲོག་སྦེ་སྙན་ཞུ་མ་འབད། དེ་བཟུམ་སྦེ་བསམ་རྩེ་རྡོ་ཕུ་ཅན་རྒེད་འོག་ཨ་རིག་སྒང་མི་འཛོམས་ས་སྤྱི་འོག་ནང་ལུ་འབུཔ་འདི་གིས་ཨེ་ཀར་20་ལྷགཔ་ཅིག་ནང་ཡོད་མི་ཁྱིམ་གུང་པ་80་དེ་ཅིག་གི་གེ་ཛ་ཚུ་གུ་གནོདཔ་བཀལ་ནུག། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་འབུཔ་འདི་གིས་གནོདཔ་སྦོམ་ཤོས་ར་རྡོ་ཕུ་ཅན་རྒེད་འོག་ནང་བཀལ་ཏེ་ཡོད་རུང་གཞན་མི་རྒེད་འོག་ཚུ་ནང་ལུ་ཡང་གནོད་པ་དུམ་གྲ་རེ་བཀལ་ཏེ་ཡོདཔ་སྦེ་བཤད་ཅི། འབུཔ་ཚུ་གིས་ང་བཅས་ཀྱི་ཐོག་མེདཔ་བཏང་སྟེ་ལོ་གསུམ་དེ་ཅིག་ཡར་སོ་ཡི། ན་ཧིང་གནས་སྟངས་འདི་དེ་ཅིག་ར་ཅོག་འཐདཔ་མེད་རུང་དུས་ཅི་འབུཔ་ཚུ་གིས་གེ་ཛ་ལེ་ཤ་མེདཔ་བཏང་ད་ཡི། འབུཔ་འདི་ཚུ་གིས་གེ་ཛ་གིས་མ་དོ་བར་ཨེ་མ་དང་ཧོན་ཙི་ཚུ་བརྩིས་ཏེ་ཚོད་བསྲེ་ཚུ་ཡང་མེདཔ་བཏངམ་མས། ད་རུང་ཨར་མི་ཝོམ་ཟེར་མི་འབུཔ་འདི་གིས་པདྨ་དགའ་ཚལ་ལུ་གེ་ཛ་ཚུ་གུ་གནོདཔ་བཀལ་ནུག། ཁྲོམ་ཁ་ལས་ཆུ་མ་ཐོབ་ད་ལུ་གེ་ཛ་ལུ་བརྟེན་སྡོདཔ་ཨིན། དུས་ཅི་གི་གནས་སྟངས་བལྟ་བ་ཅིན་སང་ཕོད་ཀྱི་དོན་ལུ་སོན་ཡང་ཐོན་མི་ཚུགས་ནི་མས། གནད་དོན་དེ་ལུ་བརྟེན་ཏེ་རྫོང་ཁག་མང་ཤོས་ཅིག་གི་སོ་ནམ་འགོ་དཔོན་ཚུ་གིས་མི་ཚུ་ལུ་འབུཔ་སྨན་ཚུ་བྱིན་ཏེ་ཡོདཔ་མ་ཚད་འབུཔ་འདི་ཕྱད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་གི་སྐོར་ལས་གོ་བརྡ་ཡང་སྤྲོད་ནུག། དེ་ཡང་རྩི་རང་ལུ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལྕང་ཞིང་ནང་འབུཔ་ཐོན་མི་དེ་གནམ་གཤིས་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་འབུཔ་འདི་བཀག་ནི་གི་དོན་ལུ་སྨན་གཏོར་ནི་མ་གཏོགས་གཞན་མི་ཐབས་ལམ་དེ་ཨིན་ཟེརཝ་ཅིག་ག་ནི་ཡང་མེད་ཟེར་བཤད་ཅི། ཏེ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་སྙན་ཞུ་འབད་མི་དང་འཁྲིལཝ་ད་དེ་བཟུམ་གྱི་འབུཔ་འདི་ཆརཔ་མ་རྐྱབ་མི་དང་དེ་གི་ཤུལ་ལུ་ཆརཔ་ཤུགས་སྦེ་རྐྱབ་ད་ཐོནམ་ཨིན་ཟེར་བཀོད་ནུག། དེ་གིས་སྦེ་ཞིང་གི་མཐའམ་བདའ་སྟེ་ཡོད་མི་རྩྭ་ཚུ་བརྔ་བཞག་ནི་དང་གཞན་མི་ཐབས་ལམ་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལུང་ཕྱོགས་ཁག་ལས་སྙན་ཞུ་བསྡུ་ལེན་འབད་དེ་ཡོད་མི་དེ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་འབྲུག་གི་དགའ་བདེ་གི་བཀོད་མི་ནང་ལུ་སྤམ་མཚོ་ལུ་བུམ་ཆུ་བསལ་མི་གི་གནད་དོན་ནང་ལུ་ས་གནས་ནང་གི་མི་སེར་ཚུ་གིས་སི་སི་ཊི་བི་གི་པར་ཚུ་བྱིན་ཏེ་རྒྱབ་སྐྱོར་འབད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ད་གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་ཕྱི་རྒྱལ་ལུ་ཡོད་མི་རྒྱལ་ཁབ་ནང་ལོག་ནི་གི་དང་འདོད་ཡོད་མི་ཚུ་ལུ་བརྡ་དོན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་ཡོདཔ་ཨིན་མས། ཧེ་མའི་ལོ་ནང་ལུ་རྒྱལ་ཁབ་ནང་ལུ་ཆང་ལུ་བརྟེན་ཏེ་སེམས་ཁམས་དང་བྱ་སྤྱོད་དང་འབྲེལ་བའི་གི་སྟབས་མ་བདེཝ་ཐོན་མི་གི་གནད་དོན་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཨར་མི་ཝོམ་ཟེར་མི་འབུཔ་དེ་གིས་བསམ་རྩེ་དང་པདྨ་དགའ་ཚལ་དེ་ལས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་ལུ་གེ་ཛ་ཚུ་གུ་ལུ་གནོདཔ་བཀལ་ཏེ་ཡོདཔ་སྦེ་སྙན་ཞུ་འབད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སྐྱེམས་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་4པའི་24་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་གྱི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་24་ཆད་པའི་26་ཏེ་གཟའ་ཟླཝ་25་ཆད་པའི་26་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་ཚེ་ཆོག་བཏང་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་མནའམ་ལེན་ནི་དེ་ལས་སྨན་སྦྱོར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་སྦྱིན་སྲེག་འབད་ནི་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་གཙུག་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་མགྲོན་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 171158900 དང་771158900 175100 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཐོག་ལུ་དུས་མཐུན་བཟོ་ཡོད་པའི་གཤམ་འཁོད་གནད་དོན་ཚུ་གི་སྐོར་ལས་དྲན་སྐུལ་འབདཝ་ཨིན་མས། དེ་ཡང་ད་ལས་ཕར་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གསརཔ་སྤྲོད་ནི་འདི་མཚམས་འཇོག་འབད་ཡོད་རུང་ཧེ་མ་ལུ་ཡོད་པའི་ཨའི་ཨེན་ཨར་པི་རི་པེཌ་ཀཱཌ་ཚུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ལག་ལེན་འཐབ་ཚུགས་ནི་ཨིནམ་ལས་གོང་འཁོད་དུས་ཚོད་ཀྱི་ནང་འཁོད་འཕྲོ་མཐུད་དེ་ར་ལག་ལེན་འཐབ་གནང་ཟེར་ཨིན་མས། ཨའི་ཨེན་ཨར་པི་རི་པེཌ་ཀཱཌ་དང་འདི་དང་འབྲེལ་བའི་གནད་དོན་ཐོག་དངུལ་ལོག་སྤྲོད་དགོཔ་དང་གཞན་སྟབས་མ་བདེ་བའི་གནད་དོན་རེ་ཐོན་པ་ཅིན་དངུལ་ཁང་གི་ཧོངས་ལས་རྒྱབ་སྐྱོར་གང་དྲག་ཕུལ་ནི་ཟེར་ཨིན་མས། དེ་མ་ཚད་བི་ཨོ་བི་མཱསི་ཊར་ཀཱཌ་ཨའི་ཨེན་ཨར་པི་རི་པེཌ་ཀཱཌ་གི་ཚབ་སྦེ་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་ལག་ལེན་འཐབ་གནང་ཟེར་ཨིནམ་ད་ལག་ལེན་ཞབས་ཏོག་ཚུ་ག་ར་ཨའི་ཨེན་ཨར་པི་རི་པེཌ་ཀཱཌ་དང་ཆ་འདྲ་བའི་ཁར་གཞན་ལྷན་ཐབས་ཞབས་ཏོག་ཨེམ་བོབ་རིམ་ལུགས་ཐོག་ལས་ངོས་འཛིན་གསང་ཨང་ཚུ་སོར་ཚུགས་པའི་ཁེ་ཕན་ཚུ་ཡོད་པའི་ཁར་གཞན་ཡང་སྟབས་བདེ་ཏོག་ཏོ་དང་ཉེན་སྲུང་ཅན་གྱི་ཞབས་ཏོག་མ་འདྲཝ་ལེ་ཤ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་བཅོལ་ཁྲལ་དགོངས་ཡངས་ཨང་10955ནང་ལུ་འབྲེལ་བ་འཐབ་ནི་དང་ཨའི་ཨེན་ཨར་པི་རི་པེཌ་ཀཱཌ་གི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་གློག་འཕྲིན་ཁ་བྱང་ prepaidcards@bob.bt དང་དེ་བཟུམ་སྦེ་ར་བི་ཟ་ཌོ་མེསི་ཊིཀ་ཌེ་བིཊ་ཀཱཌ་གི་སྐོར་ལས་ debitcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་15དེ་ཅིག་གི་ས་གནས་བོགསི་ཀ་ཊིང་ཟེར་ས་ལས་ད་རེས་ཆར་ཆུ་འབབ་པའི་དུས་ཚོད་ཁར་གནམ་ནུབ་མོ་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཆེ་སུ་ཡོདཔ་ལས་འགྲུལ་ཡོད་ཡོངས་ཀྱིས་རྒྱུན་འགྲུལ་འཐབ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་རྒྱུན་འགྲུལ་འཐབ་དགོ་པའི་གནད་དོན་ཁག་ཆེཝ་སྦེ་ར་ཐོན་པ་ཅིན་གསེར་གཞོང་དང་གསེར་སྐྱེམས་ས་ཁོངས་ནང་ལས་འགྲུལ་འཁོར་ལམ་གྱི་ཁ་གསལ་ཚུ་ལེན་ཐོག་ལས་ཉེན་ཁ་ཚུ་རང་གིས་འབག་ཐོག་ལས་འགྲོ་འགྲུལ་འབད་དགོ་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1གཟའ་ཉིམ་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་དཀར་སྦི་ས་དང་ཆུ་བ་ཕྱོགས་ཀྱི་འཕྲུལ་ཨམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་དཀར་སྦི་ས་དང་སྐུ་བཞུགས་ཅན་ཆ་མི་ནང་དབང་ཕྱུག་རི་སོརཊ་ཁྲོམ་སྡེའི་འཐུང་ཆུ་སྨན་དཔྱད་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རྩི་རང་རྫོང་ཁག་སེམས་ལྗོངས་རྒེད་འོག་ནང་ཆགས་ཏེ་ཡོད་མི་སེམས་ལྗོངས་ཡོངས་ཁྱབ་མཉམ་ལས་ཚོགས་སྡེ་འདི་སྤྱི་ལོ་2018ལུ་ཁོང་འཐུས་མི་དྲུག་གིས་འགོ་བཙུགས་གནང་ནུག། སྡེ་ཚན་འདི་གིས་དང་པ་ར་ཡོངས་ཁྱབ་ཚུ་མ་བཏུབ་བཏུབ་སྦེ་འཁྱུ། དེ་ལས་པགས་ཀོ་བཤུབས་ཏེ་བུམ་ཆུ་རན་ཏོག་ཏོ་སྦེ་བཏུ། འཕྲུལ་ཆས་འདི་ནང་བཙུགས་ཏེ་ཆ་རུག་རུག་སྦེ་བཏོགཔ་ཨིན་པས། དེ་གི་ཤུལ་ལས་ཡོངས་ཁྱབ་ཆ་རུག་རུག་སྦེ་བཏོག་བཏོགཔ་འདི་མཚོ་ཁེམ་གྱི་འཕྲུལ་ཆས་ནང་བཙུགས་ཏེ་དུས་ཡུན་ཆུ་ཚོད་24གི་རིང་ལུ་སྐམ་བཞག། དུས་ཡུན་ཆུ་ཚོད་24གི་རྒྱབ་ལས་ཡོངས་ཁྱབ་སྐམ་སྐམ་འདི་བཏོན་ཞིནམ་ལས་ཕྱེ་སྦེ་འདྲེན་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། དེ་ལས་ར་རོ་ཚུ་བཏོན་བཏང་ནི་གི་དོན་ལུ་བསིལ་ར་ནང་བླུགས་ཏེ་མ་བཏུབ་བཏུབ་སྦེ་བསིལ་བཏང་། དེ་གི་ཤུལ་ལས་ ཨ་ནི་འཕྲུལ་ཆས་འདི་ནང་བཙུགས་ཞིནམ་ལས་དེ་ལས་མི་ནིཊ་10དེམ་ཅིག་བཞག་དགོ་ཟེར་ཞུ་ནི་ལགས། After 10 minutes ང་བཅས་ཀྱིས་ཨ་ནི་པོརོ་སེ་སིང་གི་སི་ཊཱཊ་འབད་འོང་པ་ལགས། པེ་ཀེ་ཇིང་སི་ཊཱཊ་འབད་འོང་ཟེར་ཞུ་ནི་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་འདི་གིས་ཡོངས་ཁྱབ་ཀྱི་ཕྱེ་རྐྱངམ་ཅིག་གིས་མ་དོ་བར་ས་དགའི་ཕྱེ་དང་ལྕགས་སྒོགཔ་གི་ཕྱེ་ཚུ་ཡང་ཚོང་འབྲེལ་འཐབ་སྟེ་འདུག། ང་བཅས་ཀྱི་པོརོ་ཌཀ་འདི་ག་ཏེ་ལས་ཕར་ཡོད་ཟེར་ཞུ་བ་ཅིན་ལགས། ཕརསཊ་ནཱ་རྩི་རང་ལས་རྩི་རང་ནང་ལས་ཕར་དེ་ལས་ཡར་ཐིམ་ཕུག་ཐིམ་ཕུག་ནང་འབད་བ་ཅིན་CSI མར་ཀེཊ་དེ་ལས་BLDC ནང་ལས་ཕར་དེ་ལས་གཞན་ཚོང་ཁང་ནང་ཡོད་ཟེར་ཞུ་ནི་ལགས། དེ་ལས་ཕར་སྤ་རོ་དེ་ལས་མར་དབང་འདུས་སྤུ་ན་ཁ་ནང་ལས་ཕར་ཡོད་ཟེར་ཞུ་ནི་ལགས། སྡེ་ཚན་འདི་གིས་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཚུགསཔ་མ་ཚད་རང་རང་སོ་སོའི་མི་ཚེ་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ང་བཅས་ནཱ་སེམས་ལྗོངས་ཡོངས་ཁྱབ་ཐོན་སྐྱེད་སྡེ་ཚན་ནང་ལུ་ལཱ་འབད་འབད་ང་ལུ་ཕན་པ་ལེ་ཤ་ར་བྱུང་ཡི་ལགས། དང་པ་ར་ལཱ་འཚོལ་སྦེ་ག་ཏེ་གུ་ཏེ་འགྱོ་མི་དགོ་པས། ག་ཅི་སླབ་ད་ང་ཨིན་ནཱ་ར་ཨིན། ཏེ་ང་བཅས་ཀྱིས་ནཱ་ཡོངས་ཁྱབ་ནཱ་ར་འབད་དེ་ནཱ་ར་ལཱ་འབད་དེ་གིས་ང་ལུ་ནཱ་ཨ་ཙི་ལེགས་ཤོམ་བྱུང་མས་ལགས། དེ་ལས་ང་བཅས་ནཱ་གུ་རུབ་ནང་ལུ་ལཱ་འབད་འབད་ཧིང་དོན་མ་འདྲཝ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་འདི་གཞི་བཙུགས་འབད་བའི་སྐབས་སེམས་ལྗོངས་རྒེད་འོག་བདག་སྐྱོང་དང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་མ་དངུལ་གྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་སྡེ་ཚན་འདི་ནང་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་འཐུས་མི་ཚུ་ལུ་ཡིག་ཚང་འཛིན་སྐྱོང་གི་སྦྱོང་བརྡར་ཚུ་ཡང་གནང་སྟེ་འདུག། ད་མ་འོངས་པ་ནང་ང་བཅས་ཀྱིས་ཨ་ནི་གསུམ་ཙམ་ཅིག་མེན་པར་དེ་ལས་གཞན་འདི་ང་བཅས་ཀྱིས་ཨ་ནི་གར་ལིཀ་པེསཊ་དེ་ལས་ཇིན་ཇར་པེསཊ་ཨ་ནི་ཚུ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་འདི་འཕྲུལ་ཆས་གནམ་མེད་ས་མེད་ཏེ་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ནངས་པ་གནངས་ཚེ་ང་བཅས་ཀྱི་འཕྲུལ་ཆས་ཨ་ཙི་ཅིག་སྦོམ་སྦེ་འོངམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནཱ་ལས་ཨ་ཙི་ཅིག་པོརོ་ཌཀ་འདི་ཡར་རྒྱས་གཏང་ནི་གི་འཆར་གཞི་ཅིག་བརྩམ་དོ་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་ལས་ཐོན་པའི་ཐོན་སྐྱེད་ཚུ་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་འཁོད་ལུ་ག་ཏེ་ར་འབད་རུང་དགོས་མཁོ་ཚུ་སྒྲུབ་ཚུགས་ཏེ་ར་འདུག། ཆུ་ཁ་རྩིབ་མ་གཤམ་ལུ་ཆགས་ཏེ་ཡོད་པའི་གིརིན་ཧེནཌ་གུ་རུབ་འདི་སྤྱི་ལོ་2015ལུ་འགོ་བཙུགས་ཏེ་ཡོདཔ་ད་དེ་གི་ཤུལ་ལས་སྤྱི་ལོ་2018ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་དེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་ནང་ཁོང་འཐུས་མི་གསུམ་འདུག། ཏེ་ནཱ་གི་ཞིང་ནང་ལུ་ལཱ་འབད་ནི་འགན་ཁུར་ཚུ་ག་ར་ང་གིས་སྦེ་འབད་དོ་ལགས། ཏེ་ནཱ་ལུ་ག་ཅི་ར་སོན་ཚུ་ག་ཅི་ར་བཏབ་མས་ཟེར་བ་ཅིན་འདི་ཧན་སེ་སྒོགཔ་འདབ་མ་ལྕགས་སྒོགཔ་འདབ་མ་བྲོ་ཀོ་ལི་མེ་ཏོག་ཀོ་པི་ཚུ་བཏབ་ཨིན་ལགས། དེ་ཡང་གནམ་བྱཱར་དབྱིན་ཟླ་བཞི་པ་དེ་ཅིག་ལས་ འཇམ་དཔལ་རྡོ་རྗེ་གིས་ལྕངམ་ལེ་ཤ་བཙུགས་དགོཔ་ཡོདཔ་ད་རྩིབ་མ་གཤམ་གྱི་གཡུས་ཚན་ནང་ལས་ལས་མི་ཚུ་འཚོལ་ཏེ་ལྕངམ་བཙུགསཔ་ཨིན་རུང་སྐབས་ཐོག་ཅིག་ཁོ་ར་གིས་ར་འབད་དེ་འདུག། ཚོད་བསྲེ་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཚོང་འབྲེལ་ག་ཅི་ར་འབད་དགོ་རུང་ཀུན་བཟང་འབྲུག་པ་གིས་འབདཝ་ཨིན་པས། ཏེ་གནམ་ལོ་2019ལས་ཏེ་2019ལས་ང་བཅས་ཀྱིས་ནཱ་ཕུན་ཚོགས་གླིང་ལུ་མར་ཀེ་ཊིང་གི་ཨའུཊ་ལེཊ་ཅིག་དགོ་པས་ཟེར་ཏེ་ནཱ་ལུ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ནཱ་ཕུན་ཚོགས་གླིང་ལུ་ད་ལོ་ངོ་གསུམ་དེ་ཅིག་འགྱོ་དོ་ལགས། ད་ལྟོ་ཚོང་ལཱ་གི་ལཱ་འདི་འགོ་བཙུགས་པས་ལགས། ཏེ་ནཱ་ལུ་ང་བཅས་ཀྱིས་ལཱ་འབད་བའི་སྐབས་ལུ་ང་བཅས་ཀྱིས་ནཱ་འདི་གོ་ཌའུན་ཨིན་ལགས། ཏེ་ཚོད་བསྲེ་འདི་ཚུ་ཏེ་ཡར་ལོ་ཀཱལ་གྱི་ཝེ་ཇི་ཊེ་བཱལསི་ཏེ་ང་བཅས་ར་གི་ཕཱརམ་ལས་རྐྱངམ་ཅིག་མེན་པར་ཡར་ཆུ་ཁ་གི་རྒེད་འོག་གཞན་མི་ཚུ་ལས་ཡང་ཏེ་དེ་ལས་བསྡུ་ལེན་འབད། དེ་གིས་ཡང་མ་དོ་བར་ཏེ་ནཱ་ཆུ་ཁ་རྫོང་ཁག་ལས་མ་ཐོབ་མི་འདི་ཚུ་ཏེ་རྫོང་ཁག་གཞན་རྩི་རང་དར་དཀར་ན་སྤུ་ན་ཁ་འོང་སྟེ་ག་ར་ལས་སཔ་ལའིསི་ག་ར་ཨའི་ཌེན་ཊི་ཕའི་འབད་དེ་ཡོད་པས་ལགས་ང་བཅས་ཚུ་གིས། ད་བདུན་ཕྲག་རེ་རེ་ལུ་ཏེ་ང་བཅས་ཀྱི་བོ་ལེ་རོ་མར་ཀེ་ཊིང་ཝེན་ཡར་དང་མར་འགྱོ་ཡི་ལགས། ལོཌ་གཉིས་གཉིས་ནང་ལུ་འོང་མི་ཟེར་ཞུ་ནི་ཨིན་ལགས། གིརིན་ཧེནཌ་སྡེ་ཚན་ལས་ཐོན་པའི་ཚོད་བསྲེ་གི་རིགས་ཚུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཁྲོམ་གྱི་ཉེ་འདབས་ལུ་བཙུགས་ཏེ་ཡོད་པའི་གིརིན་ཧེནཌ་ཚོང་ཁང་ནང་ལས་ཐོབ་ཚུགསཔ་མ་ཚད། ཕུན་ཚོགས་གླིང་གི་ནང་འཁོད་ནང་འབད་བ་ཅིན་ཧོམ་ཌེ་ལི་ཝ་རི་ཟེར་རང་རང་སོ་སོ་གི་ཁྱིམ་ནང་དང་ཚོང་ཁང་ནང་བསྐྱལ་ནི་གི་ཞབས་ཏོག་ཚུ་ཡང་ཕུལཝ་ཨིན་པས། ཏེ་ང་བཅས་ནཱ་ཕུན་ཚོགས་གླིང་ནང་མར་ཀེ་ཊིང་གི་བིཛ་ནེསི་ཅིག་སི་ཊཱཊ་འབདཝ་ད་ལུ་ཏེ་ང་བཅས་ཀྱིས་CSEC བེངཀ་ནང་ལས་སྐྱིན་འགྲུལ་ལས་ཞུ་ཡི་ལགས། BCCL ཟེར་ལགས། Bhutan Credit Care Limited ཟེར་ལགས། ཁོང་གིས་ཡང་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ཏེ་དེ་བཟུམ་སྦེ་ར་Department of Marketing and Agriculture Cooperatives ནང་ལུ་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་སི་ཊོ་རེཇ་གི་དོན་ལུ་རེཕི་རི་ཇི་རེ་ཊར་དང་ཏེ་ཕི་རི་ཛར་ཏེ་ཨ་ནི་འདི་ཚུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཐིམ་ཕུག་ལུ་འབད་བ་ཅིན་དྲོ་པ་ཆུ་ཚོད་དྲུག་དང་བདུན་གྱི་བར་ན་ཚོད་བསྲེ་ཁྲོམ་ཁ་ལས་རྫོང་ཁག་སོ་སོ་ལས་ཐོན་པའི་ཐོན་སྐྱེད་ཚུ་བསྡུ་ལེན་འབད་དེ་མུ་ཏིག་ཐང་ལུ་བཙུགས་ཏེ་ཡོད་མི་གིརིན་ཧེནཌ་ཚོང་ཁང་ནང་བསྐྱལཝ་ཨིན་པས། དེ་ལས་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་མ་རུལ་ནི་གི་ཐབས་ལུ་སྡེ་ཚན་འདི་གིས་མ་བཏུབ་བཏུབ་སྦེ་འདམ་ཤོག་པེ་ཀེ་ཇིང་ཤུ་ཤུ་ནང་ལུ་བསྡམས་ཏེ་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ཏེ་ང་བཅས་ཀྱི་ཚོང་ཁང་ནང་ལུ་ཨ་ནི་གིརིན་ལིཕ་གིརིན་ཝེ་ཇི་ཊེ་བཱལསི་འདི་ཚུ་འདི་པ་ལཱསི་ཊིཀ་ནང་ལུ་རེཔ་འབད་འབད་བཞག་ནི་དེ་ལས་ཨ་ནི་ཨོ་པཱན་འབད་བཞག་ནི་མེད་པ་ལགས། ཏེ་པ་ལཱསི་ཊིཀ་ནང་རེཔ་འབད་འབད་བཞག་པ་འདི་ང་བཅས་ནཱ་ཁྱེགས་སྒྲོམ་ནང་བཙུགས་ད་ལུ་ལགས་ཁྱེགས་ཀྱིས་སྦེ་ཤུགས་མི་བཏང་མས་ལགས། ཨ་ནི་འདི་ཤུ་ཤུ་ནང་བསྡམས་སྦེ་བཞག་ད་ལུ་དེ་ལས་ལྡུམ་ར་ལས་ག་དེ་སྦེ་བཏོག་སྦེ་འབག་ཡང་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་སྡོད་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ང་བཅས་ཀྱི་ཚོད་བསྲེ་ཧེམ་འདི་ཚུ་འདི་མང་ཤོས་ར་ཨ་ནི་རེ་པིང་པ་ལཱསི་ཊིཀ་ཟེར་སླབ་དེ་ལགས། ཤུ་ཤུ་འདི་མེན་པར་ཨ་ནི་ཐིན་སྦེ་ཨ་ནི་པེ་ཀིང་པ་ལཱསི་ཊིཀ་སྦེ་ར་འདུག་པ་ལགས། ཨ་ནི་ནང་ལུ་པེཀ་རྐྱབ་སྦེ་བཞག་ཡི་ཟེར་ཞུ་ནི་ལགས། གིརིན་ཧེནཌ་སྡེ་ཚན་འདི་གི་རྩིས་ཁྲ་བཞག་ཐངས་ཚུ་ཡང་དེང་སང་དུས་ཀྱི་འགྱུར་བ་དང་བསྟུན་ཡོངས་འབྲེལ་ཐོག་མརཇ་ERP སིསི་ཊེམ་ལག་ལེན་འཐབ་སྟེ་ག་ཅི་བ་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག། དེ་གིས་ཡང་མ་ཚད་པར་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ཐོག་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་ཐོབ་ཆོག་ཆོག་སྦེ་བཟོ་སྟེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་གིས་ན་གཞོན་མང་རབས་ཅིག་ལུ་ལཱ་གཡོག་བྱིན་ཡོདཔ་མ་ཚད་ཁོང་ར་འཐུས་མི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་ཐོབ་སྟེ་འདུག། ཏེ་ང་གིརིན་ཧེནཌསི་ནང་ལཱ་འབད་དེ་ད་ལོ་གཅིག་ལྷགཔ་ཅིག་འགྱོ་དོ་ལགས། ཏེ་ང་བཅས་ད་ཨ་ནི་ནང་ལཱ་འབད་དེ་ང་ལུ་ཁེ་ཕན་འདི་ལགས། ད་ང་ར་གི་ཤུལ་ལས་རང་གིས་རང་མགོ་འབད་དེ་ལགས། ཚོང་ཨ་ནི་བཟུམ་ཚོང་ལཱ་འགོ་བཙུགས་རུང་འབད་ཚུགས་པས་ཟེར་མནོཝ་མས་ལགས། གིརིན་ཧེནཌ་སྡེ་ཚན་འདི་གིས་ད་ལས་ཕར་ར་འབད་རུང་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་མཐུན་རྐྱེན་ཚུ་ལུ་གཙོ་བོ་བཏོན་ཏེ་སོ་ནམ་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་ནི་གི་འཆར་གཞི་ཚུ་འདུག། གཞལམ་སྒང་རྫོང་ཁག་ནང་ལུ་ཆགས་ཏེ་ཡོད་མི་ མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་འདི་སྤྱི་ལོ་2014ལུ་ཁོང་འཐུས་མི་16གིས་སྦེ་འགོ་བཙུགས་གནང་ནུག། དེ་བཟུམ་མའི་གི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་གཞལམ་སྒང་རྫོང་ཁག་ནང་ལུ་ཡོད་མི་རྒེད་འོག་བརྒྱད་ཀྱི་མི་སེར་ཚུ་ལུ་སོ་ནམ་ལས་བརྟེན་པའི་ཚོང་འབྲེལ་གྱི་གོ་སྐབས་ཚུ་བཟོ་ནི་ལུ་དམིགས་ཏེ་འགོ་བཙུགས་ནུག། ཏེ་ང་བཅས་མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ནཱ་འགོ་བཙུགས་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ལུ་ང་བཅས་ནཱ་གཞལམ་སྒང་གི་རྫོང་ཁག་གི་མི་སེར་ཚུ་ལུ་ཏེ་ཚོང་འབྲེལ་གྱི་གོ་སྐབས་འདི་བྱིན་ནི་སྦེ་འགོ་བཙུགས་བཙུགས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལས་ཏེ་ཁོང་གི་ནང་ལས་ཐོན་ཁུངས་ག་ཅི་ར་ཡོད་དེ་འབད་རུང་ང་བཅས་ཀྱིས་ལེན་སྦེ་ཏེ་ང་བཅས་ཀྱིས་ད་ལྟོ་ནཱ་ང་བཅས་རྫས་སྦྱོར་གྱི་འཕྲུལ་ཁང་འདི་ནང་བཙུགས་སྦེ་ཏེ་ང་བཅས་ཀྱིས་བཟོ་སྦེ་འབད་བའི་སྒང་ལས་ཏེ་བཟོ་མི་འདི་གི་ཁེབ་ས་འདི་ཐོན་མི་འདི་ང་བཅས་མཉམ་ལས་ཚོགས་སྡེ་ལུ་བཞག། དེ་ལས་ཁོང་ར་གིས་ཕར་གཡུས་ཁ་ལས་ཕར་ཏེ་ང་བཅས་ཀྱིས་ལེན་མི་ཚུ་གི་ཏེ་གོང་ཚད་འདི་ཕར་གཡུས་ཁ་གི་ཁོང་ར་གི་ཁོང་ར་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ར་ང་བཅས་གོང་དང་འདི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཤ་ཁར་ཁོང་ཕར་ལས་ཕར་སྤྲོད་དོ་ཞུ་ནི་ལགས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་རྒེད་འོག་བརྒྱད་ལས་མི་སེར་རང་རང་སོ་སོ་གི་ས་གཞི་ལས་ཐོན་པའི་ངང་ལག་ཚུ་ག་ར་བསྡུ་ལེན་འབད་དེ་ཁབ་རྩེ་ཅིཔསི་བཟོ་སའི་འཕྲུལ་ཁང་ནང་འབག་འོངམ་ཨིན་པས། དང་པ་ར་ངང་ལག་ཚུ་པགས་ཀོ་ལེགས་ཤོམ་སྦེ་བཤུ་ཞིནམ་ལས་ཆུ་ནང་སྦང་། དེ་ལས་ཆ་རུག་རུག་སྦེ་བཏོག་ཞིནམ་ལས་ཆུ་ཁྱོམ་ནང་ཡོངས་ཀ་གི་ཕྱེ་ཐུམ་གཉིས་དེ་ཅིག་བླུགས་ཞིནམ་ལས་ལེགས་ཤོམ་སྦེ་དཀྲུག། ངང་ལག་ཚུ་དེ་ནང་བླུགས་ཏེ་མ་བཏུབ་བཏུབ་སྦེ་བསྒྱིར། དེ་ལས་བརྔོ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ངང་ལག་འདི་མར་ཁུ་ནང་སྐར་མ་10དང་15གི་བར་ན་ལེགས་ཤོམ་སྦེ་བརྔོ་ཚར་བའི་ཤུལ་ར་རོ་ཚུ་བཙག་བཏང་ཧོད་ནང་བླུགས་ཏེ་ཁྱོམ་ཐལ་བཅུགཔ་ཨིན་པས། དེ་ལས་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གིས་ངང་ལག་གི་ཁབ་རྩེ་ཅིཔསི་རྐྱངམ་གཅིག་གིས་མ་དོ་བར་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ཡང་བཟོ་སྐྲུན་འབད་དེ་ཚོང་འབྲེལ་འཐབ་སྟེ་འདུག། ཏེ་དང་པ་ང་བཅས་ལེན་མི་འདི་ཨོ་ཧོབ་ཨིན་ལགས། ཀུན་པྲོ་ཇེཀཊ་ལུ་ཨིན་ལགས། ཨ་ནི་གིས་ལེན་དོ་ཞུ་ནི་ལགས་མངམ་ལགས། དེ་ལས་དེའི་ནང་ལས་ཏེ་ང་བཅས་ཀྱིས་ད་ཡར་ཚོང་ཁང་སྦོམ་སྦོམ་ནང་ཚུ་ང་བཅས་ཀྱིས་ཏེ་ཁོང་ལུ་ཨ་ཙི་ལེགས་ཤོམ་སྦེ་ཞུ་སྦེ་ཏེ་ང་བཅས་ཀྱིས་པྲོ་མོ་ཤཱན་འབད་གནང་སླབ་སྦེ་ཏེ་ཚོང་ཁང་དག་པ་ཅིག་ཡོད་ཞུ་ནི་ལགས་སྦོམ་སྦོམ། ཨ་ནཱ་ལས་ཕར་ཡང་ང་བཅས་བཏང་དོ་ཞུ་ནི་ལགས། དེ་ལས་ཕྱི་ཁ་འདི་ང་བཅས་ཀྱིས་ད་ལྟོ་ང་བཅས་ཀྱི་ཊར་མ་རིཀ་པའུ་ཌར་དང་དེ་ལས་ང་བཅས་ཇིན་ཇར་པའུ་ཌར་འདི་ཨོསི་ཊི་རི་ཡ་ང་བཅས་ཀྱིས་བཏང་ཡི་ཞུ་ནི་ལགས། ད་དེ་ཅིག་འབདཝ་ད་ལུ་ལོ་གཉིས་འགྱོ་ཡི་ཞུ་ནི་ལགས་ང་བཅས་ཀྱིས་བཏང་སྟེ། དེང་སང་དུས་ཀྱི་འགྱུར་བ་དང་བསྟུན་ཚོགས་སྡེ་འདི་ནང་བསྟན་རྒྱས་ལྷན་ཁག་UNDP ཧལ་ཝི་ཏཱས་རོ་ཊ་རི་ཀ་ལབ་ཚུ་གིས་ཁབ་རྩེ་ཅིཔསི་དང་ས་ག་གི་ཕྱེ་ཇིན་ཇར་པའུ་ཌར་དེ་ལས་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་བཟོ་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་གནང་མི་འདི་གིས་སྡེ་ཚན་འདི་ནང་ཕན་སྦོམ་སྦེ་ཐོགས་ཏེ་ཡོདཔ་མ་ཚད། དེ་གི་ནང་ལས་ང་བཅས་ལུ་སོ་ནམ་ལྷན་ཁག་གི་འོག་ལུ་ཡོད་པའི་གི་ཏེ་ང་བཅས་ལུ་DMC ཟེར་སླབ་མས་ལགས། ཨ་ནི་ཁ་ཐུག་ལས་ང་བཅས་ལུ་ཏེ་སྦྱོང་བརྡར་གྱི་རྒྱབ་སྐྱོར་འདི་ཚུ་གནང་། ཏེ་འདི་དང་གཅིག་ཁར་ཏེ་མ་དངུལ་གྱི་རྒྱབ་སྐྱོར་ཚུ་ཡང་གནང་སྟེ་ཡོད་པས། ཏེ་ང་བཅས་ལུ་གནམ་མེད་ས་མེད་དེ་གིས་ཕན་པ་ཐོགས་ཅི་ཞུ་ནི་ལགས། དེ་གིས་ཡང་མ་ཚད་པར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྡེ་ཚན་འདི་སློབ་གྲྭ་ཚུ་དང་ཚོང་འབྲེལ་གྱི་འབྲེལ་བ་བཟོ་བྱིན་ཡོདཔ་མ་ཚད་ཐོན་སྐྱེད་ཚུ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་གོ་སྐབས་བཟོ་ཡོདཔ་ད་ཚོང་རའི་འགྲེམས་སྟོན་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་གནང་ནུག། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ནང་ལུ་འཛུལ་ཞུགས་འབད་དེ་གིས་སྦེ་ལོ་དུས་ཅི་འབདཝ་ད་ལུ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། ང་གིས་ལོ་ངོ་བརྒྱད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཏེ་སྦྱོང་བརྡར་འབད་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་སོ་ནམ་ལྷན་ཁག་གི་རྒྱབ་སྐྱོར་ཐོག་ལས་ང་བཅས་ནང་འཁོད་འབྲུག་རྒྱལ་ཁབ་ནང་འཁོད་ནང་ལུ་སྦྱོང་བརྡར་ཁག་མ་འདྲཝ་མ་འདྲཝ་གནང་ཡི་ཟེར་ཞུ་ནི་ལགས། དེ་ལས་གཞན་དང་གཞན་ཡང་རྒྱབ་སྐྱོར་གནང་མི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་གིས་ཕྱི་རྒྱལ་ཁབ་ལུ་སོང་སྟེ་གིས་སྦེ་སྦྱོང་བརྡར་འབད་ཞིནམ་ལས་ང་གིས་ཕྱིའི་མི་དང་གཅིག་ཁར་འབྲེལ་བ་འཐབ་ཚུགསཔ་མ་ཚད་ང་རའི་གི་མི་ཚེ་གནས་སྟངས་འདི་ཡང་འགྱུར་བཅོས་ཡར་སོ་ཡི་ཟེར་ཞུ་ནི། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་འདི་གིས་མ་འོངས་པ་ནང་ན་གཞོན་དང་འབྲེལ་བའི་ལཱ་གཡོག་ཡར་སེང་བཏང་ནི་དང་ཁབ་རྩེ་ཅིཔསི་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ ཕྱིའི་རྒྱལ་ཁབ་ཚུ་ནང་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཚུ་འདུག། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་རྒྱལ་དུ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཚོགས་སྡེ་འདི་གཞི་བཙུགས་འབད་བའི་སྐབས་རྒྱབ་སྐྱོར་གཙོ་བོ་ཆུ་ཁ་རྫོང་ཁག་དང་དེ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གཉིས་ཀྱི་རྒྱབ་སྐྱོར་ཐོག་གནམ་ལོ་2018ལུ་ཆུ་ཁ་རྫོང་ཁག་རྒེད་འོག་11ལས་ཁོངས་འཐུས་མི་30གིས་འགོ་བཙུགས་ནུག། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་ཆུ་ཁ་རྫོང་ཁག་ནང་ཡོད་མི་རྒེད་འོག་11གི་མི་སེར་ལས་ཐོན་པའི་མཐུན་རྐྱེན་རཱཇ་མ་དཱལ། ཀིན་ཝང་། ས་ག། ཇ་གི་ཨམ་མོ་རི་གར་ཊི་ལ་སོགས་པ་ཚུ་བསྡུ་ལེན་འབད་དེ་ཚོང་འབྲེལ་འཐབ་ཨིན་པས། ཆུ་ཁ་ཕར་མརསི་ཀོ་ཨོ་པ་རེ་ཊིབ་ཀྱི་དོན་ལུ་རྒྱབ་སྐྱོར་ག་ཏེ་ལས་ཐོབ་ཅི་ཟེར་བ་ཅིན་ལགས། ང་བཅས་ཀྱིས་ཨེཕ་ས་བི་ཁ་ཐུག་ལས་སྦེ་ཁྱིམ་རྐྱབ་ནི་ཨིན། དེ་ལས་ང་བཅས་ར་གི་ནང་འཁོད་ནང་གི་ཅ་ཆས་ཅ་ལ་འབད་བ་ཅིན་དང་དེ་ལས་སྦྱོང་བརྡར་གྱི་ཁ་ཐུག་ལས་འབད་བ་ཅིན་སྦྱོང་བརྡར་འབད་བ་ཅིན་ང་བཅས་ར་ཌི་ཨེམ་སི་གི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྟེ་གི་ཡོད་ལགས། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་མཐུན་རྐྱེན་འདི་ཚུ་གིས་མ་དོ་བར་ཨིན་མའི་འབྱོར་རྫས། ས་གའི་ཕྱེ་དང་རང་བཞིན་གྱིས་གནས་པའི་ཤིང་ཏོག་གི་ཤ་མུ་ལ་སོགས་པ་ཚུ་དང་། ཨ་ནི་བཟུམ་ཅིག་གི་ཐོན་ཁུངས་འདི་འབད་བ་ཅིན་ལགས་རྒྱབ་སྐྱོར་གྱི་འོག་ནང་ལས་བྱང་ཆུབ་ཤིང་ཨོར་གེ་ནིཀ་མཤ་རུམ་ཕཱརམ་ནང་ལས་ཐོན་མི་གི་གེ་ནོ་ཌར་མ་རྫོང་ཁ་ནང་ལས་འབད་བ་ཅིན་ང་བའི་སྐབས་ཤ་མུ་གི་ཊི་འདི་ཨིན་ལགས། དེ་ལས་ཀི་ནོ་ཡོད་ལགས་པ། ལོ་མི་ཁ་ཨིན་ལགས་ནི་དེ། དེ་མ་ཚད་དེ་ལས་ནི་ས་ག་དེ་ལས་སྒོང་རྡོག་ང་བཅས་བ་མོ་རྒེད་འོག་ནང་ལས་འབད་བ་ཅིན་སྒོང་རྡོག་ས་ག། དེ་ལས་ནི་མ་བསམ་འཕེལ་གླིང་རྒེད་འོག་ནང་ལས་འབད་བ་ཅིན་མོ་རིང་ག་ཊི་ཟེར་ལགས། གི་རིན་ཊི་ཨིན་པས་ལགས། ཧིན་ལིཤ་ནང་ལས་འབད་བ་ཅིན་མོ་རིང་ག་ཊི། དེ་ལས་ནི་དྭགས་ལ་རྒེད་འོག་ནང་ལས་འབད་བ་ཅིན་ཧོ་ནི། དེ་ང་བཅས་ཀྱི་ངོ་མ་ར་ནི་ལྗོངས་ཀྱི་གནམ་འདི་ཚུ་དེ་ཨ་ནི་ཚུ་ཡང་ང་བཅས་ཀྱིས་པེ་ཀིང་རྐྱབ་སྦེ་དེ་ནང་ལུ་ཕུལཝ་ཨིན་ལགས། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་མི་དེ་གིས་ཆུ་ཁ་རྫོང་ཁག་ནང་རྒེད་འོག་11གི་མི་སེར་ཚུ་རང་རང་སོ་སོ་གི་མཐུན་རྐྱེན་ཚུ་གསོག་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་ཁོང་འཐུས་མི་ཚུ་གི་འཚོ་བ་ལུ་ཡང་ཕན་ཐོགས་ཏེ་འདུག། ཏེ་ང་བཅས་ར་བ་མོ་རྒེད་འོག་ནང་ད་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་ང་ར་ཡང་ཏེ་ཚོང་གི་ལཱ་འབད་ནི་ལུ་སྟབས་བདེ་ཏོག་ཏོ་ཏེ་ཚོང་འདི་ཚུ་མི་སེར་དང་གཅིག་ཁར་ཏེ་མཐུན་འབྲེལ་འབད་དེ་གིས་སྦེ་མི་སེར་གྱིས་བཙོང་མ་ཚུགས་མི་འདི་ང་བཅས་ཀྱིས་ཏེ་མར་མི་སེར་གཡུས་ཁ་ལུ་མར་འགྱོ་སྟེ་གིས་སྦེ་ཉོ་སྟེ་གིས་སྦེ་ནཱ་རྒེད་འོག་ནང་ཕུལ་དོ་ཟེར་ཞུ་ནི། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་བཟའ་འཐུང་གི་མཐུན་རྐྱེན་ཚུ་ཚོང་འབྲེལ་འཐབ་ནི་རྐྱངམ་གཅིག་གིས་མ་དོ་བར་ཟ་ཁང་ཅིག་ཡང་སྒོ་ཕྱེ་སྟེ་ཡོདཔ་ལས་འདི་ནང་ང་བཅས་ར་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་ཟས་བཅུད་ལྡན་པའི་བཞེས་སྒོ་ཚུ་ཡང་ག་ནི་བ་ཞིམ་ཏོག་ཏོ་སྦེ་ཐོབ་ཚུགསཔ་ཨིན་པས། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཟས་ཞིམ་པའི་ཨིན་ཟས་ཚུ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ནི་གི་དོན་ལུ་ཨིན་མའི་ལཱ་ལུ་བརྩོན་ཤུགས་བསྐྱེད་མི་མང་རབས་ཅིག་ཐོན་ཡོདཔ་ཨིན། དེ་བཟུམ་མའི་ཚོང་འབྲེལ་གྱི་དོན་ལུ་ཨིན་མ་གི་ལཱ་ལུ་བརྩོན་ཤུགས་བསྐྱེད་མི་ཅིག་འདི་བཀྲ་ཤིས་གཡང་རྩེ་ཁྲོམ་གྱི་སྦུག་ལུ་ཨུར་ཀ་བང་ལ་སྡེ་ཚན་འདི་ཨིན་མས། ཏེ་གུ་རུབ་འདི་གནམ་ལོ་2018ལུ་བཟོ། དེ་ལས་ང་བཅས་ཧེ་མ་འདི་ཁྱིམ་མེད་ལགས། ཏེ་ཁྱིམ་མེད་པའི་སྐབས་ལུ་ཏེ་ང་བཅས་རང་རང་ས་མི་གཅིག་གི་ཁྱིམ་ནང་བཟོ་སྦེ་ཏེ་ཨ་ནེ་སྦེ་བཙོང་ཡི་ཟེར་ཞུ་ནི་ལགས། ཏེ་ད་རུང་རྫོང་ཁག་གིས་སྦེ་ང་བཅས་རྫོང་ཁག་དེ་ལས་ཀར་ལས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ད་ཁྱིམ་ཅིག་གཞི་མཁོ་སྒྲུབ་འབད་འབདཝ་ཨིན་ལགས། ཏེ་ཁྱིམ་འདི་ད་ལྟོ་ཁྱིམ་འདི་རྐྱབ་སྦེ་ང་བཅས་ཀྱིས་རྩིས་ལེན་སྦེ་ཟླཝ་ངོ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི། སྤྱི་ལོ་2018ལུ་གཞི་བཙུགས་འབད་དེ་ཡོད་མི་ཨུར་ཀ་བང་ལ་སྡེ་ཚན་འདི་ནང་ཁོང་ཨམ་སྲུ་ལྔ་དང་ཕོ་སྐྱེས་གཅིག་སྦེ་འཐུས་མི་དྲུག་ལས་མེད་དེ་འབད་རུང་ད་རེས་ཨུར་ཀ་བང་ལ་གི་ཚོང་འབྲེལ་ཚུ་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་ད་ལྟོ་ཚུན་ཚོད་ཨ་ནི་ལཱ་འབད་ནི་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཊེ་ནིང་འདི་ཚུ་ཝིནས་པྲོ་ཇེཀཊ་ཀྱིས་གནང་། དེ་ལས་རྒྱབ་སྐྱོར་རྫོང་ཁག་གིས་གནང་སྦེ་སྦེ་ཏེ་ཊེ་ནིང་འདི་ཚུ་ཐོབ། དེ་ལས་ང་བཅས་བཟའ་ཚང་ཚུ་སྐྱོང་ནི་དེ་ལས་ག་ཅི་ར་འབད་རུང་གནམ་མེད་ས་མེད་ཕན་ཐོགས་ཞུ་ནི་ལགས། ཏེ་ཕར་དང་ཚུར་ད་ལྟ་རྒྱ་མཐོང་རྒྱ་འབད་རུང་ཏེ་མི་དང་གཅིག་ཁར་འབྲེལ་བ་འཐབ་ནི་འབད་རུང་ག་ཅི་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་འབད་རུང་ཏེ་ཨ་ནི་ཨེ་ཟེར་མ་འདྲཝ་མ་འདྲཝ་ལེ་ཤ་བཟོ་སྦེ་སྦེ་ཨ་ནཱ་ལས་ཡང་འཕྲོ་མཐུད་མཐུད་དེ་ར་ལགས་ཨ་ནི་ར་བརྩོན་ཤུགས་བསྐྱེད་སྦེ་སྦེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། དེ་ཡང་དང་པ་ར་ཨེ་མ་ཚུ་བུམ་ཆུ་རན་ཏོག་ཏོ་སྦེ་བཏོག་ཞིནམ་ལས་མར་ཁུ་ནང་བརྔོ་ནི་གི་དོན་ལུ་ཨེ་མ་གྲམ་250་བཅད། དེ་ལས་དེ་ནང་ལུ་མའི་དཱ་ཕྱེ་གྲམ་300་དང་དེ་གུ་ཆུ་བླུགས། དེ་ལས་དེ་ནང་ལུ་རྫས་སྦྱོར་ཚྭ་སྒོགཔ་ས་ག་ཞིམ་རྩི་ལ་སོགས་པ་ཚུ་ཚད་དང་ལྡན་ཏོག་ཏོ་སྦེ་བླུགས་ཏེ་མ་བཏུབ་བཏུབ་སྦེ་བགྱིས་ཏེ་བརྔོཝ་ཨིན་མས། དེ་ལས་ཨེ་མ་འདི་ཚོབ་ཅིག་ཕྱི་ཁར་བཏོན་ཏེ་ཨེ་ཟས་ཀྱི་ཧོད་ནང་མ་བླུགས་པའི་ཧེ་མ། ང་བཅས་ཨེ་མ་འདི་བརྔོ་ཚར་སྦེ་དེ་ལས་ཨེ་མ་འདི་མ་སྦྱང་ཚུན་ཚོད་ཨ་ཙི་ཙི་ང་བཅས་ཨ་ནི་བོ་ཊོལ་འདི་ཆུ་ནང་བདུན་སྐར་ཆ་ལྔ་དེ་ཅིག་གི་རིང་ལུ་ནད་འབུ་འདི་ཚུ་ཤི་ནི་གི་དོན་ལུ་བཙོ་དོ་ལགས། དམ་སྦྱིས་ཚུ་ལེགས་ཤོམ་སྦེ་བཙོ་ཚརཝ་ད་ཨེ་ཟས་འདེགས་ནི་གི་དོན་ལུ་དམ་སྦྱིས་འདི་ཁ་ཤ་ཧིང་སངས་ས་ཅིག་གིས་ལེགས་ཤོམ་སྦེ་ཕྱག། དེ་ལས་ཨེ་མ་ཚུ་དམ་སྦྱིས་ནང་འདེགས་ལྗིད་ཚད་འཇལ་ཏེ་དེ་གུ་ལས་རྟགས་ཚུ་སྦྱར་ཏེ་ཚོང་འབྲེལ་གྱི་དོན་ལུ་གྲ་སྒྲིག་འགྱོཝ་ཨིན་པས། དེ་ཡང་ཨུར་ཀ་བང་ལ་བཞེས་ཆུམ་སི་ཛ་ནིང་པའུ་ཌར་ཟེར་ཆུམ་ཨེབ་སྟེ་བཞག་བཞག་པའི་ཕྱེ། ཀྲིསི་པི་གར་ལིཀ་ཟེར་ལྕགས་སྒོགཔ་ཅོམ་ཅོག་སྦེ་བརྔོ་བརྔོཝ་དང་ཨེ་མ་སྣུམ་གྱི་ཨེ་ཟས་ཅི་ལི་པེསི་ཚུ་ཨིན་པས། ཏེ་བཙོང་ས་འདི་འབད་བ་ཅིན་ང་བཅས་མངམ་ར་ད་ལྟོ་ང་བཅས་གཡང་རྩེ་གི་ཁྲོམ་ཁར་བཙོང་། དེ་ལས་འདི་གི་ཕར་ཐིམ་ཕུག་འབད་བ་ཅིན་ཀུནས་པྲོ་ཇེཀཊ་དེ་ལས་ཨོ་གོབ་འདི་ཚུ་ནང་ལུ་བཙོང་ཕར་བཙོང་ནི་ལགས། དེ་ལས་གཅིག་འདི་མོང་སྒར་དེ་ལས་ག་ད་ལས་ཕར་འབད་བ་ཅིན་ང་བཅས་རྫོང་ཁག་སོ་སོ་ནང་ལས་བཙོང་ནི་གི་འཆར་གཞི་ཡང་བརྩམས་དོ་ལགས། དེ་བཟུམ་མའི་ཨེ་ཟས་སྣ་ཚོགས་སྦེ་བཟོ་ནིའི་སྦྱོང་བརྡར་ཚུ་ཡང་ཀུནས་པྲོ་ཇེཀཊ་གི་རྒྱབ་སྐྱོར་ཐོག་བཀྲ་ཤིས་གཡང་རྩེ་རྫོང་ཁག་དང་མོང་སྒར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་རྒྱབ་སྐྱོར་གནང་མི་དེ་གིས་འཐུས་མི་ཚུ་གིས་ལཱ་འབད་ནི་ལུ་ཕན་ཐོགས་དང་བློ་སྟོབས་སྦོམ་སྦེ་ར་ཐོབ་སྟེ་འདུག། གནས་སྦུག་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་དྲུག་པའི་སྤྱི་ཚེས་1་ལས་6་ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེ་སྐབས་རིན་པོ་ཆེ་གིས་སྤྱི་ཟླ་དྲུག་པའི་སྤྱི་ཚེས་1་ཉིནམ་ཆུ་ཚོད་1་ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2་ཀྱི་ཉིནམ་ཆུ་ཚོད་1་ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6་ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17113635་དང་77768915་དེ་ལས་17111284་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འགུལ་ཅན་དང་འགུལ་མེད་རྒྱུ་ནོར་དེ་ཡང་སྣུམ་འཁོར་དང་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25་དྲོ་པ་ཆུ་ཚོད་10་དང་སྐར་མ་30་ལུ་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་བཙོང་ནི་ཟེར་མས། དང་འདོད་ཅན་གྱི་རིན་བསྡུར་པ་ཚུ་གིས་ཅ་ཆས་ཚུ་དབྱེ་ཞིབ་འབད་ཚུགས་ནི་དང་རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་དྲོ་པ་ཆུ་ཚོད་9་ལས་10་ཚུན་སྒོ་ཕྱེ་བཞག་འོང་ཟེར་མས། ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་ཆོས་འཕེལ་ཁྲིམས་དོན་སྡེ་ཚན་དང་གཅིག་ཁར་17922043་དང་ཡང་ན་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12་ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་ཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4་པའི་26་ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་ཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་ གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་པ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏན་ཏན་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། Kuzuzangpo, you're watching the English news with me, Pupkem. In the headlines. Reintegration Program Desk initiates groundwork to facilitate support for Bhutanese returnees. Mental and behavioral disorders due to alcohol on the rise. And armyworm infestation damages maize and paddy in parts of the country. A designated office to specifically cater to the needs and to support Bhutanese wishing to return home from abroad has been established under the Ministry of Industry, Commerce and Employment. During the Meet the Press session yesterday, the Prime Minister said the rationale is to provide information regarding opportunities back home to Bhutanese citizens who wish to return to the country. According to the Prime Minister, the separate office established under the Ministry of Industry, Commerce and Employment will provide information related to investment and business opportunities in the country, as well as details about work opportunities. Called the Reintegration Program Desk under the Employment Service Division of the Department of Employment and Entrepreneurship, the office is currently working on application links for registration for individuals wanting to return home. In order to welcome them, we've established a separate office to provide them information. Information, general information about coming back, information about where they could possibly invest and start businesses, and back up that information with proper hand-holding and support upon their return. If they want to rejoin work that they have left in the civil service, in the public service, we will help them. No guarantees, but we will help them. Although the office will support those returning, the Prime Minister highlighted that those who are in the country will remain as the government's priority. There are many youth who are unemployed. We have to train them. We have to give them opportunities. After such training, we've got to give them opportunities to work, give them job opportunities in existing work, or provide them with loans and mentorship to start their own businesses. This is our priority. Our priority is for those who are here. whether they are in the government or in the private sector. The Prime Minister announced the establishment of this office during the third Meet the Press session last month. This is Sonam Yuden for BBS News. Bhutan will soon allow foreign tourists to enter the country through Samdrup Jongkhar via the Darranga checkpost in Assam. The Indian government has approved the identification of the gate as a foreigners' checkpost. The Foreign Affairs and External Trade Minister DN Dhungyel shared this yesterday during the Meet the Press session. The minister said that work is ongoing and a final decision has yet to be made. Meanwhile, the Samdrup Jongkhar border gate will be converted into an integrated checkpost within the 13th five-year plan. The minister said that the government has allocated about 300 million ngultrum for the construction of integrated checkposts in several locations across the country. The Department of Law and Order under the Home Affairs Ministry will oversee the construction works. ང་བཅས་ཀྱི་བསམ་གྲུབ་ལྗོངས་མཁར་ལུ་ཡོད་པའི་གི་ད་ལྟོ་གི་སྟབས་མ་བདེཝ་ཆུང་ཀུ་ཅིག་ག་ཅི་ཡོད་ཟེར་བ་ཅིན། Currently, foreign tourists are not allowed to enter Bhutan through Samdrup Jongkhar. After the Darranga Gate is converted into a foreigners' checkpost and we finish building the integrated checkpost, tourists will be able to enter Bhutan through Samdrup Jongkhar. As a result, we will be able to boost tourism in the eastern region. ལྟ་བཤལ་འདི་ཚུ་འགྱོ་ནི་གི་དོན་ལུ་སྟབས་བདེ་ཧིང་ཅིག་འགྱོ་ནི་མས་ཟེར་ཞུ་ནི། In the latest development of the alleged murder of a 13-year-old girl in Pamtso in Thimphu, the police have detained a 26-year-old man. According to the police, the man confessed to murdering the girl. The man was apprehended at Ramthangka in Paro yesterday. The police were able to arrest the suspect through CCTV footage. This is where the body of the girl was found last week. It is along the Pamtso Dechencholing road. According to the police, she was murdered here last Thursday. The girl reportedly left her home at around 8:45 a.m. on the same day for a school project at Dechephu Lhakhang, where she was supposed to meet her friends. Police say she was murdered between 9 and 10:30 a.m. Her body was discovered the next day with bruises on her neck and face, along with a blood on her thigh. According to the police, the man confessed to trying to rape her initially, but when she fought back, he had killed her. The man reportedly told the police that he was under the influence of alcohol and drugs during the time of the incident. The police said they cannot say if the girl was raped as they are awaiting the post-mortem report from the hospital. The suspect reportedly left Thimphu on 25th and was on a run. The police said they are thankful to the residents of Pamtso and Dechencholing for their support by providing the CCTV footages, which has been instrumental in catching the suspect. The police arrested the man from Paro via mobile phone tracking. This is Tashi Dekar for BBS News. The body of the 41-year-old Indian man who went missing in a vehicle accident on Sunday at Basochhu of Wangdue Phodrang was found today. The body was swept about 6 kilometers downstream by the Punatsangchhu from the accident spot. According to sources, the body was handed over to his relatives. The vehicle carrying three men veered off the road and fell about 100 meters below the road, killing one on the spot. Another man, a 36-year-old who was hospitalized with some minor injuries, was discharged on the same day. Mental and behavioral disorders due to alcohol have been on the rise for the last 5 years in the country. This is according to the Annual Health Bulletin 2023. Doctors from the National Referral Hospital said mental and behavioral disorders occur due to genetics and environment such as peer pressure and the easy availability of alcohol in the society. Mental and behavioral disorder due to alcohol happens when a person is addicted to alcohol and suffers from dependence and withdrawal symptoms. People suffering from mental and behavioral disorder due to alcohol was more than 1,000 and 1,300 in 2018 and 2019, respectively. The number of cases increased by almost up to 300 every year in the subsequent years. According to the Annual Health Bulletin, the number of cases has crossed more than 2,000 in 2022. According to a psychiatrist with the National Referral Hospital, though extensive study has not been carried out on the cause of such a rise, he says it could be due to easy accessibility of alcohol in the market. He also added that most of the drug users are now resorting to alcohol due to the stringent regulations on substance use. I think alcohol anyway is a culturally acceptable beverage in our country, where it is offered in all occasions, plus it is available everywhere, from a grocery store to a bar to a hotel. And then we use alcohol almost on several occasions. So now, if 100 people are exposed to this type of alcohol availability and alcohol use, at least 20 to 30% will become addicted. He added that usually the hospital provides counseling and rehabilitation facilities to help individuals suffering from such disorders. During the Meet the Press session yesterday, the Prime Minister said that there is a need to do a thorough research to understand the alcohol-related issues in the country. About a year or so, the policy changed, so there is no dry day. And bar license to sell the alcohol was also discontinued. Because of these two policies, we cannot say for sure the number of alcohol consumption has increased. We need to do thorough research because even before the discontinuation of dry days, we do drink on Tuesdays. Even when we ask the hospital, they say that the mental disorder has not particularly increased due to alcohol. However, we need to investigate thoroughly. Meanwhile, the number of alcohol liver disease cases has been decreasing over the years. Nonetheless, it is still the leading cause of death in the country. Alcohol liver disease accounts for about 12% of deaths, which is 146 deaths in the country in 2022. To curb alcohol-related health issues, the World Health Organization has also recommended the policymaker to regulate the alcohol in the market. This is Singye Dema for BBS News. As Bhutan prepares for the Gelephu Mindfulness City, the country is also making progress towards financial security and stability with the launch of Asia's first full reserve bank, the Oro Bank. In a departure from traditional fractional reserve banking systems, this new institution, Oro Bank, is launched to revolutionize the industry by prioritizing the safety of customers' funds above all else. Currently, almost every bank in the world is a fractional reserve bank. Fractional reserve banking is a system in which only a fraction of the bank deposits are required to be available for withdrawal. Banks only need to keep a specific amount of cash on hand and can create loans from the money their customers deposit. For instance, if an individual deposits 100 US dollars in a fractional reserve bank, the bank will only keep a fraction of that amount, let's say 5 USD in this case, and use the majority, the 95 USD of the depositor's money in creating loans, buying treasuries, and in other investments. In Bhutan, all the banks currently in operation are fractional reserve banks. The CEO of Oro Bank said that the fractional reserve bank exposes the financial system to a greater risk. If too many depositors demand their money back at the same time, the bank may not have enough reserves to meet the demand in times of economic downturn or a financial crisis. At Oro Bank, the bank's CEO said the safety of the customer's money comes first. The bank's priority, according to the CEO, is to ensure that the client's money is always there when they need it. As a full reserve bank, we keep, or Oro Bank keeps, 100% of the customer's deposit. So if the customer deposits $100, Oro Bank will keep the entire $100 as reserves. Oro Bank will not lend it out or make investments with that dollar. So even when all of the bank's customers withdraw 100% of their deposits, the bank will still be okay. The bank's business model is a transaction and fee model, meaning the bank will charge a minimal fee for every foreign exchange and transactions its customers seek. Oro Bank is native to Bhutan. The name is derived from Dzongkha term raven. In Spanish, oro also means gold, giving the bank a dual symbol. The Oro Bank, however, will be specifically for global citizens and not for Bhutanese residing in the country. Oro has two mandates. One mandate is to serve the Gelephu Mindfulness City. So we serve the people there, the industry there, the projects there. So our mission is to serve the economy and the finance of the Mindfulness City. The other mandate or the other mission is to serve international customers, especially innovators, entrepreneurs, global citizens. Oro complies with the Global Financial Intelligence Agencies, the Financial Action Task Force, and Office of Foreign Asset Control. As is required by these two agencies, Oro Bank will not accept users and customers from blacklist and grey list countries and will adopt global regulatory framework and best practices. For now, the bank will start to accept four currencies, which are US dollars, euro, the British pound, and the Singapore dollar. In the coming weeks, the bank will also accept Hong Kong dollar, Australian dollar, and Japanese yen, among others. With camera person Thinley Norbu, this is Samten Dolkar, BBS News. The Department of Revenue and Customs is reviewing the Income Tax Act of the Kingdom of Bhutan 2001 for amendment during the winter session of the Parliament. The act was endorsed some two decades ago. According to the Department of Revenue and Customs, the revision will address foreign direct investment transactions and consider incorporating digital assets such as cryptocurrencies as sources of income under personal income tax. The Income Tax Act outlines the types of taxable income for individuals, companies, and businesses in the country. The Act states that for businesses and companies, any income in money or money's worth, regardless of its form, is taxable. However, the Act does not address income from digital assets such as cryptocurrencies. According to the Director General of the Department of Revenue and Customs, digital assets are not currently specified as sources of income for personal tax. The DG added that to clarify whether digital assets should be taxed as personal income, the department plans to amend the Act. The revisions will include new rules for foreign direct investment transactions to stop companies from moving their assets to places with lower taxes. This move aims to prevent potential negative effects on pricing. While individuals are not required to pay personal income tax on digital assets, public servants must declare these assets during their annual asset declaration with the Anti-Corruption Commission. The Commission said that, according to the Anti-Corruption Act of Bhutan 2011, public servants and individuals using public resources must declare all forms of property and digital assets. Meanwhile, during the Meet the Press yesterday, Finance Minister Leki Dorji said there are risks of cryptocurrencies being used for money laundering and terrorist financing. He warned people to engage in crypto trading cautiously. འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་ལྟོ་ད་གཞུང་དང་ཏེ་ང་བཅས་ར་ Governments and regulators around the world are working on this issue, but nothing definite has been established so far. Therefore, it is the government's responsibility to protect consumers and businesses in the country. There is a risk of cryptocurrencies being used for money laundering and terrorist financing, making commercial use of crypto very risky. The minister added that the government and the central bank have made a conscious decision not to allow individuals to engage in crypto business. This, he said, is done to protect people from the volatile and risky crypto market. For Sonam Dendup, this is Deki Lhazom for BBS News. Armyworm infestation in agricultural fields is not a new phenomenon amongst farmers in the country. Although BBS has yet to obtain the full-scale report on the outbreak, there are reports of damages of maize plants in Samtse, Pemagatshel, Samdrup Jongkhar and Trashigang. However, in an unusual event in Tsirang, paddy farmers at Menchana Chiwog of Kikotang Gewog are seeing the infestation in paddy fields. The pest has affected paddy saplings of 10 farmers of Menchana Chiwog's 18 households in Tsirang. The farmers said that this is the first instance of armyworms attacking paddy in the Chiwog. The pest initially infested a paddy seedling bed of a farmer last week before spreading to other fields. Farmers are spraying pesticide and throwing out the worms. They said the infestation would delay paddy transplantation and affect production this year. The infestation is still active even after repeatedly spraying a pesticide provided by the Gewog Agriculture Extension Office, according to the farmers. Our grandparents have not experienced the pest damaging paddy saplings. The pest used to attack maize plants, but it is usually not that severe. This time, we are totally upset with the pest destroying our paddy saplings. I earn my living out of farming. I'm worried this year because I cannot do other works for household income since I'm getting old. पाल्नुको लागि, आफूले खानुको लागि। अहिले चाहिँ आइपुगिहालेको चाहिँ छैन, तर अब म छिमेकी हो, त्यहीँ। As of today, my paddy saplings are not affected, but there is a high risk of them getting affected anytime soon. I'm worried about my livelihood next year if the pest destroys my paddy saplings. मा टेन्सन एकदमै बढेको छ हामीहरूलाई अब। Meanwhile, in Trashigang, although the district agriculture office did not receive reports so far, damages were observed in maize fields and vegetable gardens in some gewogs. The worms damaged maize plants last year as well, but they regrew again. But this year, I don't think that is possible because all the plants are already damaged. This side of the field is fine, but the maize plant at the lower part have been completely damaged. I did not report to agriculture extension officer because I'm scared that I might commit a sin if we kill the insect, even if they would come and help us. In Samtse, more than 20 acres of maize fields in Aringa Mizomsa Chiwog of Dofuchen Gewog have been damaged. The infestation has impacted approximately 80 households of the Chiwog. Although Dofuchen Gewog is the most affected, minor damages have been observed in other gewogs, according to agriculture officials. We have been struggling with worm infestations damaging our crop for about 3 years. While the situation wasn't very severe last year, this year the worm have caused the significant damage to our maize. It's not just the maize that is affected. These worms also attack our vegetables, including spinach and chilies. The worms have also affected maize plants in Pema Gatshel. We used to rely on maize as a staple when there are rice shortage in the market. But this year, I don't think we will have enough plants to even produce seeds for the next year. In most districts, agriculture officials have distributed pesticides and advocated on measures to check the outbreak. Meanwhile, in Tsirang, the Gewog Agriculture Extension Supervisor said that the infestation in paddy saplings could be due to climate change. The official said there is no preventive measure as such, other than spraying pesticide. According to a report published by the National Plant Protection Center, such outbreaks usually occur during periods of drought, followed by heavy rain. Apart from spraying chemicals, the center also mentioned some effective non-chemical management to prevent the pest. The methods include flooding the seedbed to defend against swarming worms as it drowns them. It is also advisable to plow a channel around the field and fill it with water, especially when the worms are moving towards one's field from adjacent fields. The other methods include cutting grasses in the bordering fields and refraining from killing natural enemies of army worms, such as wasps and spiders. For Bureau Report, this is Kipchu for BBS News. A recap of the headlines. Reintegration Program Desk initiates groundwork to facilitate support for Bhutanese returnees. Mental and behavioral disorders due to alcohol on the rise. And armyworm infestation damages maize and paddy in parts of the country. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected across the country, with moderate rainfall over the isolated places of southern and eastern parts of the country during the next 72 hours. Thunderstorms accompanied by lightning are also likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit their deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. Mr. Chime Dorji, blood group B positive, 54 years, from Nobgang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Bhutan Food and Drug Authority, Ministry of Health, recently conducted surveillance in both imported and locally produced milk brands for aflatoxin M1 levels. It was found that some imported milk brands contained aflatoxin M1 above the permissible limits. These findings were further confirmed by an accredited reference laboratory outside Bhutan. In accordance with the Bhutan mandatory standards for mycotoxins in foods, the maximum permissible concentration of aflatoxin M1 in milk is 0.5 milligram per kg. Aflatoxin M1 is regarded as a potential carcinogen, and its presence in food products is subject to stringent regulation. Two rounds of meetings were held with the milk importers to familiarize them on the import requirements, including the existing import guidelines and on the specific BMS, and also to discuss the way forward in interest of protecting the public health. Consequently, the Bhutan FDA will implement the import control system on milk through the issuance of import authorization with effect from 1st July 2024. Therefore, all milk importers wishing to import milk into Bhutan shall apply for the import permit to the nearest BFDA office with all the relevant documents as prescribed in the import permit application. All the imported consignment batches shall be tested for aflatoxin M1 in an accredited laboratory prior to importation into the country, and the test reports must be presented at the points of entry along with the milk consignment at the time of import. In addition, the Bhutan FDA will also conduct independent random testing to ensure that the milk batches do not exceed the permissible limit for aflatoxin M1, and if found above permissible limit, importers shall recall implicated products and take necessary action. All food business or food business operators involved in milk imports must adhere to this notification with effect from 1st of July 2024. Failure to comply will result in the prohibition of milk imports into the country as per the existing food legislation of Bhutan. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. During the routine monitoring and inspection, the Bhutan Food and Drug Authority under the Ministry of Health discovered some commercially sold food products with labels that are unreadable to most customers. As per the food rules and regulations of Bhutan, pre-packaged food must have product information printed in Dzongkha or English. The label should be printed on the package itself or securely affixed on the package. Products that do not meet the labeling requirements may pose significant food and safety risks due to the lack of essential information for consumers. Food safety is a collective responsibility. As such, the BFDA requests all food importers and retailers to help them uphold the provision of the existing food legislation to protect consumer health. They also earnestly request consumers not to purchase such products for safety concerns. Failure to comply with this notification will result in the confiscation of products in accordance with the existing legislation. The Drukair Corporation Limited invites shortlisted candidates who have applied for the post of Associate Administration Officer for the selection interview on 7th of June 2024. Candidates must present their citizenship identity card and all other relevant documents in original for verification during the time of interview. Failing to produce the documents will result in the dismissal for the interview. Please log on to www.drukair.com.bt for venue, time and other details. The Department of Surface Transport Regional Office in Sarpang informs the general public that though the roads are through, it is risky to travel at night during the peak monsoon. Therefore, they remind all commuters to be extra careful while traveling through box cutting at 15 kilometers from Gelephu on Trongsa-Gelephu Highway. They also request commuters to avoid traveling at night. However, if you have to travel, please get information of roadblock status from the Serjong checkpost and Serkim camp area and travel at your own risk. Nepu Foundation is organizing 100 Million Medicine Buddha Retreat at the National Memorial Chorten from 1st to 6th June 2024, which is dedicated for His Majesty the King, country and world peace. His Eminence the Ninth Neythal Rinpoche, who will lead the retreat, will bestow Medicine Buddha Wang on 1st June at 1 p.m., followed by Oedpa May blessings on 2nd June at 1 p.m., and on 6th June there will be Tsechi Dorji Thenwa or long life blessings. Seeking refuge and practicing Medicine Buddha is said to be very powerful in not only healing all kinds of ailments, but also for purification of all our negative karma and will help us never to be born in lower realm. It is also said to be powerful in attaining success, both temporary and ultimate. The daily Medicine Buddha prayer event will start with Sojong, eight precepts vow at 7 a.m. and will conclude at 5 p.m., followed by guided Medicine Buddha practice or meditation in English for office goers with Neythal Rinpoche from 6 p.m. to 8 p.m. daily. People are encouraged to bring any medicines, vitamins to get blessing and photos of those who are unwell to be included in the prayers. This will be special prayers for those who are ill and deceased. For the offering, only fruits, milk and mineral water are encouraged, which will be distributed among patients in the hospitals. There will also be a counter at the Chorten which will be selling tso. During the event, breakfast, lunch and refreshments will be served to all attendees, and all are requested to bring your own plates and cups. For further information, please call 17111363 or 77768915 or 17111284. The Bhutan Power Corporation Limited informs all its valued customers that they will be conducting a power shutdown from Pangrisampa substation for maintenance of 33 kV Kabisa and Chubachu feeders on 1st of June 2024, Saturday, from 10 a.m. to 5:30 p.m. In this regard, areas such as Kabisa, Kuzhukchen, Chamina, Wangchuck Resort and Thromde Water Treatment Plant, Taba will have no power supply. BPC requests for your cooperation during the maintenance period. All efforts will be made to restore the power supply as quickly as possible. They regret for the inconvenience caused. For more details, please call 1250. Kuzuzangpo and welcome. I am your host, Samten Dolkar, here to discuss a matter of global significance. Every year on May 31st, which is today, the world unites to observe World No Tobacco Day. From respiratory diseases to cardiovascular disorders, from cancer to compromised immune systems, the list of tobacco-related ailments is as extensive as it is harrowing. But beyond the physical toll, tobacco addiction takes a heavy toll on individuals, families, and communities. It drains finances, strains relationships, and robs individuals of their quality of life. In Bhutanese society, tobacco is not just seen as a health hazard, but also as a spiritual detriment. Now, today, to talk more on this topic, we have two esteemed guests. First off, we have a very important guest, Khenpo Choten Dorji, who is a secretary with the Monastic Council for Administration and Development Affairs. Next, we have Mr. Dechen Wangdi, who was a tobacco user himself and now is a tobacco-free person, and he will share his journey about how and why he stopped tobacco use. Lasma, thank you so much for joining us tonight. Now, we will begin the question right away from Dechen, you. Can you share us your personal experience with tobacco addiction and how you were able to, you know, overcome your addiction And then, you know, you can just tell us about your journey towards quitting tobacco. First of all, I would like to thank BBS for giving me an opportunity. To begin, how I was got into the tobacco was that during my lifetime, like, most of my parents, they are into tobacco, and, like, I also didn't know that how I was into the How you got involved Yeah, into how I was involved in the tobacco. Like, by the age of 14 and 15, when I was in junior high school, I was fully into the tobacco. So not only in the tobacco, like, at the age of 15, I was introduced in drug and alcohol too. So, like, I've been in the addiction for more than 23 years, 7 months, and only in 2016 I had an opportunity to go for a rehabilitation treatment. Like, after reaching in the treatment center, so I realized that, so not only the drug and alcohol, which harms the both physical and mentally. So I thought that from that day onwards, from the 2016, I realized and, like, I quit tobacco from 2016, and now, like, it has been almost, like, 8 years plus la. Yes, yes. Right. I just remember we want to inform our viewers that we tried to get hold of the medical specialist to talk about the implication of tobacco use on an individual. However, no doctors were available, but hopefully we will get the expert views in our next discussion. Now the next question goes to Khenpo la. Khenpo, how is tobacco and tobacco use taken from the Buddhist perspective? Thank you, BBS, and I'm privileged to be part of this panel discussion. And to all the viewers, I'd like to, and for you, Dechen, I would like to congratulate you for quitting the most harmful substance, which is considered a silent killer. And I hope you will continue on this very clean and sober life. And to all the viewers also, I would like to say, for those who are not using tobacco, so keep your spirit at the same. And if you are a user, I recommend to try to quit, because it harms not only your physical body, but it also ruins your mental attitude. So to begin with, there is still a controversial and mystery surrounding the use and the historical background of tobacco. Though the ancient literature and manuscripts hardly mention about the harmful use, the origin of tobacco. However, in all the Buddhist teaching, the Buddhist teaching strictly says the prohibition of any kind of intoxicants. So tobacco, it includes among the one of the substance that intoxicates, that, what to say, that makes our function, that makes our organs dysfunctional. So from the Buddhist point of view, regardless of strong evidence, so it is strongly, what to say, it is strongly proved that tobacco in any, be it smoking, chewing or inhaling, will cause a tremendous consequence on your physical health, as well as it will, what to say, it will ruin the spiritual well-being among oneself and in the family, and as a result, it will also create disharmony in the family. And then there will be the fragmentation of family. So there are many ill consequences of using tobacco in the society, in the family, and as a whole in a nation. All right. Now, Dechen, you just said that you using tobacco was in fact not your own choice, but then it was because you were brought up in that environment. Now, one day you realize that, no, this tobacco is harmful to me and then I need to quit it. How did you realize it? And then, you know, what led you to, you know, finally say that I want to quit this tobacco and tobacco use? Okay. There's a popular saying in the Bhutanese, like, if I quote, "ཚོང་དང་འབྲེལ་ཞུ་གནས་སྐོར" ཟེར། So actually, I went for the treatment for the substance and alcohol. So why not, if I can quit drug and alcohol, which causes more harmful to me, if I can quit these two substances, why not I can quit the tobacco also? So from that day onwards, so I motivated myself because I realized and I thought that it's better to quit when I have an opportunity. So, like, during my treatment time, but during my treatment time, the tobacco was not that much as available as it is right now. Out of treatment, right? So that's why, so when I do the treatment for the drug and alcohol, why not I quit? So from that day onwards, I thought and I quit la. ལགས་ལགས་ལགས། Now, མཁན་ལགས, I still remember growing up, I used to say our parents, our grandparents talk about, our teachers, in fact, talk about why from a Buddhist philosophy, you know, we need to quit tobacco. I'm sure a lot of people out there wants to listen to the story behind why a person, an individual shouldn't smoke or use any tobacco products. Thank you. It's important to, before encouraging others and before encouraging others not to smoke or to quit, so we need to, like you pointed out, it is important to know the significance, the importance, the origin of tobacco and tobacco products. So tobacco product itself is, it grew, it arrived, it came into something like it was grown due to the, what to say, ill prophecy of the evil spirits. So thus it becomes something like a harmful substances. Whoever abuse, whoever indulge, so it becomes a harmful substances. And on top of that, our life, we have many factors that affects our life. Number one is the sickness, which causes diseases, which causes sickness. And number second is our something like a karma, which shortens or which creates us, which makes our life short, and evil spirits. And now, in order to live a long life, so there are many interventions. First, we take refuge. Then we do spiritual practices. Now, when we take refuge, so we need to know the qualities of enlightened beings. Enlightened beings are those that if we are very clean and sober, if we take refuge and take homage in a very sober, clean, and with a pure motivation, so they are the enlightened being and they are ever ready to hear our wishes and prayers. So, however, if we are defiled by the substance abuse, be it tobacco, alcohol, any kind of, then we ourselves is being defiled. Though the Buddha and Bodhisattva, they are always present in front of us, because our physical, our mental, be it physical or mental attitude, are been defiled, or we are been obscured. So because of the substance abuse and its power, so it deteriorates. It destroys the inner organs and consciousness, which we are unable to, even we may not be able to properly function our inner, the six empirical consciousness. So that's why first, when we abuse or use tobacco, it harms ourselves. And secondly, it defiles the enlightened beings. It defiles not only enlightened, it defiles the local deities, who they are kept under the oaths and allegiance to protect the Dharma and the practitioners. So from the ancient oracles and legend, it is said that tobacco users, they themselves are being defiled, and on top of that, they defile the environment. They defile the enlightened beings, the three jewels. As a result, then the oneself is being, he or she cannot prosper in the life, and the harmful use of tobacco will destroy his physical body, will destroy his mental attitude and spiritualism, and as a result, then gradually everything will be ruined. So these are some of the, what is the oral traditions we inherited from our great-grandparents. Why and how we need to stop? What are the consequences if we indulge or if we abuse the tobacco substances? Right. Now, back to you, Dechen. Your journey towards quitting tobacco, what were some of the challenges that you faced? Because I do have my friends who smoke and uses, you know, tobacco products, and then I've heard them say that, you know, you shouldn't start this tobacco, or you shouldn't start smoking, because then it's difficult to, at some point, it's difficult to quit easily. So how was your, as an individual, you know, your journey towards quitting the whole, quitting smoking or using tobacco products? During my treatment time, to quit the tobacco, like, I took doma as a substitution for tobacco. So after taking doma also, like, later, like, after a couple of months, and again I thought that, so because doma is also falls under the stimulant drug, right? So that's why, oh, so both are harming to my physical health. It causes the many diseases. And then later, like, the BNC introduced a tobacco cessation program. So there is a NRT, the Nicotex replacement therapy. So by the help of that NRT, so I was able to quit doma and tobacco for more than a year. So after a year, so I met one lama. So after hearing teachings from that particular lama, so I thought, okay, now I quit. I'm going to quit. I'm going to stop taking that NRT also. So from that day onwards, so, like, so we used to say that the lung zhu shi, right? So I had a, like, the mantra recitations of Guru Rinpoche. So from that day onwards, I quit the taking the NRT also. Yes. So in a short, so that's it, my journey to how I overcome the quitting the tobacco and eating doma also. It's wonderful. Now, Khenpo, scientifically now, there's ways to, there's measures, there are measures to quit tobacco, like Dechen just spoke about nicotine replacement therapy, which includes gums and patches, right? Now, is there a measure that a person could adopt from the religious point of view? A person should, you know, practice some kind of a measure in order to quit tobacco. Is there some sort of measures in Buddhist? So Bhutan is one of the country that values the ancient tradition and customs. As he rightly mentioned that he came in contact with the mantra of Guru Rinpoche. It was the Guru Rinpoche who introduced the tobacco effects and the tobacco, the ill consequences of tobacco and its products. So though scientifically may proven impactful with the some the nicotine and any other substances to replace the tobacco or any tobacco products, yes, there are many initiatives and measures from the Buddhist point of view. Like he rightly mentioned that, So seeking divine intervention can be a rightful application to overcome the use of tobacco or to, what to say, get away from the use of tobacco and its product. Like, to get the one thing, to, what to say, before going into the rightful measures or initiative, it is always important to first know the significance, importance, and its consequences. So the rightful measures or initiative is to take some, what to say, to get some orientation practices, like he rightly mentioned that seeking divine intervention in Guru Rinpoche, reciting mantras of Tara, reciting mantras of, like, Medicine Buddha. So these are some of the measures, some of the spiritual healing practices. And on some substances, yes, there are a few. We can take the blessing pills, which has been blessed by Medicine Buddha, and sometimes we can drink the blessed holy waters, or to get, what to say, to detach from the tobacco and tobacco substances. We can go for some pilgrimage, visit some sacred places. Then by the divine intervention, yes, sometimes we can forget indulging or using the tobacco and its products. So these are some of the measures that we can, and these are some of the measures that the monastic personals nowadays, they give services to the youths who are using tobacco substances, and these are some of the measures that we give as some of the precaution measures so that the youths and the adolescents stop the tobacco products. Right, right. Dechen, now, please tell us about how your overall health and well-being is after you started quitting, after you stopped using tobacco products. After quitting everything, I feel very light, very light, because all of us know that the effect of tobacco and other harmful substances, right? So, but mainly I want to focus on that, like, in the financial side. So during the using time, so I used to have lots of the financial problem, crisis. So after quitting the tobacco and other harmful substances, so I could save some money, and then I could use it or utilize it for the other things. Like, if I give an example, like, so during my using time, only in the tobacco, only in tobacco, I used to spend more than 1,000 bucks to purchase the tobacco. So after quitting, so I could, like, invest that money in other things. Like, monthly, I could, like, I can have a pair of socks, new socks. If not, I can have a two or a three shirt. So I think, like, after quitting, so I feel very light. Means, ཨ་ནི་དེ་ཅིག་ང་གིས་ཞུ་མི་དེ་ལའིཊ་སྦེ་འདུག་ཟེར་སླབ་སྨོ་ལགས། I feel proud and I feel clean, both physically and mentally. Because after quitting, like, I feel very proud to visit the holy places like monasteries and dzong, and even, like, ང་བཅས་ཀྱི་ཨ་ནི་བཟུམ་གྱི་དབང་དང་ཨ་ནི་འདི་ཚུ་ནང་འགྱོ་སྟེ་འབད་རུང་, I feel very proud, like, because I'm clean these days. Right. So, like, as compared with my using time, so ཧེ་མ་གི་འབད་བ་ཅིན, so I feel little bit awkward to visit monasteries and all. So that's why in the overall, I would say that I feel very light and very proudful these days ལགས། Right, Dechen. We are equally proud of you. Thank you. Right. Khenpo ལགས, now last, final words from you ལགས. Now, religious figures, as we know, are very influential when trying to convince people. Do you think that, I mean, first of all, we would like to ask what are some of the efforts that's being taken by Shung Dratshang, for that matter, in order for people to stop tobacco and tobacco use? And do you think that religious figures like yourself put in enough effort in order for people to stop using tobacco? Yes, rightly said that the religious figures, including the monastic heads and principals across the Bhutan, they play a vital role to, what to say, to spearhead the tobacco and its ill consequences. And to mention few initiatives among others, the central monastery has deployed one each, the teacher, the monastery teacher to every school as a country. So they play as an agent for change. They are the Buddhist missionary, so they create awareness. Besides creating tobacco products, and they also carry the message of alcoholic habits, the, let's say, adolescent problem, domestic violence, and create awareness among the law of cause and effects. So these are some of the measures and initiatives that central monastery body has initiated so far, and we are going to keep this initiative on the track so that one day or another day, again, we would like to see Bhutan free of tobacco. So these are some of the initiatives that we have on the track, and we'll keep on these initiatives. Right. Now, to both the speakers, thank you so much for joining us tonight. And before we end this conversation, I would like to present a little stats on the tobacco use in the country. As per the National Health Survey 2023, in between 15 to 69 years, the population who currently smoke any tobacco is 14.2%. Population who smoke vape or e-cigarettes is 2.6%. Population who currently use smokeless tobacco is 19.8%. And surprisingly, population exposed to secondhand smoking at home is 17.65%, whereas population exposed to secondhand smoking at work is 52.35%, which is huge. So we hope that these numbers decrease in coming years. And then it was so wonderful talking to both of you. Dechen, we would like to congratulate you again for winning this, you know, war and then becoming a warrior. Thank you so much to both of you. Neiphu Foundation is organizing 100 Million Medicine Buddha Retreat at the National Memorial Chorten from 1st to 6th June 2024, which is dedicated for His Majesty the King, country and world peace. His Eminence the Ninth Neytrul Rinpoche, who will lead the retreat, will bestow Medicine Buddha Wang on 1st June at 1 p.m., followed by Yopa May blessings on 2nd June at 1 p.m., and on 6th June there will be Tsechi Dorji Thenwa or long life blessings. Seeking refuge and practicing Medicine Buddha is said to be very powerful in not only healing all kinds of ailments, but also for purification of all our negative karma and will help us never to be born in lower realm. It is also said to be powerful in attaining success, both temporary and ultimate. The daily Medicine Buddha prayer event will start with Sojong, eight precepts vow at 7 a.m. and will conclude at 5 p.m., followed by guided Medicine Buddha practice or meditation in English for office goers with Neytrul Rinpoche from 6 p.m. to 8 p.m. daily. People are encouraged to bring any medicines, vitamins to get blessing and photos of those who are unwell to be included in the prayers. This will be special prayers for those who are ill and deceased. For the offering, only fruits, milk and mineral water are encouraged, which will be distributed among patients in the hospitals. There will also be a counter at the Chorten which will be selling tsho. During the event, breakfast, lunch and refreshments will be served to all attendees, and all are requested to bring your own plates and cups. For further information, please call 17111363 or 77768915 or 17111284. The Bhutan Power Corporation Limited informs all its valued customers that they will be conducting a power shutdown from Pangri Zampa substation for maintenance of 33 kV Kabisa and Chubachu feeders on 1st of June 2024, Saturday, from 10 a.m. to 5:30 p.m. In this regard, areas such as Kabisa, Kuzhukchen, Chamina, Wangchuk Resort and Thromde Water Treatment Plant, Taba will have no power supply. BPC requests for your cooperation during the maintenance period. All efforts will be made to restore the power supply as quickly as possible. They regret for the inconvenience caused. For more details, please call 1250. Bhutan Development Bank Limited informs the general public that the sale of movable and immovable properties, vehicles and land through public auction has been scheduled on 25th of June 2024 at 10:30 a.m. in the BDB Training Hall, Head Office, Thimphu. The registration for bidders will be open from 9 a.m. and closed by 10 a.m. The interested bidders are requested to inspect properties if desired prior to auction, and the same will be auctioned on as is, where is basis. The details of the properties to be auctioned are as follows. For detailed terms and conditions, please visit www.pdb.bt or contact Mr. Tashi Chophel, Legal Division, Head Office at 17922043 during office hours. The Bank of Bhutan informs its valued customers to take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with additional benefits like instant PIN generation and PIN reset features via mBOB app, convenient card on or off functionality through the mBOB app, and enhanced security with advanced fraud risk management system. For details, please call their toll-free number 1095 or email at prepaidcards@bob.bt. For prepaid card queries and debitcard@bob.bt for BOB Visa Domestic Debit Card enquiries. Kuzuzangpo, you're watching the English news with me, Pupkem. In the headlines. Reintegration Program Desk initiates groundwork to facilitate support for Bhutanese returnees. Mental and behavioral disorders due to alcohol on the rise. And armyworm infestation damages maize and paddy in parts of the country. A designated office to specifically cater to the needs and to support Bhutanese wishing to return home from abroad has been established under the Ministry of Industry, Commerce and Employment. During the Meet the Press session yesterday, the Prime Minister said the rationale is to provide information regarding opportunities back home to Bhutanese citizens who wish to return to the country. According to the Prime Minister, the separate office established under the Ministry of Industry, Commerce and Employment will provide information related to investment and business opportunities in the country, as well as details about work opportunities. Called the Reintegration Program Desk under the Employment Service Division of the Department of Employment and Entrepreneurship, the office is currently working on application links for registration for individuals wanting to return home. In order to welcome them, we've established a separate office to provide them information. Information, general information about coming back, information about where they could possibly invest and start businesses, and back up that information with proper hand-holding and support upon their return. If they want to rejoin work that they have left in the civil service, in the public service, we will help them. No guarantees, but we will help them. Although the office will support those returning, the Prime Minister highlighted that those who are in the country will remain as the government's priority. There are many youth who are unemployed. We have to train them. We have to give them opportunities. After such training, we've got to give them opportunities to work, give them job opportunities in existing work, or provide them with loans and mentorship to start their own businesses. This is our priority. Our priority is for those who are here, whether they are in the government or in the private sector. The Prime Minister announced the establishment of this office during the third Meet the Press session last month. This is Sonam Yuden for BBS News. Bhutan will soon allow foreign tourists to enter the country through Samdrup Jongkhar via the Darranga checkpost in Assam. The Indian government has approved the identification of the gate as a foreigners' checkpost. The Foreign Affairs and External Trade Minister DN Dhungyel shared this yesterday during the Meet the Press session. The minister said that work is ongoing and a final decision has yet to be made. Meanwhile, the Samdrup Jongkhar border gate will be converted into an integrated check post within the 13th five-year plan. The minister said that the government has allocated about 300 million ngultrum for the construction of integrated check posts in several locations across the country. The Department of Law and Order under the Home Affairs Ministry will oversee the construction works. ང་བཅས་ཀྱི་བསམ་གྲུབ་ལྗོངས་མཁར་ལུ་ཡོད་པའི་གི་ད་ལྟོ་གི་སྟབས་མ་བདེཝ་ཆུང་ཀུ་ཅིག་ག་ཅི་ཡོད་ཟེར་བ་ཅིན། Currently, foreign tourists are not allowed to enter Bhutan through Samdrup Jongkhar after the Daranga Gate is converted into a foreigners' check post and we finish building the integrated check post. Tourists will be able to enter Bhutan through Samdrup Jongkhar. As a result, we will be able to boost tourism in the eastern region. ལྟ་བཤལ་འདི་ཚུ་འགྱོ་ནི་གི་དོན་ལུ་སྟབས་བདེ་ཧིང་ཅིག་འགྱོ་ནི་མས་ཟེར་ཞུ་ནི། In the latest development of the alleged murder of a 13-year-old girl in Pamtso in Thimphu, the police have detained a 26-year-old man. According to the police, the man confessed to murdering the girl. The man was apprehended at Ramthangka in Paro yesterday. The police were able to arrest the suspect through CCTV footage. This is where the body of the girl was found last week. It is along the Pamtso Dechencholing road. According to the police, she was murdered here last Thursday. The girl reportedly left her home at around 8:45 a.m. on the same day for a school project at Dechephu Lhakhang, where she was supposed to meet her friends. Police say she was murdered between 9 and 10:30 a.m. Her body was discovered the next day with bruises on her neck and face, along with a blood on her thigh. According to the police, the man confessed to trying to rape her initially, but when she fought back, he had killed her. The man reportedly told the police that he was under the influence of alcohol and drugs during the time of the incident. The police said they cannot say if the girl was raped as they are awaiting the post-mortem report from the hospital. The suspect reportedly left Thimphu on 25th and was on a run. The police said they are thankful to the residents of Pamtso and Dechencholing for their support by providing the CCTV footages, which has been instrumental in catching the suspect. The police arrested the man from Paro via mobile phone tracking. This is Tashi Dekar for BBS News. The body of the 41-year-old Indian man who went missing in a vehicle accident on Sunday at Basochhu of Wangdue Phodrang was found today. The body was swept about 6 kilometers downstream by the Punatsangchhu from the accident spot. According to sources, the body was handed over to his relatives. The vehicle carrying three men veered off the road and fell about 100 meters below the road, killing one on the spot. Another man, a 36-year-old who was hospitalized with some minor injuries, was discharged on the same day. Mental and behavioral disorders due to alcohol have been on the rise for the last 5 years in the country. This is according to the Annual Health Bulletin 2023. Doctors from the National Referral Hospital said mental and behavioral disorders occur due to genetics and environment such as peer pressure and the easy availability of alcohol in the society. Mental and behavioral disorder due to alcohol happens when a person is addicted to alcohol and suffers from dependence and withdrawal symptoms. People suffering from mental and behavioral disorder due to alcohol was more than 1,000 and 1,300 in 2018 and 2019, respectively. The number of cases increased by almost up to 300 every year in the subsequent years. According to the Annual Health Bulletin, the number of cases has crossed more than 2,000 in 2022. According to a psychiatrist with the National Referral Hospital, though extensive study has not been carried out on the cause of such a rise, he says it could be due to easy accessibility of alcohol in the market. He also added that most of the drug users are now resorting to alcohol due to the stringent regulations on substance use. I think alcohol anyway is a culturally acceptable beverage in our country, where it is offered in all occasions, plus it is available everywhere, from a grocery store to a bar to a hotel. And then we use alcohol almost on several occasions. So now, if 100 people are exposed to this type of alcohol availability and alcohol use, at least 20 to 30% will become addicted. He added that usually the hospital provides counseling and rehabilitation facilities to help individuals suffering from such disorders. During the Meet the Press session yesterday, the Prime Minister said that there is a need to do a thorough research to understand the alcohol-related issues in the country. About a year or so, the policy changed, so there is no dry day. And bar license to sell the alcohol was also discontinued. Because of these two policies, we cannot say for sure the number of alcohol consumption has increased. We need to do thorough research because even before the discontinuation of dry days, we do drink on Tuesdays. Even when we ask the hospital, they say that the mental disorder has not particularly increased due to alcohol. However, we need to investigate thoroughly. Meanwhile, the number of alcohol liver disease cases has been decreasing over the years. Nonetheless, it is still the leading cause of death in the country. Alcohol liver disease accounts for about 12% of deaths, which is 146 deaths in the country in 2022. To curb alcohol-related health issues, the World Health Organization has also recommended the policymaker to regulate the alcohol in the market. This is Singye Dema for BBS News. As Bhutan prepares for the Gelephu Mindfulness City, the country is also making progress towards financial security and stability with the launch of Asia's first full reserve bank, the Oro Bank. In a departure from traditional fractional reserve banking systems, this new institution, Oro Bank, is launched to revolutionize the industry by prioritizing the safety of customers' funds above all else. Currently, almost every bank in the world is a fractional reserve bank. Fractional reserve banking is a system in which only a fraction of the bank deposits are required to be available for withdrawal. Banks only need to keep a specific amount of cash on hand and can create loans from the money their customers deposit. For instance, if an individual deposits 100 US dollars in a fractional reserve bank, the bank will only keep a fraction of that amount, let's say 5 USD in this case, and use the majority, the 95 USD of the depositor's money in creating loans, buying treasuries, and in other investments. In Bhutan, all the banks currently in operation are fractional reserve banks. The CEO of Oro Bank said that the fractional reserve bank exposes the financial system to a greater risk. If too many depositors demand their money back at the same time, the bank may not have enough reserves to meet the demand in times of economic downturn or a financial crisis. At Oro Bank, the bank's CEO said the safety of the customer's money comes first. The bank's priority, according to the CEO, is to ensure that the client's money is always there when they need it. As a full reserve bank, we keep, or Oro Bank keeps, 100% of the customer's deposit. So if the customer deposits $100, Oro Bank will keep the entire $100 as reserves. Oro Bank will not lend it out or make investments with that dollar. So even when all of the bank's customers withdraw 100% of their deposits, the bank will still be okay. The bank's business model is a transaction and fee model, meaning the bank will charge a minimal fee for every foreign exchange and transactions its customers seek. Oro Bank is native to Bhutan. The name is derived from Dzongkha term raven. In Spanish, oro also means gold, giving the bank a dual symbol. The Oro Bank, however, will be specifically for global citizens and not for Bhutanese residing in the country. Oro has two mandates. One mandate is to serve the Gelephu Mindfulness City. So we serve the people there, the industry there, the projects there. So our mission is to serve the economy and the finance of the Mindfulness City. The other mandate or the other mission is to serve international customers, especially innovators, entrepreneurs, global citizens. Oro Oro complies with the Global Financial Intelligence Agencies, the Financial Action Task Force, and Office of Foreign Asset Control. As is required by these two agencies, Oro Bank will not accept users and customers from blacklist and grey list countries and will adopt global regulatory framework and best practices. For now, the bank will start to accept four currencies, which are US dollars, euro, the British pound, and the Singapore dollar. In the coming weeks, the bank will also accept Hong Kong dollar, Australian dollar, and Japanese yen, among others. With camera person Thinley Norbu, this is Samten Dolkar, BBS News. The Department of Revenue and Customs is reviewing the Income Tax Act of the Kingdom of Bhutan 2001 for amendment during the winter session of the Parliament. The act was endorsed some two decades ago. According to the Department of Revenue and Customs, the revision will address foreign direct investment transactions and consider incorporating digital assets such as cryptocurrencies as sources of income under personal income tax. The Income Tax Act outlines the types of taxable income for individuals, companies, and businesses in the country. The Act states that for businesses and companies, any income in money or money's worth, regardless of its form, is taxable. However, the Act does not address income from digital assets such as cryptocurrencies. According to the Director General of the Department of Revenue and Customs, digital assets are not currently specified as sources of income for personal tax. The DG added that to clarify whether digital assets should be taxed as personal income, the department plans to amend the Act. The revisions will include new rules for foreign direct investment transactions to stop companies from moving their assets to places with lower taxes. This move aims to prevent potential negative effects on pricing. While individuals are not required to pay personal income tax on digital assets, public servants must declare these assets during their annual asset declaration with the Anti-Corruption Commission. The Commission said that, according to the Anti-Corruption Act of Bhutan 2011, public servants and individuals using public resources must declare all forms of property and digital assets. Meanwhile, during the Meet the Press yesterday, Finance Minister Lekey Dorji said there are risks of cryptocurrencies being used for money laundering and terrorist financing. He warned people to engage in crypto trading cautiously. Governments and regulators around the world are working on this issue, but nothing definite has been established so far. Therefore, it is the government's responsibility to protect consumers and businesses in the country. There is a risk of cryptocurrencies being used for money laundering and terrorist financing, making commercial use of crypto very risky. The minister added that the government and the central bank have made a conscious decision not to allow individuals to engage in crypto business. This, he said, is done to protect people from the volatile and risky crypto market. For Sonam Dendup, this is Deki Lhazom for BBS News. Armyworm infestation in agricultural fields is not a new phenomenon amongst farmers in the country. Although BBS has yet to obtain the full-scale report on the outbreak, there are reports of damages of maize plants in Samtse, Pema Gatshel, Samdrup Jongkhar and Trashigang. However, in an unusual event in Tsirang, paddy farmers at Menchana Chiwog of Kikothang Gewog are seeing the infestation in paddy fields. The pest has affected paddy saplings of 10 farmers of Menchana Chiwog's 18 households in Tsirang. The farmers said that this is the first instance of armyworms attacking paddy in the Chiwog. The pest initially infested a paddy seedling bed of a farmer last week before spreading to other fields. Farmers are spraying pesticide and throwing out the worms. They said the infestation would delay paddy transplantation and affect production this year. The infestation is still active even after repeatedly spraying a pesticide provided by the Gewog Agriculture Extension Office, according to the farmers. Our grandparents have not experienced the pest damaging paddy saplings. The pest used to attack maize plants, but it is usually not that severe. This time, we are totally upset with the pest destroying our paddy saplings. I earn my living out of farming. I'm worried this year because I cannot do other works for household income since I'm getting old. पाल्नुको लागि, आफूले खानुको लागि। अहिले चाहिँ आइपुगिहालेको चाहिँ छैन, तर अब म छिमेकी हो, त्यहीँ। As of today, my paddy saplings are not affected, but there is a high risk of them getting affected anytime soon. I'm worried about my livelihood next year if the pest destroys my paddy saplings. मा टेन्सन एकदमै बढेको छ हामीहरूलाई अब। Meanwhile, in Trashigang, although the district agriculture office did not receive reports so far, damages were observed in maize fields and vegetable gardens in some gewogs. The worms damaged maize plants last year as well, but they regrew again. But this year, I don't think that is possible because all the plants are already damaged. This side of the field is fine, but the maize plant at the lower part have been completely damaged. I did not report to agriculture extension officer because I'm scared that I might commit a sin if we kill the insect, even if they would come and help us. In Samtse, more than 20 acres of maize fields in Aringa Mizomsa Chiwog of Dofochen Gewog have been damaged. The infestation has impacted approximately 80 households of the Chiwog. Although Dofochen Gewog is the most affected, minor damages have been observed in other gewogs, according to agriculture officials. We have been struggling with worm infestations damaging our crop for about 3 years. While the situation wasn't very severe last year, this year the worm have caused the significant damage to our maize. It's not just the maize that is affected. These worms also attack our vegetables, including spinach and chilies. The worms have also affected maize plants in Pema Gatshel. We used to rely on maize as a staple when there are rice shortage in the market. But this year, I don't think we will have enough plants to even produce seeds for the next year. In most districts, agriculture officials have distributed pesticides and advocated on measures to check the outbreak. Meanwhile, in Tsirang, the Gewog Agriculture Extension Supervisor said that the infestation in paddy saplings could be due to climate change. The official said there is no preventive measure as such, other than spraying pesticide. According to a report published by the National Plant Protection Center, such outbreaks usually occur during periods of drought followed by heavy rain. Apart from spraying chemicals, the center also mentioned some effective non-chemical management to prevent the pest. The methods include flooding the seedbed to defend against swarming worms as it drowns them. It is also advisable to plow a channel around the field and fill it with water, especially when the worms are moving towards one's field from adjacent fields. The other methods include cutting grasses in the bordering fields and refraining from killing natural enemies of army worms, such as wasps and spiders. For Bureau Report, this is Kipchu for BBS News. A recap of the headlines. Reintegration Program Desk initiates groundwork to facilitate support for Bhutanese returnees. Mental and behavioral disorders due to alcohol on the rise. And armyworm infestation damages maize and paddy in parts of the country. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected across the country, with moderate rainfall over the isolated places of southern and eastern parts of the country during the next 72 hours. Thunderstorms accompanied by lightning are also likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. Neiphu Foundation is organizing 100 Million Medicine Buddha Retreat at the National Memorial Chorten from 1st to 6th June 2024, which is dedicated for His Majesty the King, country and world peace. His Eminence the Ninth Neythal Rinpoche, who will lead the retreat, will bestow Medicine Buddha Wang on 1st June at 1 p.m., followed by Oedpa May blessings on 2nd June at 1 p.m., and on 6th June there will be Tse Thri Dorji Thenwa or long life blessings. Seeking refuge and practicing Medicine Buddha is said to be very powerful in not only healing all kinds of ailments, but also for purification of all our negative karma and will help us never to be born in lower realm. It is also said to be powerful in attaining success, both temporary and ultimate. The daily Medicine Buddha prayer event will start with Sojong, eight precepts vow at 7 a.m. and will conclude at 5 p.m., followed by guided Medicine Buddha practice or meditation in English for office goers with Neythal Rinpoche from 6 p.m. to 8 p.m. daily. People are encouraged to bring any medicines, vitamins to get blessing and photos of those who are unwell to be included in the prayers. This will be special prayers for those who are ill and deceased. For the offering, only fruits, milk and mineral water are encouraged, which will be distributed among patients in the hospitals. There will also be a counter at the Chorten which will be selling tso. During the event, breakfast, lunch and refreshments will be served to all attendees, and all are requested to bring your own plates and cups. For further information, please call 17111363 or 77768915 or 17111284. The Bhutan Power Corporation Limited informs all its valued customers that they will be conducting a power shutdown from Pangri Zampa substation for maintenance of 33 kV Kabisa and Chubachu feeders on 1st of June 2024, Saturday, from 10 a.m. to 5:30 p.m. In this regard, areas such as Kabisa, Kuzhupchen, Chamina, Wangchuk Resort and Thromde Water Treatment Plant, Taba will have no power supply. BPC requests for your cooperation during the maintenance period. All efforts will be made to restore the power supply as quickly as possible. They regret for the inconvenience caused. For more details, please call 1250. Bhutan Development Bank Limited informs the general public that the sale of movable and immovable properties, vehicles and land through public auction has been scheduled on 25th of June 2024 at 10:30 a.m. in the BDB Training Hall, Head Office, Thimphu. The registration for bidders will be open from 9 a.m. and closed by 10 a.m. The interested bidders are requested to inspect properties if desired prior to auction, and the same will be auctioned on as is where is basis. The details of the properties to be auctioned are as follows. For detailed terms and conditions, please visit www.bdb.bt or contact Mr. Tashi Chophel, Legal Division, Head Office at 17922043 during office hours. The Bank of Bhutan informs its valued customers to take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with additional benefits like instant PIN generation and PIN reset features via mBOB app, convenient card on or off functionality through the mBOB app, and enhanced security with advanced fraud risk management system. For details, please call their toll-free number 1095 or email at prepaidcards@bob.bt. For prepaid card queries and debitcard@bob.bt for BOB Visa Domestic Debit Card enquiries. Kuzuzangpo and welcome. I'm your host, Samten Dolkar, here to discuss a matter of global significance. Every year on May 31st, which is today, the world unites to observe World No Tobacco Day. From respiratory diseases to cardiovascular disorders, from cancer to compromised immune systems, the list of tobacco-related ailments is as extensive as it is harrowing. But beyond the physical toll, tobacco addiction takes a heavy toll on individuals, families, and communities. It drains finances, strains relationships, and robs individuals of their quality of life. In Bhutanese society, tobacco is not just seen as a health hazard, but also as a spiritual detriment. Now, today, to talk more on this topic, we have two esteemed guests. First off, we have a very important guest, Khenpo Choten Dorji, who is a secretary with the Monastic Council for Administration and Development Affairs. Next, we have Mr. Dechen Wangdi, who was a tobacco user himself and now is a tobacco-free person, and he will share his journey about how and why he stopped tobacco use. ལགས་སོ། Thank you so much for joining us tonight. Now, we will begin the question right away from Dechen, you. Can you share us your personal experience with tobacco addiction and how you were able to, you know, overcome your addiction? And then, you know, you can just tell us about your journey towards quitting tobacco. First of all, I would like to thank BBS for giving me an opportunity. To begin, how I was got into the tobacco was that during my lifetime, like, most of my parents, they are into tobacco, and, like, I also didn't know that how I was into the How you got involved Yeah, into how I was involved in the tobacco. Like, by the age of 14 and 15, when I was in junior high school, I was fully into the tobacco. So not only in the tobacco, like, at the age of 15, I was introduced in drug and alcohol too. So, like, I've been in the addiction for more than 23 years, 7 months, and only in 2016 I had an opportunity to go for a rehabilitation treatment. Like, in the rehab, after reaching in the treatment center, so I realized that so not only the drug and alcohol, which harms the both physical and mentally. So I thought that from that day onwards, from the 2016, I realized and, like, I quit tobacco from 2016, and now, like, it has been almost, like, 8 years plus ལགས། Yes, yes. Right. I just remember we want to inform our viewers that we tried to get hold of the medical specialist to talk about the implication of tobacco use on an individual. However, no doctors were available, but hopefully we will get the expert views in our next discussion. Now the next question goes to Khenpo ལགས. Khenpo, how is tobacco and tobacco use taken from the Buddhist perspective? Thank you, BBS, and I'm privileged to be part of this panel discussion. And to all the viewers, I'd like to, and for you, Dechen, I would like to congratulate you for quitting the most harmful substance, which is considered a silent killer. And I hope you will continue on this very clean and sober life. And to all the viewers also, I would like to say, for those who are not using tobacco, so keep your spirit at the same. And if you are a user, I recommend to try to quit, because it harms not only your physical body, but it also ruins your mental attitude. So to begin with, there is still a controversy and mystery surrounding the use and the historical background of tobacco. Though the ancient literature and manuscripts hardly mention about the harmful use, the origin of tobacco. However, in all the Buddhist teaching, the Buddhist teaching strictly says the prohibition of any kind of intoxicants. So, tobacco, it includes among the one of the substance that intoxicates, that, what to say, that makes our function, that makes our organs dysfunctional. So, from the Buddhist point of view, regardless of strong evidence, so it is strongly, what to say, it is strongly proved that tobacco in any, be it smoking, chewing or inhaling, will cause a tremendous consequence on your physical health. as well as it will, what to say, it will ruin the spiritual well-being among oneself and in the family, and as a result, it will also create disharmony in the family. And then there will be the fragmentation of family. So there are many ill consequences of using tobacco in the society, in the family, and as a whole in a nation. All right. Now, Dechen, you just said that you using tobacco was in fact not your own choice, but then it was because you were brought up in that environment. Now, one day you realize that, no, this tobacco is harmful to me and then I need to quit it. How did you realize it? And then, what, you know, what led you to, you know, finally say that I want to quit this tobacco and tobacco use? Okay. There's a popular saying in the Bhutanese, like, if I quote, "ཚོང་དང་འབྲེལ་ཞུ་གནས་སྐོར" ཟེར་སྨོ། So actually, I went for the treatment for the substance and alcohol. So why not, if I can quit drug and alcohol, which causes more harmful to me, if I can quit these two substances, why not I can quit the tobacco also? So from that day onwards, so I motivated myself because I realized and I thought that it's better to quit when I have an opportunity. So, like, during my treatment time, but during my treatment time, the tobacco was not that much as available as it is right now. Out of treatment, right? So that's why, so when I do the treatment for the drug and alcohol, why not I quit? So from that day onwards, I thought and I quit ལགས། ལགས་ལགས་ལགས། Now, མཁན་པོ་ལགས, I still remember growing up, I used to say our parents, our grandparents talk about, our teachers, in fact, talk about why from a Buddhist philosophy, you know, we need to quit tobacco. I'm sure a lot of people out there wants to listen to the story behind why a person, an individual shouldn't smoke or use any tobacco products. Thank you. It's important to, before encouraging others and before encouraging others not to smoke or to quit, so we need to, like you pointed, it is important to know the significance, the importance, the origin of tobacco and tobacco products. So tobacco product itself is, it grew, it arrived, it came into something like it was grown due to the, what to say, ill prophecy of the evil spirits. So thus it becomes something like a harmful substances. Whoever abuse, whoever indulge, so it becomes a harmful substances. And on top of that, our life, we have many factors that affects our life. Number one is the sickness, which causes diseases, which causes sickness. And number second is our something like a karma, which shortens or which creates us, which makes our life short, and evil spirits. And now, in order to live a long life, so there are many interventions. First, we take refuge. Then we do spiritual practices. Now, when we take refuge, so we need to know the qualities of enlightened beings. Enlightened beings are those that if we are very clean and sober, if we take refuge and take homage in a very sober, clean, and with a pure motivation, so they are the enlightened being and they are ever ready to hear our wishes and prayers. So, however, if we are defiled by the substance abuse, be it tobacco, alcohol, any kind of, then we ourselves is being defiled. Though the Buddha and Bodhisattva, they are always present in front of us, because our physical, our mental, be it physical or mental attitude, are been defiled, or we are been obscure. So because of the substance abuse and its power, so it deteriorates. It destroys the inner organs and the consciousness, which we are unable to, even we may not be able to properly function our inner, the six empirical consciousness. So that's why first, when we abuse or use tobacco, it harms ourselves. And secondly, it defiles the enlightened beings. It defiles not only enlightened, it defiles the local deities who they are kept under the oaths and allegiance to protect the Dharma and the practitioners. So from the ancient oracles and legend, it is said that tobacco users, they themselves are being defiled, and on top of that, they defile the environment. They defile the enlightened beings, the three jewels. As a result, then the oneself is being, he or she cannot prosper in the life, and the harmful use of tobacco will destroy his physical body, will destroy his mental attitude and spiritualism, and as a result, then gradually everything will be ruined. So these are some of the, what is the oral traditions we inherited from our great-great-parents. Why and how we need to stop? What are the consequences if we indulge or if we abuse the tobacco substances? Right. Now, back to you, Dechen. Your journey towards quitting tobacco, what were some of the challenges that you faced? Because I do have my friends who smoke and uses, you know, tobacco products, and then I've heard them say that, you know, you shouldn't start this tobacco, or you shouldn't start smoking, because then it's difficult to, at some point, it's difficult to quit easily. So how was your, as an individual, you know, your journey towards quitting the whole, quitting smoking or using tobacco products? During my treatment time, to quit the tobacco, like, I took doma as a substitution for tobacco. So after taking doma also, like, later, like, after a couple of months, and again I thought that, so because doma is also falls under the stimulant drug, right? So that's why, oh, so both are harming to my physical health. It causes the many diseases. And then later, like, the BNC introduced a tobacco cessation program. So there's a NRT, the nicotine replacement therapy. So by the help of that NRT, so I was able to quit doma and tobacco for more than a year. So after a year, so I met one lama. So after hearing teachings from that particular lama, so I thought, okay, now I quit. I'm going to quit. I'm going to stop taking that NRT also. So from that day onwards, so, like, so we used to say that the Lung Yu Shi, right? So I had a, like, the mantra recitations of Guru Rinpoche. So from that day onwards, I quit the taking the NRT also. Yes. So in a short, so that's it, my journey to how I overcome the quitting the tobacco and eating doma also. It's wonderful. Now, Khenpo la, scientifically now, there's ways to, there's measures, there are measures to quit tobacco, like Dechen just spoke about nicotine replacement therapy, which includes gums and patches, right? Now, is there a measure that a person could adopt from the religious point of view? A person should, you know, practice some kind of a measure in order to quit tobacco. Is there some sort of measures in Buddhist? So Bhutan is one of the country that values the ancient tradition and customs. As he rightly mentioned that he came in contact with the mantra of Guru Rinpoche, It was the Guru Rinpoche who introduced the tobacco effects and the tobacco, the ill consequences of tobacco and its products. So, though scientifically may proven impactful with the some the nicotine and any other substances to replace the tobacco or any tobacco products, yes, there are many initiatives and measures from the Buddhist point of view. Like he rightly mentioned it, so seeking divine intervention can be a rightful application to overcome the use of tobacco or to, what to say, get away from the use of tobacco and its product. Like, to get the one thing, to, what to say, before going into the rightful measures or initiative, it is always important to first know the significance, importance, and its consequences. So the rightful measures or initiative is to take some, what to say, to get some orientation practices, like he rightly mentioned it, seeking divine intervention in Guru Rinpoche, reciting mantras of Tara, reciting mantras of, like, Medicine Buddha. So these are some of the measures, some of the spiritual healing practices. And on some substances, yes, there are a few. We can take the blessing pills, which has been blessed by Medicine Buddha, and sometimes we can drink the blessed holy waters, or to get, what to say, to detach from the tobacco and tobacco substances. We can go for some pilgrimage, visit some sacred places. Then by the divine intervention, yes, sometimes we can forget indulging or using the tobacco and its products. So these are some of the measures that we can, and these are some of the measures that the monastic personals nowadays, they give services to the youths who are using tobacco substances, and these are some of the measures that we give as some of the precaution measures so that the youths and the adolescents stop the tobacco products. Right, right. Dechen, please tell us about how your overall health and well-being is after you started quitting, after you stopped using tobacco products. After quitting everything, I feel very light, very light, because all of us know that the effect of tobacco and other harmful substances, right? So, but mainly I want to focus on that, like, in the financial side. So during the using time, so I used to have lots of the financial problem, crisis. So after quitting the tobacco and other harmful substances, so I could save some money, and then I could use it or utilize it for the other things. Like, if I give an example, like, so during my using time, only in the tobacco, only in tobacco, I used to spend more than 1,000 bucks to purchase the tobacco. So after quitting, so I could, like, invest that money in other things. Like, monthly, I could, like, I can have a pair of socks, new socks. If not, I can have a two or a three shirt. So I think, like, after quitting, so I feel very light. Means, ཨ་ནི་དེ་ཅིག་ང་གིས་ཞུ་མི་དེ་ལའིཊ་སྦེ་འདུག་ཟེར་སླབ་སྨོ་ལགས། I feel proud and I feel clean, both physically and mentally. Because after quitting, like, I feel very proud to visit the holy places like monasteries and dzong, and even, like, ང་བཅས་ཀྱི་ཨ་ནི་བཟུམ་གྱི་དབང་དང་ཨ་ནི་འདི་ཚུ་ནང་འགྱོ་སྟེ་འབད་རུང་, I feel very proud, like, because I'm clean these days. Right. So, like, as compared with my using time, so ཧེ་མ་གི་འབད་བ་ཅིན, so I feel little bit awkward to visit monasteries and all. So that's why in the overall, I would say that I feel very light and very proudful these days ལགས། Right, Dechen. We are equally proud of you. Thank you. Right. Khenpo ལགས, now last, final words from you ལགས. Now, religious figures, as we know, are very influential when trying to convince people. Do you think that, I mean, first of all, we would like to ask what are some of the efforts that's being taken by Shung Dratshang, for that matter, in order for people to stop tobacco and tobacco use? And do you think that religious figures like yourself put in enough effort in order for people to stop using tobacco? Yes, rightly said that the religious figures, including the monastic heads and principals across the Bhutan, they play a vital role to, what to say, to spearhead the tobacco and its ill consequences. And to mention few initiatives among others, the Central Monastery has deployed one each, the teacher, the monastery teacher to every school as a country. So they play as an agent for change. They are the Buddhist missionary, so they create awareness. Besides creating tobacco products, and they also carry the message of alcoholic habits, the, let's say, adolescence problem, domestic violence, and create awareness among the law of cause and effects. So these are some of the measures and initiatives that Central Monastery body has initiated so far, and we are going to keep this initiative on the track so that one day or another day, again, we would like to see Bhutan free of tobacco. So these are some of the initiatives that we have on the track, and we'll keep on these initiatives. Right. Now, to both the speakers, thank you so much for joining us tonight. And before we end this conversation, I would like to present a little stats on the tobacco use in the country. As per the National Health Survey 2023, in between 15 to 69 years, the population who currently smoke any tobacco is 14.2%. Population who smoke vape or e-cigarettes is 2.6%. Population who currently use smokeless tobacco is 19.8%. And surprisingly, population exposed to secondhand smoking at home is 17.65%, whereas population exposed to secondhand smoking at work is 52.35%, which is huge. So we hope that these numbers decrease in coming years. And then it was so wonderful talking to both of you. Dechen, we would like to congratulate you again for winning this, you know, war and then becoming a warrior. Thank you so much to both of you. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit their deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. Mr. Chime Dorji, blood group B positive, 54 years, from Nobgang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Bhutan Food and Drug Authority, Ministry of Health, recently conducted surveillance in both imported and locally produced milk brands for aflatoxin M1 levels. It was found that some imported milk brands contained aflatoxin M1 above the permissible limits. These findings were further confirmed by an accredited reference laboratory outside Bhutan. In accordance with the Bhutan mandatory standards for mycotoxins in foods, the maximum permissible concentration of aflatoxin M1 in milk is 0.5 milligram per kg. Aflatoxin M1 is regarded as a potential carcinogen, and its presence in food products is subject to stringent regulation. Two rounds of meetings were held with the milk importers to familiarize them on the import requirements, including the existing import guidelines and on the specific BMS, and also to discuss the way forward in interest of protecting the public health. Consequently, the Bhutan FDA will implement the import control system on milk through the issuance of import authorization with effect from 1st July 2024. Therefore, all milk importers wishing to import milk into Bhutan shall apply for the import permit to the nearest BFDA office with all the relevant documents as prescribed in the import permit application. All the imported consignment batches shall be tested for aflatoxin M1 in an accredited laboratory prior to importation into the country, and the test reports must be presented at the points of entry along with the milk consignment at the time of import. In addition, the Bhutan FDA will also conduct independent random testing to ensure that the milk batches do not exceed the permissible limit for aflatoxin M1, and if found above permissible limit, importers shall recall implicated products and take necessary action. All food business or food business operators involved in milk imports must adhere to this notification with effect from 1st of July 2024. Failure to comply will result in the prohibition of milk imports into the country as per the existing food legislation of Bhutan. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. During the routine monitoring and inspection, the Bhutan Food and Drug Authority under the Ministry of Health discovered some commercially sold food products with labels that are unreadable to most customers. As per the food rules and regulations of Bhutan, pre-packaged food must have product information printed in Dzongkha or English. The label should be printed on the package itself or securely affixed on the package. Products that do not meet the labeling requirements may pose significant food and safety risks due to the lack of essential information for consumers. Food safety is a collective responsibility. As such, the BFDA requests all food importers and retailers to help them uphold the provision of the existing food legislation to protect consumer health. They also earnestly request consumers not to purchase such products for safety concerns. Failure to comply with this notification will result in the confiscation of products in accordance with the existing legislation. The Drukair Corporation Limited invites shortlisted candidates who have applied for the post of Associate Administration Officer for the selection interview on 7th of June 2024. Candidates must present their citizenship identity card and all other relevant documents in original for verification during the time of interview. Failing to produce the documents will result in the dismissal for the interview. Please log on to www.drukair.com.bt for venue, time and other details. The Department of Surface Transport Regional Office in Sarpang informs the general public that though the roads are through, it is risky to travel at night during the peak monsoon. Therefore, they remind all commuters to be extra careful while traveling through box cutting at 15 kilometers from Gelephu on Trongsa-Gelephu Highway. They also request commuters to avoid traveling at night. However, if you have to travel, please get information of roadblock status from the Serjong checkpost and Serkim camp area and travel at your own risk.